ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ལས་རིམ་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། འབྲུག་གི་དྲང་ཁྲིམས་ལྷན་སྡེ་གིས་ལོ་ལྟར་སྙན་ཞུ་2024ཅན་མ་དང་འཁྲིལཝ་ད་ཧེ་མ་གི་ལོ་ཚུ་ནང་ལུ་རྩོད་གཞི་གསརཔ་གི་གྱངས་ཁ་ཚུ་ཡར་སེང་སོང་སྟེ་འབད་རུང་དྲང་ཁྲིམས་ལྷན་སྡེ་གིས་ཧེ་མ་ལས་རྩོད་གཞི་ཕྱེ་མ་ཚར་ལུས་མི་གི་གྱངས་ཁ་དེ་མར་ཕབ་འབད་ཚུགས་ཏེ་ཡོདཔ་ཨིན་མས། ཏེ་ད་རེས་རྩོད་གཞི་སྟོང་ཕྲག་ལྷགཔ་ཅིག་ཕྱེ་མ་ཚར་བར་ཡོད་རུང་སྤྱི་ལོ་2021ལས་ཚུར་རྩོད་གཞི་ཕྱེ་འཕྲོ་སྦེ་ལུས་མི་གི་གྱངས་ཁ་དེ་མར་ཕབ་སོང་ནུག། དེ་གི་སྐོར་ལས་ཁ་ཙ་སྦེ་ཆུ་ཚོད་7གྱི་གནས་ཚུལ་ནང་ལུ་ཞུ་གེ། ཁྲིམས་སྲུང་འགག་པ་གིས་ཧཱ་ལུ་མཆོད་རྟེན་ཅིག་སློང་ཡོད་མི་གི་སྐོར་ལས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། ཏེ་ཧཱ་གཡུས་ཚུ་རྒེད་འོག་གི་ས་གནས་དུམ་ཆོ་ཟེར་ས་ལུ་ཡོད་མི་མ་ཎི་དང་རིམ་མཆོད་རྟེན་དེ་ད་ས་དྲོ་པ་སློང་ཡོདཔ་སྦེ་མཐོང་ནུག། གནས་ཚུལ་བྱིན་མི་ཚུ་གིས་འབད་བ་ཅིན་བྱ་ངན་དེ་དྲོ་པ་ཧ་སག་སྟེ་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ས་གནས་ཀྱི་མི་ཚུ་དང་འཁྲིལ་བ་ཅིན་མཆོད་རྟེན་དེ་ལོ་60ལྷགཔ་ཅིག་སོང་ཡོདཔ་ཨིན་མས། དེ་ཡང་མཆོད་རྟེན་དེ་ད་རེས་ཀྱི་ས་གོ་ནང་ལུ་མ་བཞེངས་མི་གི་ཧེ་མ་ད་རེས་གནམ་གྲུ་ཧེ་ལི་ཀོབ་ཊར་གྱི་ཐང་ཡོད་ས་ལུ་ཨིནམ་སྦེ་བཤད་ཅི། རྒྱལ་ཁབ་ནང་ལུ་སྤྱིར་བཏང་གི་གནམ་དགུན་ཚོད་བསྲེ་ཚུ་དེ་ཅིག་ར་ཐོན་ནི་མེདཔ་ལས་དགུན་གྱི་ཚོད་བསྲེ་གི་ལཱ་འབད་མི་ཚུ་གིས་འོང་འབབ་ཨོ་ཏོག་ཏོ་རེ་བཟོ་ཚུགས་དོ་ཡོདཔ་ཨིན་མས། ཏེ་མོང་སྒར་ཆ་གླིང་རྒེད་འོག་ནང་ཡང་ད་རེས་མི་སེར་ཚུ་གིས་དགུན་གྱི་ཚོད་བསྲེ་གི་ལཱ་རྒྱ་ཆེཝ་སྦེ་འབད་དེ་འོང་འབབ་བཟོ་དོ་ཡོདཔ་ཨིན་མས། ད་རེས་སོ་ནམ་པ་ལ་ལུ་ཅིག་ཀེ་བ་བཀོ་ནི་དང་སེམས་ཅན་ཚུ་བཏོག་པའི་སྒང་ཨིནམ་ད་ཁོང་ལ་ལུ་ཅིག་ལཱ་འགོ་སྒྲིག་པའི་སྒང་ར་ཨིན་མས། ཏེ་མི་སེར་ཚུ་གིས་མེ་ཏོག་ཧན་ཚད་དང་ཨེ་མ་དེ་ལས་དགུན་གྱི་ལཱ་འབད་ཡོདཔ་ད་དེ་ཚུ་ཟླཝ་དག་པ་ཅིག་གི་ནང་འཁོད་ཚོང་འོང་ཟེར་ཨིན་མས། ཁོང་ཆ་ཁྱབ་ཀྱིས་གནམ་དགུན་སོ་ནམ་གྱི་ཐོན་ཤུགས་དེ་ཅིག་ར་མེད་པའི་སྐབས་ཚོད་བསྲེ་གི་ལཱ་འབདཝ་ད་འོང་འབབ་ཧ་ལམ་རེ་བཟོ་ཚུགས་པས་ཟེར་བཤད་ཅི། ཏེ་ཚོད་བསྲེ་ཚུ་མོང་སྒར་དང་རྒྱལ་པོ་གཞུང་གི་གཞུང་ལམ་བར་ན་ཡོད་པའི་སྒང་གོ་ལ་ཚོད་བསྲེ་ཁྲོམ་ཁ་དང་མོང་སྒར་ཁྲོམ་ཁ་ལུ་བཙོང་དོ་ཡོདཔ་ལས་ཚོང་ལམ་གྱི་དཀའ་ངལ་མེདཔ་ཨིན་མས། ད་རུང་ཁོང་ལ་ལུ་ཅིག་གིས་ཚོད་བསྲེ་ཚུ་རྫོང་ཁག་གཞན་ཁར་བཀྲམ་དོ་ཡོདཔ་སྦེ་བཤད་ཅི། ད་རེས་དུས་ཚོད་ཨ་ནེམ་ཅིག་ཁར་ཚོད་བསྲེ་གི་གོང་ཚད་དེ་ཨ་རྟག་དང་ཕྱདཔ་ད་མཐོ་སུ་སྦེ་ཐོབ་ལས་ང་བཅས་ཀྱིས་ཚོད་བསྲེ་གི་ལཱ་འབདཝ་ཨིན། ཏེ་ཚོད་བསྲེ་ཚུ་ཡང་འཇམ་ཏོང་ཏོ་སྦེ་བཙོང་ཚུགས་པས། ང་གིས་ཨེ་མ་དང་གྱོན་བཙོང་སྟེ་ལོ་གཅིག་ནང་འོང་འབབ་དངུལ་ཀྲམ་འབུམ་2དེ་རེ་བཟོ་ཚུགས་པས། འོང་འབབ་འདི་ང་བཅས་ཀྱི་དུས་རྒྱུན་གྱི་ཟད་འགྲོ་སྦེ་ལག་ལེན་འཐབ་ཨིན། གནམ་དགུན་ཚོད་བསྲེ་བཙུགས་དགོ་པའི་གནད་དོན་འདི་ར་གོང་ཨོ་ཏོག་ཏོ་ཐོབ་ལས་ཨིན། ད་རུང་ཚོད་བསྲེ་ཡང་འཇམ་ཏོང་ཏོ་སྦེ་བཙོང་ཚུགས་པས། ཏེ་ད་རེས་ང་གིས་འོང་འབབ་ལེགས་ཤོམ་ཐོབ་པའི་རེ་ཆེ་བསྐྱེད་དེ་ཀེ་བ་དང་སེམས་ཅན་བཙུགས་ཅི། རྒེད་འོག་སོ་ནམ་རྒྱ་སྐྱེད་ལྟ་རྟོག་པ་གིས་སླབ་མིའི་ནང་ སོ་ནམ་པ་ཚུ་ཚོད་བསྲེ་གི་ལཱ་འབད་ནི་གི་དང་འདོད་ཧེང་སྐལ་བསྐྱེད་བཅུག་ནི་གི་དོན་ལས་གཞུང་གིས་མི་སེར་ཚུ་དང་གོང་ཚད་བགོ་བཤའ་གི་ཐོག་ལུ་སོན་ཚུ་བཀྲམ་དོ་ཟེར་ཨིནམ་ད་འབུཔ་སྨན་དང་ཚོད་བསྲེ་བཙུགས་ཐངས་ཀྱི་སྦྱོང་བརྡར་ཡང་བྱིན་དོ་ཟེར་ཨིན་མས། ཏེ་ཆ་ལི་རྒེད་འོག་ནང་ཁྱིམ་གུང་པ་300་དེ་ཅིག་ཡོད་ས་ལས་100་དེ་ཅིག་གིས་ཚོད་བསྲེ་ཚོང་འབྲེལ་གྱི་ལཱ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྩི་རང་འདི་སོ་ནམ་གྱི་ཐོན་ཤུགས་མང་སུ་སྦེ་ཐོན་པའི་གི་རྫོང་ཁག་ཅིག་ཨིན། ཨིན་རུང་རྫོང་ཁག་གཞན་ཁག་བཟུམ་སྦེ་ར་རི་དྭགས་སེམས་ཅན་ཚུ་གིས་ལོ་ཐོག་ཚུ་གུ་ལུ་གནོདཔ་བཀལ་དོ་ཡོདཔ་ལས་སོ་ནམ་པ་ཚུ་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་ད་རེས་མཚོ་གླིང་ཁ་རྒེད་འོག་གི་མཚོ་གླིང་ཁ་སྟོད་དང་མཚོ་གླིང་ཁ་སྨད་དེ་ལས་སྒོམ་གསུམ་སྤྱི་འོག་གི་ས་གནས་ཚུ་ནང་ལུ་ལྕགས་ཀྱི་དྲ་མིག་གི་ར་བ་བསྒོར་དོ་ཡོདཔ་ལས་མི་སེར་ཚུ་ཡང་ལོ་ཐོག་ཚུ་རི་དྭགས་སེམས་ཅན་གྱི་ཁ་ལུ་ཤོར་བའི་གི་ཚ་གྱང་ལང་མི་དགོ་ནི་ཨིན་མས། དེ་གི་སྐོར་ལས་ཁ་གསལ་སྦེ་ཆུ་ཚོད་7་གྱི་གནས་ཚུལ་ནང་ལུ་ཞུ་གེ། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་འདི་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་དང་ཏེ་བྱང་དང་ཤར་དེ་ལས་ནུབ་ཏེ་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་གི་ཚེས་3་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་ཏེ་གཟའ་དང་དབྱིབས་ལག་མཐོང་ཕོགཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་སྦྱིན་སྲེག་ཕུལ་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་རབ་གནས་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་དང་སྡོད་གནས་སྤོ་ནི་ཏེ་གཉེན་རྐྱབ་ནི་དང་གོ་གནས་གསརཔ་བསྐོ་ནི་ལེགས་པའི་གི་རྟེན་འབྲེལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་ས་བརྐོ་རྡོ་སློག་འབད་ནི་དང་ཏེ་ཀླུ་མཆོད་ནི་ཨ་ལུ་ས་ཁེབས་ཕྱི་ཁར་བཏོན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་4་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ཏེ་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་ལུ་འཛུལ་ནི་དང་སྡོད་གནས་སྤོ་ནི་ཏེ་ཆོས་བཤད་ནི་དང་ཉན་ནི་ལེགས་པའི་གི་རྟེན་འབྲེལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ཞིང་ཁར་སོན་བཏབ་ནི་དང་ས་བརྐོ་རྡོ་སློག་འབད་ནི་དེ་ལས་དམག་སྦྱོང་འགོ་བཙུགས་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཏེ་ཕྱི་རུ་ཆུ་ཚོད་6་དང་སྐར་མ་25་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7་ལས་གནམ་གང་ཚུན་ཉིན་གྲངས་23་གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་གོང་གི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་སྒྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་འཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་པའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་པའི་ར་རོ་ཚུ་མེ་བཏང་པའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་པའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་དང་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་པའི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་འཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་འཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་འཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་འཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ལྟ་རྟོགཔ་1་དང་སྲུང་སྐྱོབ་10་གྱི་ས་སྟོང་ཡོད་ཟེར་ཨིན་མས། སྲུང་སྐྱོབ་ལྟ་རྟོག་པའི་དོན་ལུ་ཞུ་ཡིག་བཙུགས་མི་ཚུ་ཉུང་མཐའ་མཐོ་རིམ་ཤེས་ཚད་དགོཔ་དང་སྲུང་སྐྱོབ་འཛིན་སྐྱོང་གི་དོན་ལུ་ལོ་ངོ་5་གི་ཉམས་མྱོང་ཡོད་མི་དགོ་ཟེར་ཨིན་མས། དེ་བཟུམ་སྦེ་སྲུང་སྐྱོབ་ཀྱི་དོན་ལུ་ཉུང་མཐའ་སློབ་རིམ་བརྒྱད་པའི་ཤེས་ཚད་ཡོད་པའི་ཁར་འབྲེལ་ཡོད་ལཱ་གི་ནང་ལུ་ལོ་ངོ་3་གྱི་ཉམས་མྱོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་175960-དང་17867785་དེ་ལས་1734-7774་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཁམས་གསུམ་དབང་འདུས་ཆོས་ཀྱི་ཕོ་བྲང་དཔལ་འབྲུག་པ་རིན་པོ་ཆེའི་ཞབས་དྲུང་སྟོང་སྐུ་ལྷ་ཁང་ནང་ལུ་ཞབས་དྲུང་དག་སྣང་མའི་སྒྲུབ་ཆེན་ཐེངས་གཉིས་པ་དེ་རང་ཟླ་དང་པའི་ཚེས་4་ལས་10་སྤྱི་ཟླ་3་པའི་སྤྱི་ཚེས་3་ལས་9་ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་གྲྭ་ཚང་གི་བླ་སློབ་ཞལ་གྲངས་200་ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11་གི་རིང་ཏི་རུ་དངུལ་ཀྲམ་45000་དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13་གི་རིང་ཏི་རུ་དངུལ་ཀྲམ་25000་སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ས་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་བྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3་པའི་སྤྱི་ཚེས་15་ལས་22་ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84་དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། བཀྲ་ཤིས་གཡང་རྩེ་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་དང་པའི་ཚེས་8ལས་10སྤྱི་ཟླ་3པའི་སྤྱི་ཚེས་7ལས་9ཚུན་སྐུ་འཆམ་དང་བཅས་མི་མང་ལུ་མཇལ་ཁ་གནང་ནི་ཨིནམ་ལས་དེའི་སྐབས་ལུ་ཚོང་ཁང་ཚུ་བཙུགས་ཆོག་ནི་ཨིན་རུང་རྩེདམོ་གི་རིགས་ཨིན་པ་ཅིན་ག་ནི་ཡང་བཙུགས་མི་ཆོག་ཟེར་ཁྱབ་བསྒྲགས་འབདཝ་ཨིན་མས། གནམ་གྱི་གནས་སྐོར་གྱིས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1777205གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱལ་རབས་གནས་ཡུན་གྱི་ཐིམ་ཕུག་ཀུན་གསལ་ཕོ་བྲང་གི་དོན་ལུ་འཐུས་བསྡུ་ལེན་འབད་ནི་ཨིན་མི་སྐོར་ལས་གསལ་བསྒྲགས་འབདཝ་བཞིན་དུ་ད་ལས་ཕར་ཀུན་གསལ་ཕོ་བྲང་འདི་འབྲུག་རྒྱལ་ཡོངས་དྲན་རྟེན་གྱི་གྲངས་སུ་ཚུད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གིས་སྤྱི་ཟླ་3པའི་སྤྱི་ཚེས་1ལས་རྒྱལ་སྤྱི་དང་ལུང་ཕྱོགས་ཁག་གི་ལྟ་བཤལཔ་ཚུ་ལས་འཐུས་བསྡུ་ནི་སྐོར་ལས་ལྟ་རྟོག་འབད་ནི་ཟེར་ཨིན་མས། དེ་གི་དོན་ལུ་འབྲེལ་ཡོད་ལྟ་བཤལ་ལས་སྡེ་ཚུ་གིས་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322284དང་325116དེ་ལས་325118དང་322694ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལོ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོ་བཀོད་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོ་བཀོད་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལོ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་2པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་3པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་འཕྲིན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་5པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝོརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་གོ་བརྡ་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར། ད་ད་རིས་དུས་ཚོད་དང་བསྟུན་འབདཝ་ད་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཞག་ནི་གི་དོན་ལུ་ཤ་ར་བཞེས་དགོ་པས་ག་ཟེར། ཡང་ཅིན་མ་འདི་གིས་ཚང་མ་སྦེ་ཚོད་བསྲེ་དང་དེ་ལས་བཟའ་ནི་འཐུང་ནི་གི་རིགས་གཞན་མི་ཚུ་བཞེས་ད་རུང་མི་འཐུས་ག་ཟེར་མི་འདི་གུ་གཞི་བཟུང་སྟེ་གི་སྦེ་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི། དེ་གི་དོན་ལུ་ང་ར་གི་སྐུ་མགྲོན་འདི་དང་པ་ར་ནཱ་དུད་འགྲོ་རང་དབང་ཞི་བདེ་ཚོགས་ཆུང་གཞི་བཙུགས་གནང་མི་གི་མཁན་པོ་ཨོ་རྒྱན་བསྟན་འཛིན་ཞུ་སྟེ་གི་སྦེ་ཡོད་ཟེར། དེ་བཟུམ་སྦེ་ར་ནཱ་ཚོགས་པ་ནང་ལས་ལས་རིམ་འགོ་དཔོན་མེ་ཌམ་ཀུན་ལེགས་ཀུན་བཟང་། དེ་བཟུམ་སྦེ་ར་ང་བཅས་ར་ད་ཅི་འདི་ག་ཅི་ཁག་ཆེ་ཟེར་བ་ཅིན་ད་ཤ་བཞེས་མི་དང་མ་བཞེས་མི་གི་ལོ་རྒྱུས་ཐོན་འབདཝ་ད་ཅི་ཤ་སྤང་སྟེ་གི་སྦེ་བཞག་མི་འདི་ཚུ་ཡང་དེ་ནང་ལུ་འབོ་སྟེ་གི་སྦེ་མི་ལུ་སེམས་ཤུགས་ཐོབ་ནི་གི་ཐབས་ཤེས་ཅིག་སྒྲིག་དགོ་པས་མནོ་སྟེ་གི་སྦེ་ཤ་སྤང་མི་རྟ་མགྲིན་བསོད་ནམས། ནཱ་ཞུ་སྟེ་གི་སྦེ་ཡོད་ཟེར། དེ་བཟུམ་སྦེ་ར་ད་སྤྱིར་བཏང་གི་ལོ་རྒྱུས་སླབ་པ་མི་བཏུབ་པས་ལགས། ང་བཅས་ར་གསོ་བའི་ཁ་ཐུག་ལས་འདི་ནང་ལུ་བཏུབ་དང་མ་བཏུབ་པའི་གི་ལོ་རྒྱུས་ཚུ་སླབ་དགོཔ་ཡོདཔ་ལས་བརྟེན་ཏེ་གི་སྦེ་གསོ་བའི་ཁ་ཐུག་ལས་ཟས་བཅུད་ཀྱི་མཁས་མཆོག་ནཱ་སྤེན་པ་དབྱངས་ཅན་ནཱ་བྱོན་ཏེ་གི་སྦེ་ཡོད་ཟེར། ནཱ་བཞི་གིས་ད་རེས་དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། དང་པ་ར་ནཱ་མཁན་པོ་ལས་སྦེ་འགོ་བཙུགས་དགོ་ནི་མས་ཟེར། ད་ཚོགས་པ་ལེ་ཤ་ཡོད་ལགས། ང་བཅས་ར་གི་རྒྱལ་ཁབ་ནང་ལུ་ཚོགས་པ་རེ་རེ་གཞི་བཙུགས་གནངམ་ད་ལུ་མི་སྡེ་ལུ་ཕན་ཐོགས་པའི་གི་དམིགས་ཡུལ་དེ་ལས་མི་སྡེ་ལུ་ཕན་ཐོགས་པའི་གི་ཕན་ཐོགས་ཚུ་ལུ་གཞི་བཞག་སྟེ་གི་སྦེ་གཞི་བཙུགས་གནངམ་ཨིན་པས་ཟེར། ད་དུད་འགྲོ་རང་དབང་ཚོགས་ཆུང་འདི་དུད་འགྲོ་རང་དབང་ཞི་བདེ་ཚོགས་པ་འདི་ཨིནམ་འདྲཝ་ཅིག་འབད་བ་ཅིན་2015ལས་ར་འགོ་བཙུགས་ཡི། ཏེ་2021ལས་འདི་ཏེ་གཞུང་འབྲེལ་དུ་སྦེ་ཐོ་བཀོད་གནང་སྦེ་ད་རེས་ཚོགས་པ་ཅིག་སྦེ་ཏེ་ཕྱག་ལཱ་སྦོམ་གནངམ་ཨིན་པས་ཟེར། ཨ་ནི་འབདཝ་ད་འདི་ཚོགས་པ་གཞི་བཙུགས་གནངམ་ད་གི་དམིགས་ཡུལ་ཅིག་ལས་སྦེ་འགོ་བཙུགས་དགོ་ནི་རེད་ཟེར། དང་པ་ར་ནཱ་མཁན་པོ། ལགས་སོ་ལགས། ད་རྒྱང་མཐོང་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་དང་ཕྱག་གཟིགས་པ་བདེ་ལེགས་ཟེར་ཞུ་གེ་ལགས། ད་དུད་འགྲོ་རང་དབང་ཞི་བདེ་ཚོགས་ཆུང་འདི་ནཱ་གིས་གསུངས་དོ་བཟུམ་སྦེ་ཨིན། གནམ་ལོ་2015གི་ལོ་ཕྱེད་ཁམས་ཅིག་ཁ་ལས་འགོ་བཙུགས་ཅི་ཟེར་ཞུ་ནི་ལགས། ད་དུད་འགྲོ་རང་དབང་ཞི་བདེ་ཚོགས་ཆུང་འགོ་བཙུགས་དགོ་པའི་གི་དོན་དག་གཙོ་བོ་འདི་ར་ཏེ་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་འདི་ཏེ་ཕམ་རིམ་བྱོན་མི་དབང་རིམ་བྱོན་དེ་བཟུམ་སྦེ་རྩ་བའི་བླ་མ་རིམ་བྱོན་ག་ར་གིས་དེ་སྦེ་གསུངས་སྲོལ་ཡོད། ཏེ་འཕགས་པ་སྤྱན་རས་གཟིགས་ཀྱི་གདུལ་ཞིང་ཨོ་རྒྱན་གུ་རུ་རིན་པོ་ཆེ་གི་སྦས་གནས་ཞབས་དྲུང་རིན་པོ་ཆེ་གི་ཆོས་སྲིད་ལུགས་གཉིས་ཀྱི་འཁོར་ལོ་བསྒྱུར་བའི་གཞུང་འགོ་བཙུགས། མི་དབང་སྡེ་སྲིད་རིམ་བྱོན། ལྷག་པར་དུ་ང་བཅས་ར་འབྲུག་མི་ཡོངས་ཀྱི་བསོད་ནམས་ལས་འཁྲུངས་པའི་དབང་ཕྱུག་བརྒྱུད་འཛིན་རིམ་བྱོན་ཚུ་གིས་ཆོས་སྲིད་ལུགས་གཉིས་ཀྱི་གཞུང་འདི་ཚུལ་བཞིན་དུ་སྐྱོང་བའི་གི་ཏེ་སྐྱེད་ཚལ་ལྡུམ་ར་བཟུམ་ཅིག་ཨིན་ཟེར་དེ་སྦེ་གསུངས་སྲོལ་འདུག་ཟེར་ཞུ་ནི་ལགས། ཏེ་ཨ་ནི་བཟུམ་མའི་གི་རྒྱལ་ཁབ་འཛམ་བུ་གླིང་གི་ནོར་བུ་བཟུམ་མ་འདི་ང་བཅས་ཀྱིས་བདག་འཛིན་འཐབ་སྟེ་མ་འོངས་བུ་གཞི་འདི་ཚུ་ལུ་སྤྲོད་ནི་གི་དོན་ལུ་ཡང་ཨིན་ཟེར་ཞུ་དོ་ལགས། ད་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་མིང་དང་དོན་མཚུངས་པ་སྦེ་བཞག་ཐབས་ཀྱི་དོན་ལུ་ཏེ་ད་ང་བཅས་མི་རྐྱངམ་ཅིག་གིས་མ་དོ་བར་དུད་འགྲོ་སེམས་ཅན་འདི་ཚུ་ལུ་ཚེ་སྲོག་གི་རང་དབང་སྤྲོད། ཚེ་སྲོག་གི་རང་དབང་སྤྲོད་ནི་གི་དོན་ལུ་ཐབས་ལམ་འདི་ཏེ་དཀར་ཟས་འབྲུ་སྣ་ཤིང་འབྲས་ཚོད་བསྲེ་གི་རིགས་འདི་ཚུ་ག་དེ་མང་མང་བཟའ་བཅུག་སྦེ། དེ་ལས་དམར་ཟས་སེམས་ཅན་གྱི་ཚེ་སྲོག་ལུ་ཉེན་ཁ་བཟོ་མི་ཤ་ཡི་རིགས་ཀྱི་བཞེས་སྒོ་འདི་ཚུ་ག་དེ་དྲག་དྲག་མར་ཕབ་རྐྱབ་སྟེ་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པའི་ཐུགས་ཀྱི་དགོངས་གཏེར་ཟབ་མོ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཏེ་ང་བཅས་མི་རྐྱངམ་ཅིག་གིས་ལོངས་སྤྱོད་དེ་སྡོད་ནི་མེན་པར་ཏེ་དུད་འགྲོ་སེམས་ཅན་ཚུ་ལུ་བགོ་བཤའ་རྐྱབ་བྱིན་ནི་གི་དོན་ལུ་ཏེ་ང་བཅས་དུད་འགྲོ་རང་དབང་ཞི་བདེ་ཚོགས་ཆུང་འདི་འགོ་བཙུགས་ཅི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ང་ད་མ་འཕྲོ་ནས་དྲི་བ་སོ་སོ་སྦེ་ལོགས་སུ་སྦེ་ཞུ་གེ། ད་ལྟོ་ལས་རིམ་འགོ་དཔོན་ལུ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ཚོགས་པ་འདི་གི་ད་དམིགས་ཡུལ་དང་འཁྲིལ་ཏེ་གི་སྦེ་ལས་རིམ་འདྲ་མི་འདྲ་འགོ་འདྲེན་འཐབ་དགོ་པས་སྨོ་ལགས། ད་ལྟོ་སོན་ཚོད་ཀྱི་ནང་འཁོད་ནང་ལུ་ཏེ་ཚོགས་པའི་གི་ཕྱག་ལཱ་ཅིག་ག་ཅི་གནངམ་མས་ཟེར་བ་ཅིན་དཀར་ཟས་ལུ་ཤུགས་བཏོན་ཏེ་གི་སྦེ་གཙོ་བོ་བཏོན་ཏེ་གི་སྦེ་ང་བཅས་ར་ཤ་གི་རིགས་འདི་ཚུ་མར་ཕབ་རྐྱབ་ཚུགས་པ་ཅིན་ཟེར་གྱི་དམིགས་གཏད་བསྐྱེད་དེ་གི་སྦེ་ཕྱག་ལཱ་གནངམ་ཨིན་པས་ལགས། ཨ་ནི་འབདཝ་ད་ལས་རིམ་རེ་འགོ་འདྲེན་འཐབ་འབདཝ་ད་ལུ་ད་ལྟོ་ཚུན་ཚོད་ལས་རིམ་ག་ཅི་དང་ག་ཅི་ར་འགོ་འདྲེན་འཐབ་ཅི་ག་ཟེར། ལས་རིམ་འགོ་འདྲེན་འཐབ་མི་ལས་བརྟེན་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་དེ་ལས་བརྟེན་ཏེ་སྦེ་གི་ཕན་ཐོགས་རེ་ཡང་ག་དེ་སྦེ་བྱུང་དོ་ག་ཟེར་མི་ཅིག། ལགས་ལགས། བཀའ་དྲིན་ཆེ་ལགས། ང་བཅས་དུད་འགྲོ་རང་དབང་ཞི་བདེ་ཚོགས་པ་གི་ད་ལས་རིམ་འབད་བ་ཅིན་ལགས། ད་དང་པ་ར་ང་བཅས་གཙོ་བོ་ར་ད་མི་གི་བསམ་སྤྱོད་ལེགས་བཅོས་འབད་དགོ་པས་སྨོ་ལགས། གཙོ་བོ་ཅིག། དེ་གི་དོན་ལས་ང་བཅས་ཆོས་བཤད་ཀྱི་ལས་རིམ་འདི་ཚུ་ད་མི་མང་འཛོམས་ས་ལས་ཕར་ཏེ་སྨོན་ལམ་ཆེན་པོ་འདྲཝ་དེ་བཟུམ་སྦེ་ད་མི་མང་འཛོམས་ས་ལས་ཕར་ང་བཅས་ཀྱིས་ཆོས་བཤད་ཀྱི་ལས་རིམ་དང་དེ་ལས་ད་ཆོས་ཀྱི་ཁ་ཐུག་ལས་ད་འབད་བཏུབ་མ་བཏུབ་ཀྱི་རྣམ་གཞག་འདི་ཚུ་ང་བཅས་ཀྱིས་འབད་དང་འབད་བཞིན་པ་ར་ཡོད་ལགས། དེ་ལས་དེ་བཟུམ་སྦེ་ཏེ་ང་བཅས་གསོ་བའི་ཁ་ཐུག་ལས་ཏེ་རང་ལུ་ད་རང་གི་གཟུགས་ཁ་ལུ་དགོ་པའི་གི་ཟས་བཅུད་འདི་ཚུ་ག་ཏེ་ལས་ཐོབ་ཨིན་ན། དེ་གི་དོན་ལུ་ཤ་གི་ཚབ་སྦེ་ག་ཅི་ཟ་དགོཔ་ཨིན་ན། དེ་ལས་ད་ཚོད་བསྲེ་དང་ཤིང་འབྲས་འདི་ཚུ་གིས་ང་བཅས་གཟུགས་ལུ་ཕན་པ་འདི་ཚུ་ག་དེ་སྦེ་ཡོད་ག་དེ་ཚུ་གི་གོ་བརྡ་སྤྲོད་འདི་ཚུ་ཡང་དེ་སྦེ་ར་འབད་ནི་ཡོད་ལགས། ཏེ་དེ་བཟུམ་མའི་གཙོ་བོ་ཅིག་ང་བཅས་ཀྱིས་ད་དཀར་ཟས་ཀྱི་སྦྱོང་བརྡར་ཅིག་བྱིན་ནི་ཡོད་ལགས། ཏེ་དཀར་ཟས་ཀྱི་སྦྱོང་བརྡར་འདི་འབད་བ་ཅིན་ད་ང་བཅས་ཀྱིས་ནཱ་ཐིམ་ཕུག་ནང་འབད་བ་ཅིན་ཏེ་ང་བཅས་ཀྱིས་ཐེངས་གསུམ་བཞི་དེམ་ཅིག་ཡར་སོ་ཡི་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ཁ་ཙ་ད་སྤྱི་ཟླ་དང་པའི་གི་ཚེས་15ལགས། ཨ་ནཱ་ལས་འགོ་བཟུང་སྟེ་སྦེ་ཏེ་ཕར་བཀྲ་ཤིས་སྒང་ལུ་ཡོད་པའི་བདུད་འཇོམས་རི་སོརཊ་ནང་ད་ལྟོ་འབད་ཡོད་ང་ར་ཡོད་ལགས། དཀར་ཟས་ཀྱི་སྦྱོང་བརྡར་ཅིག་བྱིན་མི་ང་ར་ཡོད་ལགས། ཏེ་དཀར་ཟས་སྦྱོང་བརྡར་འདི་གིས་ཏེ་ཕན་ག་ཅི་ཐོགས་ཅི་ག་ཟེར་མི་སྨོ་ལགས། ད་ཕན་འབད་བ་ཅིན་ཏེ་ད་ཁོང་གིས་བཅའ་མར་གཏོགས་མི་ཚུ་གིས་དང་པ་ཅིག་ཤ་མ་ཟ་མི་ཚུ་ལུ་ལགས། ཤ་མ་ཟ་མི་ཚུ་གིས་ཏེ་ང་བཅས་འབྲུག་པའི་ལུགས་སྲོལ་ལས་ད་ཤ་མི་ཟ་ཟེར་བ་ཅིན་སྐྱེ་བ་དག་ས་ཅིག་དང་ཨིན་མ་དག་ས་ཅིག་གུ་རེ་དོ་མས་པ་ལགས། ད་ཨ་ནི་འབདཝ་ད་རང་གི་གཟུགས་ཁ་ལུ་བཅུད་ཡོད་མི་འདི་མི་ཐོབ་པས་ལགས། དེ་ལས་ཏེ་སྨན་ཁང་ནང་འགྱོ་སྨན་ཁང་ནང་ལས་རང་གི་གཟུགས་ཁ་ལུ་བཅུད་མ་ཐོབ་པས་ཟེར་ཤ་ཟ་དགོ་པས་ཟེར་དེ་བཟུམ་གྱི་བསླབ་བྱ་ཚུ་ཐོབ་པས་འབདཝ་ད་ལུ་ཏེ་ཨ་ནི་ལུ་ཁོང་ལུ་གནམ་མེད་ས་མེད་ཕན་ཐོགས་ཚུགས་པས་ལགས། ཏེ་ཁོང་གིས་ ད་ཨ་ནི་དཀར་ཟས་སྦྱོང་བརྡར་དེ་ལས་བརྟེན་ཏེ་སྦེ་ཁོང་གི་བཞེས་སྒོ་ཧམ་པ་མ་འདྲཝ་ལེ་ཤ་བཟོ་ཤེས་པས་ལགས། དེ་ལས་དེ་དང་བསྟུན་མི་གི་བཅུད་འདི་ཚུ་ལགས་ང་བཅས་བཅུད་ག་ཏེ་ལས་ཐོབ་ཨིན་ན་དེ་ཚུ་ང་བཅས་ར་གི་གསོལ་དཔོན་འདི་ཚུ་གིས་མ་བཏུབ་བཏུབ་སྦེ་སྟོན་ནི་ཨིན་ལགས། ཏེ་དཀར་ཟས་སྦྱོང་བརྡར་དེ་ལས་བརྟེན་ཏེ་སྦེ་ད་ཕན་ཐོགས་གཙོ་བོ་ཅིག་ང་བཅས་ཀྱི་ད་ཁོང་སྦྱོང་བརྡར་འབད་མི་ཚུ་གིས་ཏེ་སྤུ་ན་ཁ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཡར་རྨ་ཆུ་གི་སྐུ་མདུན་རྫོང་ནང་ལུ་ཡར་སྤུ་ན་ཁ་རྫོང་ནང་ལུ་ལས་རིམ་ག་ཅི་ཡོད་དེ་འབད་རུང་ཁོང་ཕར་སྦྱོང་བརྡར་འབད་ཡོད་མི་ཚུ་གིས་ཏེ་དཀར་ཟས་ཀྱི་བཞེས་སྒོ་འདི་ཚུ་ཧམ་པ་མ་འདྲཝ་ལེ་ཤ་སྦེ་ཏེ་དེ་སྦེ་ད་ལྟོ་ཚུན་ཚོད་ཁོང་གིས་དེ་སྦེ་འབད་དང་འབད་བཞིན་པ་ཡོད་ལགས། ཏེ་དབང་འདུས་འབད་རུང་དེ་སྦེ་ཨིན། སྤ་རོ་འབད་རུང་དེ་སྦེ་ཨིན་ལགས། དེ་བཟུམ་གྱི་བཞེས་སྒོ་འདི་ཚུ་ཁོང་གིས་དེ་སྦེ་ཏེ་ཤ་བཏང་མ་དགོ་པར་ཤ་གི་ཚབ་སྦེ་རང་གི་གཟུགས་ཁ་ལུ་བཅུད་ཡོད་པའི་གི་དེ་ལས་ཁ་འབད་རུང་ཞིམ་མི་གི་བཞེས་སྒོ་འདི་ཚུ་ཁོང་གིས་བཟོ་ཤེསཔ་མ་ཚད་ད་རུང་ཁོང་གིས་སྦྱོང་བརྡར་འབད་མི་ཚུ་གིས་ཏེ་ལ་ལུ་ཅིག་གིས་རུང་ད་ཨ་ནི་ཟ་ཁང་འདི་ཚུ་སྒོ་ཕྱེ་སྟེ་སྦེ་ཡོད་ལགས། སྒོ་ཕྱེ་སྟེ་ང་བཅས་སྦྱོང་བརྡར་དེ་ལས་བརྟེན་ཏེ་ཁོང་ལུ་ལག་ཁྱེར་འདི་ཚུ་དེ་སྦེ་ཕུལ་ནི་ཡོད་ལགས། ཏེ་ཨ་ནཱ་ལས་བརྟེན་ཏེ་སྦེ་ཁོང་གིས་ད་ཟ་ཁང་འདི་ཚུ་ཏེ་སྒོ་ཕྱེ་རུང་ཁོང་ར་གིས་འཚོ་སྐྱོང་དེ་སྦེ་འཐབ་མི་ཡོད་ལགས། དེ་ལས་དེ་བཟུམ་མའི་ཁྱིམ་ནང་ལུ་མགྱོནམ་འོང་སྟེ་འབད་རུང་ཏེ་ཤ་ཅིག་མེད་པ་ཅིན་མི་འདི་ཚུ་གནམ་མེད་ས་མེད་ནང་དོག་མས་སྨོ་ལགས། དེ་ཚུ་གི་དཀའ་ངལ་འདི་ཚུ་དེ་སྦེ་སེལ་ཏེ་ཡོད་ཟེར་ཞུ་དོ་ལགས། ལགས་བཀའ་དྲིན་ཆེ། ད་ལྟོ་ང་ཤོ་མཉམ་སྦེ་ནཱ་དྲི་བ་རེ་རེ་སྦེ་ཞུ་དགོ་ནི་མས་ཟེར། ཅིག་ནཱ་ཤ་སྤང་མི་རྟ་མགྲིན་བསོད་ནམས་ལུ་ང་ག་ཅི་ཞུ་ནི་སྨོ་ཟེར་བ་ཅིན་ནཱ་ང་བཅས་ར་ཤ་བཞགཔ་ད་ལུ་རང་རང་སོ་སོ་གི་རེ་བ་ཅིག་རེ་བ་རེ་ཅིག་ཡང་ཅིན་དམིགས་ཡུལ་ཅིག་སོ་སོ་སྦེ་འོང་ཟེར། ཨ་ནི་འབདཝ་ད་ཤ་མ་བཞེས་པར་བཞུགས་དགོ་མི་གི་གནད་དོན་ཅིག་ནཱ་གིས་ག་ཅི་གསལ་ནི་ཡོད་ག་ཟེར། ལགས། དང་པ་ར་ནཱ་གི་ཡ་དྲི་བ་གི་ལན་འདི་ཡ་མ་ཕུལ་ཧེ་མ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཏེ་དབང་ཕྱུག་བདུད་བཞི་ཏེ་སྐྱབས་རྗེ་རིན་པོ་ཆེ་དང་གཞུང་གྲྭ་ཚང་འཕགས་པའི་དགེ་འདུན་ཏེ་འབྲུག་པའི་གི་མི་སེར་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཏེ་ད་ཤ་ང་ར་ཤ་མ་བཟའ་མི་གི་གནད་དོན་དང་པ་འདི་ལགས། ཏེ་ང་གཟུགས་ཁ་ལུ་མ་འཕྲོད་པ་ཡང་མེན་ཟེར་ཞུ་དོ། ཏེ་ལ་ལུ་ཏེ་ཁམས་ལོག་མི་ཅིག་འདུག། དེ་ཡང་མེན་ཟེར་ཞུ་ནི། ཏེ་ངོ་མ་འདི་ར་ཏེ་སེམས་ཅན་ཐམས་ཅད་རང་གི་ཕ་མ་ཨིན་ཟེར་ཏེ་རོགས་སངས་རྒྱས་བཅོམ་ལྡན་འདས་ཀྱིས་གསུངས་བཞག་ནུག། ཏེ་འདི་གུ་གཞི་བཞག་སྟེ་སྦེ་ལགས། ཏེ་ཨ་ཙི་ཙི་ཕངས་མས་ཟེར་མནོ་སྟེ་གིས་ད་སྙིང་རྗེ་འདི་ག་དེ་སྦེ་བྱུང་ཡི་ག་མ་ཤེས་ལགས། ཐད་རི་བ་རི་སྦེ་སྙིང་རྗེ་གུ་འདི་ལྷོད་ཅི་ག་ཟེར་བ་ཅིན་འདི་ང་ཞུ་མི་ཤེས་པས། དེ་འབདཝ་ད་ཕངས་ནི་འདི་ཕངས་ཡི་ཟེར་ཞུ་ནི་སྦེ། ཏེ་སེམས་ཅན་ཚུ་ཁོང་ར་གིས་ནི་བློ་སླབ་མི་ཚུགས་པས། ཏེ་རོགས་ཀྱིས་ཏེ་ཆེད་ལས་གཙོ་བོ་ལས་ཕར་ཏེ་སྤྲིན་ཁ་བརྡབ་ས་ལས་བརྡབ་ག་ཅི་འབད་དེ་འབད་རུང་ཨ་ཙ་ཨ་ལ་ཅིག་ར་སླབ་མི་ཚུགས་པས་ལགས། ད་ང་ཁྱེད་ཀྱིས་བཏུབ་ང་ཁྱེད་ཀྱིས་མི་བཏུབ་ཟེར་བའི་གི་ཁོང་འགྱོ་སའི་ས་གོ་ནི་མིན་འདུག། དེ་སྦེ་མནོ་སྟེ་གིས་འབད་རུང་ཁོང་གིས་ག་ལུ་ཞུ་ནི་སྦེ་སླབ་ར་མི་ཚུགས་པས། དེ་ལས་ང་བཅས་ཨ་ཙི་ཙི་མིང་གཏམ་ཆུང་ཀུ་ཅིག་ཡོད་པས། ཏེ་མི་སྡེ་བརྡ་བརྒྱུད་ནང་ལས་ཕར་སྡོད་མི་ཚུ་གིས་ང་བཅས་ཀྱིས་སྦེ་ཨ་ཙི་རེ་གོ་བ་བརྡ་སྤྲོད་མ་འབད་ག་གིས་འབད་ནི་སྦེ་ཟེར་ཏེ་ཨ་ནི་སྦེ་མནོ་བསམ་ཅིག་བཏང་ཡི་ལགས། ཏེ་ང་ར་ཤ་མ་བཟའ་བར་ད་ལོ་18་དེ་ཅིག་ཡར་སོ་ཡི་ཟེར་ཞུ་ནི་སྦེ། ཏེ་ད་རུང་དེ་འབདཝ་ད་མཛད་མི་མཛད་མི་ལེ་ཤ་ར་འདུག། ཏེ་དཔྱེ་འབད་བ་ཅིན་དུད་འགྲོ་རང་དབང་ཞི་བདེ་ཚོགས་པ་གིས་འབད་རུང་ནཱ་བུ་གིས་ཏེ་མ་བཏུབ་བཏུབ་སྦེ་མཛད་དེ་ཟེར་ཞུ་ནི་སྦེ། ཏེ་གནམ་མེད་ས་མེད་བཀའ་དྲིན་ཆེ། ཏེ་དེ་ཅོག་ར་གཅིག་སྦེ་ང་བཅས་ར་གཞུང་གྲྭ་ཚང་གི་ཚེ་ཐར་ཚོགས་པ་ཟེར་འདུག། ཏེ་དེ་ལུ་ཡང་ཏེ་གནམ་མེད་ས་མེད་ངལ་རངས་ཡོད་ཟེར་ཞུ་ནི་སྦེ། ཏེ་ལྗང་ས་དེ་ལས་དོ་རུང་ང་བཅས་ར་མར་འབྲུག་པའི་མི་སེར་གྱིས་སྦེ་སེམས་ཅན་ཚེ་ཐར་ཚོགས་པ་སོ་སོ་སྦེ་འདུག། ཏེ་ཨ་ནི་ཚུ་ག་ར་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་ང་བཅས་ར་མི་སེར་འབུམ་བདུན་དེ་དང་གཅིག་ཁར་སྦེ་སེམས་ཅན་གྱི་མི་སེར་འདི་གྱངས་ཁ་ཡང་མི་ཆོད་པས་སྨོ་ལགས། མི་སེར་འདི་ཏེ་འབུམ་བདུན་ལྷག་ཙམ་ཅིག་མས། ཏེ་སེམས་ཅན་འདི་ཚུ་ཡང་ང་བཅས་ར་མི་སེར་ར་འབདཝ་ལགས། ཏེ་ཁོང་གི་ཁ་ཐུག་ལས་སྦེ་ཏེ་ང་བཅས་ཀྱིས་ཨ་ཙི་རེ་གོ་བརྡ་སྤྲོད་འབད་དགོཔ་འདི་གལ་ཆེ་ཟེར་མནོཝ་མས། ཏེ་ད་ལྟོ་ཚུན་ཚོད་འདི་མ་པ་རུང་གཞུང་གིས་ཏེ་སྙིང་རྗེ་དབང་དུ་བཏང་སྟེ་གིས་སྦེ་སྙིང་རྗེ་ལྟར་དུ་སྦེ་ཕྱག་ལཱ་མཛད་དེ་ལགས། ཏེ་སེམས་དགའ་ཡི་ཟེར་ཞུ་ནི་སྦེ། དེ་ཅོག་ར་གཅིག་སྦེ་ང་བཅས་ར་འབྲུག་པའི་གི་མི་སེར་ལུ་ཡང་ག་ར་སྙིང་རྗེ་མི་དགའ་ཟེར་བ་ཤོབ་ཨིན། ག་ར་ལུ་སྙིང་རྗེ་འདི་འདུག་ར་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ལས་ཕར་ཡང་ང་བཅས་ར་ཨ་ནི་སྦེ་ཟུང་འབྲེལ་སྦེ་ར་འགྱོ་དགོ་པས་ལགས། ཏེ་རྡོ་རྗེ་ལྟ་བུའི་གི་སྐུ་བཟུམ་སྦེ་བཞུགས་མི་ག་ཡང་མེད། ཚར་གཅིག་ཚར་ར་ཚར་དགོ་སྨོ་ལགས། ཏེ་ང་ར་གིས་ནཱ་ལས་ཞུ་མི་ཞུ་རུང་ཞུ་ཟེར་ཅིག་མཛུབ་མོ་པ་འདི་རྩ་དང་པོ་ལས་ཞུཝ་མེན་ལགས། ཏེ་ད་ག་ཅི་ར་འབད་རུང་ཡང་ཏེ་ཐ་དམ་ཚིག་ལས་རྒྱུ་འབྲས་ཏེ་སེམས་ཁ་ལུ་ཏེ་བསྣམ་དགོཔ་འདི་གལ་ཆེ་བས་ལགས། ཏེ་ང་ར་གིས་ད་ལོ་བདུན་བརྒྱད་ཅིག་གི་ཧེ་མ་ཡང་ཏེ་ད་ནི་ཤ་གི་སྐོར་ལས་ད་ག་དེ་དྲག་དྲག་མར་ཕབ་གནང་ཟེར་མི་ཅིག་མི་སྡེ་བརྡ་བརྒྱུད་ནང་ལས་ཕར་ཡང་འབད་ཡི་ལགས། ཏེ་རུང་ན་གཞོན་ཧ་ལམ་ཅིག་གིས་འོངམ་མས། ཏེ་ཁོང་ཡང་ཤ་འདི་བཞག་སྟེ་ཡི་ཟེར། ཏེ་བཞག་སྟེ་འབད་རུང་ཡང་དེ་འབདཝ་ད་ད་ཁྱེད་ཀྱིས་བཅུད་ཡོད་མི་གི་རྫས་འདི་བཟའ་དོ་ག་ཟེར་ང་ཞུ་ཡི་ལགས། ཏེ་ཨ་ནི་གི་སྐོར་ལས་རུང་ད་མ་ནཱ་གིས་འབད་རུང་མ་བཏུབ་བཏུབ་སྦེ་གསུངས། ལགས་སོ། ད་བཅུད་ཀྱི་ཡོད་པའི་གི་རྫས་འདི་ག་དེ་སྦེ་བཟའ་དགོ་པས་ན། ད་ཨ་ནི་སྦེ་འབདཝ་ད་ལུ་ཞུ་ནི་བཅའ་ནི་ལེ་ཤ་ཡོད། ད་མ་འཕྲོ་མཐུད་དེ་གིས་སྦེ་ཞུ་གེ་ལགས། ཏེ་དྲི་བ་ནཱ་གིས་ཏེ་བཀོད་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ། ལགས་སོ། ད་ལྟོ་ནཱ་ཤ་སྤང་མི་གི་འཕྲོ་ནེམ་འདི་གིས་སྦེ་ང་ཟས་བཅུད་མཁས་མཆོག་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ ང་བཅས་ར་མི་གིས་འབད་རུང་ད་རང་ལས་ར་འགོ་བཙུགས་ཏེ་གི་སྦེ་ཤ་ཟ་བ་ཅིན་འདི་གཟུགས་ཁམས་ལུ་ཕན་ཐོགས་ཟེར་མནོ་བསམ་བཏངམ་ཨིན་པས་ཟེར། ཨ་ནི་འབདཝ་ད་ཤ་ཟ་མི་འདི་དང་ཚོད་བསྲེ་ཟ་མི་གཉིས་ཀྱི་གཟུགས་ཁམས་ལུ་ཕན་ཐོགས་འདི་ཨིན་པ་ཅིན་ག་ཆེ་ག་ཟེར་མི་ཅིག། ལགས་ལགས། ཨ་ནི་དྲི་བ་འདི་མ་པ་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏན་ཏན་སྦེ་གི་ལོ་རྒྱུས་ཐུང་ཀུ་ཅིག་ཞུ་དགོ་པས་ལགས། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལགས་ང་བཅས་ཀྱིས་ཞིབ་འཚོལ་འབད་ནུག་ལགས། དང་ཞག་ཁམས་ཅིག་ཁར་ལུ་ཞིབ་འཚོལ་འབད་མི་གི་ནང་ལུ་ག་ཅི་བཀོད་དེ་འདུག་ཟེར་སླབ་པ་ཅིན་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལགས་ང་བཅས་མི་རློབས་ 100 ལས་འབད་བ་ཅིན་ལགས་ 74.6 སླབ་མི་འདི་གིས་ཤིང་འབྲས་ཀྱི་རིགས་ཐབ་ལོ་ཚོད་བསྲེ་གི་རིགས་ཐབ་ལོ་ཟེར་སླབ་མི་འདི་ཚུ་ཚད་དང་ལྡན་ཏོག་ཏོ་སྦེ་ག་གིས་མ་བཞེས་པས་ཟེར་ཨ་ནི་སྦེ་ཐོན་ནུག་ཟེར་ཞུ་ནི་སྦེ་ཨིན་ལགས། དེ་ཙམ་ཅིག་མེན་པས་ལགས། དེ་ཙམ་ཅིག་ཐོན་སྦེ་གཙང་ད་སྡོད་པ་ཅིན་ཨིན་མས་སྨོ་ལགས། དེ་འབདཝ་ད་དེ་མེན་པས། དེ་འབདཝ་ད་ཨ་ནི་མ་ཟཝ་ལས་བརྟེན་ཏེ་གིས་ལགས་ང་བཅས་འབུ་ནད་མེད་པའི་གི་ནད་གཞི་འདི་ལོ་གཅིག་བ་ལས་ལོ་གཅིག་ཡར་ཡར་སོང་སྟེ་ར་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། དེ་ཙམ་ཅིག་མེན་པར་ཧེ་མ་འབད་བ་ཅིན་ལགས་ང་བཅས་འབུ་ནད་མེད་པའི་གི་ནད་གཞི་ལགས་དཔེར་ན་འབད་བ་ཅིན་ཌའི་བི་ཊིསི་ལོ་ཧའི་པར་ཊེན་ཤཱན་ལོ་ཟེར་སླབ་མི་འདི་ཚུ་མི་ལོ་རྒསཔ་ད་གི་ནད་གཞི་ཅིག་ཨིན་ཟེར་ང་བཅས་ག་ར་གིས་གོ་བ་ཨ་ནི་སྦེ་ར་ལེན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ད་དུས་འགྱུར་ལས་བརྟེན་ཏེ་ལགས་ཨ་ནི་ཌའི་བི་ཊིསི་ལོ་ཧའི་པར་ཊེན་ཤཱན་ལོ་སླབ་མི་འདི་ལགས་སྤྱོད་ལམ་ང་བཅས་ར་གི་སྤྱོད་ལམ་ངནམ་ལས་བརྟེན་ཏེ་གིས། ཏེ་བསད་མི་ཚུ་གིས་ཁོང་བཟའ་མི་མེད་མཁོ་འདོད་བསྐྱེད་མི་མེད་ང་བཅས་བསད་དགོཔ་ར་མེད་ཟེར། ཨ་ནི་བཟུམ་མའི་གི་ལོ་རྒྱུས་ཐོན་འབདཝ་ད་ཤ་བསད་མི་དང་བཟའ་མི་གཉིས་ཀྱི་བར་ན་སྡིག་པ་ཆེ་ཆུང་ཅིག་ག་དེ་སྦེ་ཡོད་ག་ཟེར་ཁྱོད་ཀྱི་ཁ་ཐུག་ལས། ད་སྤྱིར་བཏང་ང་བཅས་སངས་རྒྱས་བཅོམ་ལྡན་འདས་ཀྱིས་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་ཏེ་ད་བྱང་ཆུབ་སེམས་དཔའི་ལྟུང་བ་བཤགས་པའི་གི་ནང་ན་བགྱིས་པ་དང་བགྱིད་དུ་སྩལ་བ་དང་བགྱིས་པ་ལ་རྗེས་སུ་ཡི་རང་བ་ཟེར་གསུངས་ཏེ་ཡོད་ལགས། ལཱ་འབད་ད་ཟེར་བཀོད་རྒྱ་བྱིན་མི་དང་ལཱ་འབད་མི་རྟིང་བདའ་སྟེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་རྗེས་སུ་ཡི་རང་བསྐྱེད་མི་ཨ་ནི་གསུམ་འདི་དགེ་བའི་གི་ལཱ་ཨིན་པ་ཅིན་ཕན་ཡོན་ཅོག་ར་འཐདཔ་སྦེ་འགྲན་ཟླ་ཐོབ་ཚུགས་ཟེར། སྡིག་པའི་གི་ལཱ་ཨིན་པ་ཅིན་ཉེས་དམིགས་ཅོག་ར་འཐདཔ་སྦེ་འཁྲི་སྟེ་འོང་ཟེར་ཨ་ནི་སྦེ་གསུངས་ཏེ་ཡོད། ད་ཨ་ནི་ཤ་བཟའ་མི་དང་བསད་མི་གི་བར་ན་སྡིག་པ་བསད་མི་སྦོམ་ལོ་ཏེ་བཟའ་མི་སྦོམ་ལོ་ཟེར་རྩོད་གཞི་ཆེ་དགོཔ་ཅིག་མིན་འདུག་ཟེར་མནོཝ་མས། ད་བཟའ་མི་མེད་པ་ཅིན་བསད་མི་གིས་བསད་དགོཔ་ཡང་མིན་འདུག། བསད་དེ་ཚོང་རྐྱབ་མི་གིས་ཚོང་རྐྱབ་དགོཔ་ཡང་མིན་འདུག། ཤ་བསད་དེ་ལས་ཁྲོམ་ཁར་བསྐྱལ་བཙོང་མི་འདི་ཉོ་མི་ཅིག་དང་བཟའ་མི་ཅིག་ཡོདཔ་ལུ་བརྟེན་ཏེ་དེ་སྦེ་བཙོངམ་མས། ད་ཨ་ནི་འབདཝ་ད་ལུ་ད་ཤ་བཟའ་མི་ཆ་ཁྱབ་འདི་ཤ་བསད་ད་སྨ་རེ་ཟེར་ཏེ་ད་སྐོར་ར་རྐྱབ་སྟེ་ཕར་ག་ཅི་ལོ་བཀོད་རྒྱ་བྱིན་མི་ཨིན་མས། ཏེ་ཁྱོད་ར་ཆ་ཁྱབ་ཤ་འདི་འཕྲོ་མཐུད་དེ་ར་བསད། ཏེ་ཏི་རུ་འདི་ཐོགས་ཆགས་མེད་པར་ང་གིས་བྱིན་འོང་། ཏེ་ཚོང་རྐྱབ་ནི་གི་མ་རྩ་འདི་ང་གིས་བྱིན་འོང་ཟེར་སླབ་དོ་བཟུམ་ཅིག་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ད་ཤ་བཟའ་མི་ཡོད་ཉོ་མི་ཡོད་ཞིནམ་ལས་བསད་མི་གིས་བསད་དེ་བཙོངམ་མས། ཏེ་ཨ་ནི་འབདཝ་ད་ལུ་ད་བཟའ་མི་འདི་ཤ་ལུ་ཆགས་ཏེ་བཟའཝ་མས། བསད་མི་འདི་རྒྱུ་དཔལ་འབྱོར་ལུ་ཆགས་ཏེ་བསདཔ་མས། ཏེ་ཨ་ནི་འབདཝ་ད་ལུ་ཏེ་གཉིས་ཆ་ར་གི་སེམས་ཁ་ལུ་ཉོན་མོངས་པ་ཆགས་པ་འདི་གནམ་མེད་ས་མེད་ཤུགས་ཆེ་དྲགས་སྦེ་ཡོད་ནི་འདི་གིས་ཏེ་སྡིག་པ་འདི་ཅོག་ར་འཐདཔ་སྦེ་འགྲན་ཟླ་སྦེ་ར་འཁྲི་ནི་མས་ཟེར་ཞུ་ནི་ལགས། ཏེ་བཟའ་མི་ཨིན་རུང་བསད་མི་ཨིན་རུང་ཏེ་ལཱ་འབད་མི་ད་བཟའ་མི་དང་བསད་མི་རྐྱངམ་ཅིག་མེན་པས། པ་ཨ་ནི་སྦེ་བཟའཝ་མས་ཟེར་ངལ་རངས་མི། པ་ཨ་ནི་སྦེ་ཧ་ལས་སི་སི། ལགས། ཡ་མཚན་ཆེ་ཏོག་ཏོ་སྦེ་བསདཔ་མས་ཟེར་ངལ་རངས་མི། འདི་ཚུ་ག་ར་ཏེ་སྡིག་པ་འགྲན་ཟླ་འཁྲི་ནི་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཤ་ཚོང་སྒྱུར་འཐབ་མི་ལས་ཉོག་མ་དགོ། བསད་མི་ལས་ཉོག་མ་དགོ། སེམས་ཅན་ཕར་གཟུགས་ཁ་ལུ་མཚོན་ཆ་རྐྱབ་སྟེ་བསྒྲལ་མ་ཚུགས་པའི་གི་སྡུག་བསྔལ་ཉོག་མ་དགོཔ་འདི་གོ་སྐབས་ག་གིས་བྱིན་དགོཔ་སྨོ་ཟེར་བ་ཅིན་ང་བཅས་ཤ་བཟའ་མི་ཆ་ཁྱབ་ཀྱིས་བྱིན་དགོཔ་ཨིན། ཤ་བཟའ་མི་ཆ་ཁྱབ་ཀྱིས་རང་གི་ཤའི་རིགས་འདི་རྩ་བ་ལས་སྤང་མ་ཚུགས་རུང་ཡང་ག་དེ་དྲག་དྲག་མར་ཕབ་རྐྱབ་སྟེ་ཏེ་བདུན་ཕྲག་གཅིག་ཨ་རྟག་ར་ཤ་བཟའ་བ་ཅིན་ཏེ་ནམ་དུས་གཅིག་དང་གཉིས་གུ་མར་ཕབ་སྟེ་ཨ་ནི་བཟུམ་འབད་ཚུགས་པ་ཅིན་ཏེ་ད་ཤ་བསད་མི་སྡིག་པ་ཉོག་མ་དགོ། ཤ་ཚོང་རྐྱབ་མི་སྡིག་པ་ཉོག་མ་དགོ། སེམས་ཅན་གཟུགས་ཁ་ལུ་མཚོན་ཆ་རྐྱབ་སྟེ་བསྒྲལ་མ་ཚུགས་པའི་སྡུག་བསྔལ་ཉོག་མ་དགོ་ནི་གོ་སྐབས་ཅིག་ང་བཅས་ཀྱིས་བཟོ་ཚུགས་ནི་མས། ཨ་ནི་གོ་སྐབས་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ང་མཁན་པོ་ལུ་ར་ཞུ་ནི་ལགས། མི་ལ་ལུ་ཅིག་ནི་ཤ་གི་ཚོད་མེད་པར་ལྟོ་ར་བཟའ་མ་ཚུགས་མི་ཡང་ཡོད་ཟེར། ཏེ་རང་བཟུམ་ཅིག་འབད་རུང་བདུན་ཕྲག་གཅིག་ནང་ཚར་གཅིག་དང་གཉིས་མ་བཟའ་བར་འདི་རྩམ་པ་ར་མི་བཟའ་བས་ཟེར། ཨ་ནི་འབདཝ་ད་ལུ་ཤ་བཟའ་མི་ལས་ཤ་བཟའ་མི་འདི་ཏེ་རོགས་ཀྱིས་བསད་བསད་པའི་གི་སྡིག་པའི་གི་འབྲས་བུ་འདི་རང་ལུ་ཡང་འདྲན་འདྲ་ར་སྨིན་ནི་མས་སྨོ་ལགས། ཨ་ནི་འབདཝ་ད་ལུ་ཤ་ར་བཟའ་མི་ལས་བརྟེན་ཏེ་གིས་སྦེ་རང་གི་བྱ་བ་ལམ་འགྲོ་རུང་འདི་གིས་མཐོ་རིས་ཡང་བཅའ་འོང་ག་ཟེར། འདི་མཐོ་བཅའ་འོང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཤ་བཟའ་བ་ཅིན་ང་བཅས་ཀྱི་གཟུགས་ཁ་ལུ་ ང་བཅས་ཀྱི་གཟུགས་ཁ་ལུ་ད་ཆོས་ཀྱི་ནང་ལས་འབད་བ་ཅིན་བྱང་ཆུབ་སེམས་ཀྱི་རྩ་ཟེར་བསམ་པ་བཟང་པོ་འདི་ཚུ་རང་བཞིན་གྱིས་སྐྱེ་ཚུགས་པའི་གི་རྩ་ཁམས་ཅིག་ཡོད་ཟེར་མས། ཨ་ནི་ཤའི་གི་གྲིབ་འདི་ལུ་བརྟེན་ཏེ་བྱང་ཆུབ་སེམས་བསམ་པ་བཟང་པོ་བྱམས་པ་དང་སྙིང་རྗེ་སྐྱེ་ནི་གི་རྩ་ཁམས་འདི་མར་གྲིབ་སྟེ་ཉམས་ཏེ་འགྱོ་ཡི་ཟེར་མས། ཨ་ནི་ཉམས་ཏེ་འགྱོ་བའི་སྒང་ལས་དེ་ལས་དཀར་ཕྱོགས་སྐྱོང་བའི་ལྷ་དང་སྲུང་མ་འདི་ཚུ་གིས་རང་ལུ་མི་དགའ་ཟེར། དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་དུད་འགྲོ་སེམས་ཅན་ཟེར་མི་སེམས་ཅན་ག་ར་ལུ་ཏེ་ཨའི་གིས་ཨ་ལུ་ལུ་བྱམས་པ་དང་བརྩེ་བ་བསྐྱེད་དོ་བཟུམ་སྦེ་སེམས་ཅན་རེ་རེ་བཞིན་དུ་ལུ་དེ་སྦེ་བྱམས་པ་དང་བརྩེ་བ་བསྐྱེདཔ་ཨིན་ཟེར་མས། ཏེ་ཨ་ནི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་ཐུགས་ཀྱི་བརྩེ་བ་གཟིགས་སའི་སེམས་ཅན་འདི་ལུ་ང་བཅས་ཀྱིས་གནོད་པ་བསྐྱལ་ད་པ་ཅིན་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཐུགས་མི་མཉེས་ལགས། དེ་བཟུམ་སྦེ་ཆོས་སྐྱོང་སྲུང་མ་འདི་ཚུ་ཡང་ཐུགས་མི་མཉེས། དེ་ཐུགས་མ་མཉེས་པའི་སྒང་ལས་ཏེ་ང་བཅས་ཀྱི་ལཱ་དང་ལམ་འགྲོ་འདི་ཚུ་ལེགས་ཤོམ་མི་འགྱོ་ལགས། དེ་བཟུམ་སྦེ་ཤ་ལོངས་སྤྱོད་མི་ལྷག་པར་དུ་ཏེ་ཤ་བསད་མི་གི་རིགས་ལུ་དུས་དང་པོ་ལས་ར་དམར་ཧིབ་ཟེར་ཤན་པ་ཟེར་གཉེན་མི་མཉམ་ཟེར་ཕོརཔ་ཐ་ལི་སླ་བསྲེ་ནི་མེད་ཟེར་མི་སྡེ་ནང་ལུ་ཡང་ལྟ་ཚུལ་དེ་སྦེ་འདུག། ཏེ་ད་རེས་ནངས་པ་ད་གཞུང་གི་ཁྲིམས་དང་ལམ་ལུགས་ཀྱིས་སྦེ་ཁ་ལས་དངོས་སུ་ཨ་ནེ་སྦེ་སླབ་མི་ཆོག་ཟེར་སླབ་སྟེ་འབད་ས་ཅི་རུང་དང་པོའི་གི་ལམ་ལུགས་སྲོལ་ཤ་གུ་སིམ་ཁྲག་གུ་སིམ་རུ་ཏོ་ནང་ཁར་སིམ་སྟེ་འོང་པའི་ལམ་ལུགས་སྲོལ་ཅིག་འབད་ནི་དེ་གིས་དེ་འཕྲོ་ལས་ཕར་ལོགས་མི་མི་ལུ་འབད་མི་ཆོག་འབད་མ་ད་ཟེར་ཁ་བཀག་པ་ཅིན་འཇམ་ཏོང་ཏོ་ཁ་བཀག་མི་ཚུགས་པས་ཟེར་ཞུ་ནི། ཏེ་རོགས་ཀྱིས་གབ་ཆེ་ར་ཁ་བཏང་འབད་བའི་སྒང་ལས་ཏེ་མི་ཁ་གཏམ་ངན་ཕོག་སྟེ་རང་གི་ལཱ་དང་བྱ་བ་ལམ་འགྲོ་ལུ་ཡང་ཐོ་ཕོག། རང་གི་ཚེ་དང་བསོད་ནམས་ལུ་ཡང་ཐོ་ཕོག། དབང་ཐང་རླུང་རྟ་འདི་ཚུ་ཡང་རྒུད་ཉམས་ཏེ་ཏེ་ཨིན་ཅི་ཁ་ལས་མི་སྡེ་ནང་ཕར་མི་འཛོམས་ས་འགྱོཝ་ད་ལུ་ལྟ་ཁོ་ཡར་སེང་མ་ཚུགས་པར་མར་རྐུབ་ཟུར་མཚམས་ཅིག་སྦེ་འགྱོ་དགོ་པའི་དུམ་ཁ་ཡོད་མི་ཨ་ནི་འབདཝ་ད་ལུ་བྱ་བ་ལམ་འགྲོ་ལུ་ཏེ་གནམ་མེད་ས་མེད་གནོད་འོང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་ལས་རིམ་འགོ་དཔོན་ལུ་ད་ས་གོ་ཐེམ་ཐེ་ཁ་ལས་ཕར་ནཱ་བུ་གི་ཁ་ཐུག་ལས་ལས་རིམ་འདྲཝ་མི་འདྲཝ་འགོ་འདྲེན་འཐབ་གོ་བརྡ་སྤྲོད་དེ་གིས་སྦེ་ཏེ་རྒྱབ་སྐྱོར་གནང་དགོ་པའི་གི་ཞུ་བ་ཕུལ་འབདཝ་ད་མི་སྡེ་གི་ཁ་ཐུག་ལས་རྒྱབ་སྐྱོར་ཅིག་ག་དེ་སྦེ་མཛདཔ་མས་ག་ཟེར། དེ་བཟུམ་སྦེ་ནཱ་བུ་གིས་སྦྱོང་བརྡར་རེ་འགོ་འདྲེན་འཐབ་དོ་འོང་ནི་མས། སྦྱོང་བརྡར་ཚུ་ནང་ཤ་མ་པ་ལས་མ་བཟའ་མི་ཚུ་གིས་བཅའ་མར་གཏོགསཔ་མས་ག། ཡང་ཅིན་ཤ་བཞེས་མི་ཚུ་གི་ཁ་ཐུག་ལས་ད་ང་བཅས་བཞག་ད་ནི་ཟེར་དེ་ཚུ་བཅའ་མར་གཏོགས་མི་གི་ཅིག་ག་དེ་སྦེ་ར་ཐོན་དོ་ག་ཟེར་མི་ཅིག། ལགས་ལགས། ད་རྒྱབ་སྐྱོར་འདི་ང་བཅས་ར་ཆོས་ལྡན་འབྲུག་གི་རྒྱལ་ཁབ་ར་ཨིན་པས་ལགས། རྒྱབ་སྐྱོར་འདི་ང་བཅས་ད་ག་ཏེ་ར་ཨ་ནི་ང་བཅས་ཀྱི་ལས་རིམ་འདི་ཚུ་གོ་བ་བརྡ་སྤྲོད་ཀྱི་ལས་རིམ་ཨིན་རུང་ད་དཀར་ཟས་སྦྱོང་བརྡར་གྱི་ཐད་ཁར་འབད་དེ་འབད་རུང་རྒྱབ་སྐྱོར་གནམ་མེད་ས་མེད་གནང་མི་ལགས། ཏེ་དེ་ནང་ག་དེ་སྦེ་རྒྱབ་སྐྱོར་གནང་དོ་ཟེར་བ་ཅིན་ལགས་ད་གཙོ་བོ་ཅིག་མ་དངུལ་ཨིན་མས་སྨོ་ལགས། མ་དངུལ་ཐད་ཁར་འབད་དེ་འབད་རུང་ད་ལྟོ་ཚུན་ཚོད་ང་བཅས་དཀར་ཟས་སྦྱོང་བརྡར་བྱིན་མིའི་སྐབས་སུ་ལུ་མ་དངུལ་ཉུང་མཐའ་གི་འབུམ་ལྔ་ལྔ་རེ་འགྱོ་ཡི་ལགས། དཀར་ཟས་གོ་བ་བརྡ་སྤྲོད་ཅིག་འབད་དེ་འབད་རུང་ཉུང་མཐའ་གི་ད་འབུམ་གསུམ་གསུམ་དེམ་རེ་འགྱོ་ཡི་ལགས། ད་ཨ་ནི་མ་དངུལ་འདི་ཚུ་ག་ཏེ་ལས་མེད་ལགས། ཕྱི་རྒྱལ་ཁབ་ལས་མེད། ག་གིས་མེད། ང་བཅས་ར་ག་ར་ནང་ན་ལས་ང་བཅས་ར་གི་ཆོས་ལྡན་འབྲུག་གི་རྒྱལ་ཁབ་ཀྱི་མི་སེར་འདི་ཚུ་གིས་ར་ཏེ་མི་རེ་རེ་བཞིན་དུ་གིས་ཏེ་ཡོད་མི་གིས་ཡར་དང་མེད་མི་མར་སྦེ་ཏེ་དེ་སྦེ་ང་བཅས་ལུ་ད་ཌོ་ནེ་ཤཱན་ཟེར་ཞུཝ་ཨིན་མས་སྨོ་ལགས། དེ་སྦེ་ང་བཅས་ལུ་དེ་སྦེ་གནང་ནི་ཡོད་ལགས། ཏེ་དེ་བཟུམ་སྦེ་ཏེ་ང་བཅས་ར་འཛུལ་ཞུགས་ཀྱི་འཐུས་ཏེ་མི་རེ་གིས་100་རེ་ཡོད་མི་གིས་ཡར་མེད་མི་མར་སྦེ་དེ་ལས་བརྟེན་ཏེ་སྦེ་ང་བཅས་ཀྱིས་ད་སེམས་ཅན་གྱི་དོན་ལས་ད་གོ་བ་བརྡ་སྤྲོད་འབད་དེ་འབད་རུང་དེ་ལས་ད་དཀར་ཟས་ཀྱི་སྦྱོང་བརྡར་ཅིག་འབད་དེ་འབད་རུང་ག་ར་ཏེ་ང་བཅས་ར་འབྲུག་པའི་མི་སེར་ཚུ་གི་ཏེ་རྒྱབ་སྐྱོར་ཡོད་པ་ལས་བརྟེན་ཏེ་སྦེ་ཨིན་ཟེར་ཞུ་དོ་ལགས། དེ་ལས་ཅིག་ང་བཅས་དཀར་ཟས་སྦྱོང་བརྡར་འབད་བའི་སྐབས་སུ་ལུ་ཏེ་ད་རེས་ཕར་བཀྲ་ཤིས་སྒང་བཟུམ་ཅིག་འབད་དེ་འབད་རུང་ཏེ་ཕི་ནང་ལུ་ང་བཅས་བཅའ་མར་གཏོགས་མི་ངོམ་39ཡོད་ལགས། ཏེ་ཁོང་སྡོད་ས་གི་ཁྱིམ་ལས་འགོ་བཟུང་བཟའ་འཐུང་ལས་འགོ་བཟུང་སྟེ་ཏེ་རོགས་ཕར་དུས་རྒྱུན་གྱི་སྦྱིན་བདག་གིས་གནང་སྟེ་ཡོད་ལགས། ཏེ་ཨ་ནི་ཚུ་ང་བཅས་ར་འབྲུག་པའི་མི་སེར་གྱི་རྒྱབ་སྐྱོར་ཡོད་པའི་གི་རྟགས་ཨིན་མས་ཟེར་ཞུ་དོ་ལགས། དེ་བཟུམ་སྦེ་ང་བཅས་ཀྱི་རྫོང་ཁག་20ནང་ལུ་ང་བཅས་ཀྱི་ད་ཁས་བླངས་ཀྱི་ཐོག་ལས་སྦེ་ཁོང་གི་འགོ་ཁྲིདཔ་རྫོང་ཁག་20ནང་ལུ་སྡེ་ཚན་20དེ་དང་གཅིག་ཁར་ལུ་འགོ་ཁྲིདཔ་20ཡོད་ལགས། ཏེ་ཨ་ནི་འགོ་ཁྲིདཔ་འདི་ཚུ་གིས་ཏེ་རོགས་ཁོང་ར་གིས་ཁས་བླངས་འབད་དེ་ཁོང་ལུ་འཐུས་དང་དེམ་ཟེར་ག་ནི་མེད་ལགས། ཧེང་སྐལ་ར་ཁོང་ར་ལས་ཏེ་རོགས་འཛུལ་ཞུགས་ཀྱི་ཕོརམ་ལས་འགོ་བཟུང་སྟེ་དེ་ལས་ད་ང་བཅས་ར་གི་ཊི་ཀེཊ་ཟེར་ཞུཝ་མས་སྨོ་ལགས། ལི་གཱལ་སི་ཊེམཔ་ལས་འགོ་བཟུང་ག་ར་རོགས་ཁོང་ར་གི་མ་དངུལ་མེདཔ་ཁོང་ར་རོགས་ལས་ཚུར་ཡོདཔ་ཁོང་ར་ལས་བཏོན་ཏེ་སྦེ་རོགས་དེ་སྦེ་རྩ་འགེངས་ཏེ་སྦེ་དེ་སྦེ་ང་བཅས་ལུ་རྒྱབ་སྐྱོར་གནང་མི་ལགས། ཏེ་ཨ་ནི་ཚུ་ག་ར་རྒྱབ་སྐྱོར་ཡོད་པའི་གི་རྟགས་ར་ཨིན་མས་ཟེར་ཞུ་དོ། ད་འཐུས་མི་སྦེ་འཛུལ་ཞུགས་འབདཝ་ད་ལུ་ཤ་མ་བཞེས་མི་ཚུ་གིས་འཛུལ་ཞུགས་འབད་དོ་ག། ཡང་ཅིན་ཤ་བཞེས་མི་ཚུ་གི་ཁ་ཐུག་ལས་ཤ་བཟའ་མི་ཚུ་གི་ཁ་ཐུག་ལས་འཐུས་མི་སྦེ་འཛུལ་ཞུགས་འབད་ཆོག་ག་ཟེར། ལགས་ལགས། ད་ང་བཅས་གཙོ་བོ་ཅིག་ང་བཅས་ཀྱི་ད་ཤ་མི་ཚུ་གིས་ང་བཅས་ལུ་དྲི་བ་ཨ་ནི་འོངམ་མས་ལགས། ང་ཤ་ཟ་བའི་ང་ཡར་ལུ་འཛུལ་ད་ལུ་ང་གཡང་ཟཝ་མས། ཏེ་ང་ར་ཤ་ཟ་མི་ཅིག་ང་ཡར་དེ་སྦེ་འཛུལ་མི་རུང་ཟེར་དེ་བཟུམ་མའི་དྲི་བ་འོང་ནི་ཡོད་ལགས། ཏེ་དེ་ཡར་ལུ་ཅིག་ཏེ་རོགས་ང་ར་ཤ་ཟ་སྟེ་འབད་རུང་ང་རའི་ཤ་ཟ་མི་སྡིག་པ་འདི་རོགས་ཕར་སེམས་ཅན་དོན་ལས་ཏེ་ཕྱག་ལཱ་གནངམ་མས། དེ་གིས་རོགས་ཕར་ཕན་ཐོགས་པས་ཟེར་འཛུལ་མི་འདུག་ལགས། ཏེ་ལ་ལུ་ཅིག་གིས་ཨ་ནི་སྦེ་རྒྱབ་ཤ་འདུག་མི་འདུག། དེ་ལུ་ང་བཅས་ཞུ་ཡི་ལགས། དེ་སྦེ་མ་པ་ལས་ར་མེན་ལགས། ཏེ་སྦྱོང་བརྡར་གྱི་ཐད་ཁར་འབད་དེ་འབད་རུང་རོགས་ཤ་ བཞེས་མི་གིས་བཅའ་མར་གཏོགས་མས་ལགས། ག་ཅི་སྦེ་ཟེར་ན་ཏེ་ཁོང་ཤ་བཞེས་མི་ཨིན་ཏེ་འབད་རུང་ནང་ན་ཤ་མ་ཟ་མི་ཅིག་འགྱོ་འོང་པ་ཅིན་ཏེ་ད་དེ་གི་གདོང་ལེན་འབད་དགོ་པས་སྨོ་ལགས། ཤ་མ་ཟ་མི་འོང་པ་ཅིན་དེ་ལུ་ཤ་མ་ཟ་མི་གི་ཏེ་ང་བཅས་བཞེས་སྒོ་འདི་དྲང་དགོ་པས། ཨ་ནི་གི་དོན་ལས་བཅའ་མར་གཏོགས་མི་ཨིན་ལགས། ཏེ་ལ་ལུ་ཅིག་རོགས་ཤ་ཟ་མི་འབད་དེ་འབད་རུང་ཁོང་ར་ཤ་མར་ཕབ་རྐྱབ་ནི་མནོ་བསམ་འདུག་ལགས། ཏེ་ཨིན་རུང་ཏེ་ཟས་བཅུད་མི་ཐོབ་པས་ཟེར་ཏེ་ཨ་ནི་ད་བཞེས་སྒོ་ག་ཟ་ན་མི་ཤེས་པས་བཅུད་མི་ཐོབ་པས་ཟེར་བའི་གི་བསམ་འཆར་འདུག་ལགས། ཨ་ནི་ཚུ་ཡང་ང་ཤ་མར་ཕབ་རྐྱབ་ནི་སྦེ་ཨིན། ཏེ་དེ་གི་ཐབས་ལམ་ཏེ་བཞེས་སྒོ་ང་བཅས་བཅུད་ཡོདཔ་སྦེ་བཟོ་ཤེས་པ་ཅིན་རྣམ་པ་མ་འདྲཝ་སྦེ་བཟོ་ཤེས་པ་ཅིན་ང་བཅས་ལུ་ཕན་ཐོགས་ནི་མས་ཟེར་ཏེ་དེ་བཟུམ་སྦེ་རོགས་ཐུགས་བསམ་བཞེས་ཏེ་སྦེ་བཅའ་མར་གཏོགས་མི་ཡོད་ཟེར་ཞུ་དོ་ལགས། ལགས་སོ། ད་ལྟོ་ཚུན་ཚོད་ཀྱི་ནང་འཁོད་ནང་འཐུས་མི་ག་དེ་ཅིག་གིས་གཟིགས་ཡོད། ད་ལྟོ་ཚུན་ཚོད་ནང་འཁོད་ནང་སྟོང་ཕྲག་ད་ང་བཅས་ར་གི་རྫོང་ཁག་20ནང་ལུ་ག་ར་ནང་ཡོད་པས་ལགས། ང་བཅས་འཐུས་མི་ག་ར་ཁྱབ་སྟེ་ཡོད། ཨ་ནི་འབདཝ་སྟོང་ཕྲག་10ཧབ་ཅིག་དེ་ཡོད་ལགས། དེ་ཚུ་ག་ར་ཤ་མ་ཟ་མི། ཤ་ད་ང་བཅས་དུད་འགྲོ་རང་དབང་གི་འབད་བ་ཅིན་ཤ་ཟ་མི་འབད་བ་ཅིན་ཏེ་ཡོདཔ་ཅིག་བརྒྱ་ཆ་ལས་70དེམ་ཅིག་ཤ་མ་བཞེས་མི་ཡོད་འོང་ལགས། ལགས། ཏེ་བརྒྱ་ཆ་ལས་ད་10དེམ་ཅིག་འབད་བ་ཅིན་དུས་ཟ་ལུ་མ་བཞེས་མི་ཡོད་འོང་ལགས། ལགས། ཏེ་དེ་གི་ལྷག་འཕྲོ་འབད་བ་ཅིན་བཞེས་མི་ཡོད་ལགས། ཏེ་ཨ་ནི་བཞེས་མི་འདི་ཚུ་ཡང་རོགས་ཏེ་མར་ཕབ་རྐྱབ་ནི་གི་མནོ་བསམ་ཡོད་ལགས། ཏེ་ལ་ལུ་ཅིག་ཏེ་རང་སོ་སོ་གི་དེམ་གིས་འགྱོཝ་མས་སྨོ་ཤིག་ལགས། ལགས་སོ། ལགས་སོ། ནཱ་ཤ་མ་བཞེས་མི་ལུ་ཅིག་ང་ག་ཅི་ཞུ་ནི་སྨོ་ཟེར་བ་ཅིན་ཧེ་མ་འདི་བཞེས་ནུག་པ་སྨོ་ལགས། ཧེ་མ་བཞེས་སྐབས་ཅིག་ལས་རང་གི་མནོ་བསམ་བཏང་ཐངས་ལས་འབད་རུང་ཏེ་ལོ་ན་ཚོད་ཡང་ཡར་འགྱོ་སེམས་ཅན་ལུ་སྡིག་ཆེན་སྙིང་རྗེ་ཅིག་སྐྱེས་སྦེ་སྤང་སྤངམ་ཨིན་པས། དེ་གནམ་མེད་ས་མེད་རྗེས་སུ་ཡི་རང་ཡོད་ཟེར། དེ་ཏེ་གཅིག་ཁར་ད་ཤ་འདི་གཟུགས་ཁམས་ལུ་ཕན་པས་ཟེར། ད་གསོ་བའི་ཁ་ཐུག་ལས་རེ་རེ་གཉིས་གཉིས་སླབ་རྐྱབ་སྦེ་རྐྱབ་མི་ཡོད། ང་བཅས་ར་གིས་འབད་རུང་ཡང་རྣམ་རྟོག་དེ་སྦེ་ར་སྐྱེཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ཤ་བཞག་སྟེ་གིས་སྦེ་གཟུགས་ཁམས་ལུ་སྟབས་བདེཝ་མ་བདེཝ་རེ་ག་ནི་ཡང་མ་བྱུང་ག་ཟེར་མི་ཅིག། ལགས། བཀའ་དྲིན་ཆེ་ལགས། དྲི་བ་གནམ་མེད་ས་མེད་ཡང་ལེགས་ཤོམ་ཅིག་མས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་མི་སྡེ་ནང་དོགས་སེལ་འབད་ཚུགས་པས་པ། ང་ར་འགོ་བཙུགས་པའི་ནམ་དུས་ལུ་ཏེ་ང་མ་པ་ཏག་ཏག་གིས་མ་བཞག་ལགས། ཤ་ད་ལོ་18དེ་ཅིག་གི་ཧེ་མ་ལུ་དང་པ་ར་ནོར་ཤ་འདི་ཨ་ཙི་ཅིག་ཟ་སྟེ་སྡོད་ཅི་ལགས། ལགས། གཞན་མི་ག་ར་སྤང་སྟེ་ཡོདཔ་ཅིག་ཁ་ལས་ཟླཝ་བཞི་ལྔ་ཅིག་རྒྱབ་ལས་དེ་ལས་བྱ་ཤ་ཟ་སྦེ་སྡོད་ཅི་ལགས། ནོར་ཤ་ཡང་མ་ཟ་ག་ནི་ཡང་མ་ཟ་བར། དེ་སྦེ་ཟླཝ་བཞི་ལྔ་ཅིག་སྡོད་ཅི་ལགས། དེ་ལས་འབདན་ང་ཏག་ཏག་གིས་བཞག་ཡི་ལགས། ཏེ་ལོ་གཅིག་གི་ནང་འཁོད་འདི་ང་ཤ་ཏག་ཏག་གིས་སྦེ་ར་བཞག་ཡི་པ་ལགས། ཏེ་ཨ་ནི་སྦེ་འབདཝ་ད་ཏེ་དེ་ལས་ང་ལུ་ཏེ་གནམ་མེད་ས་མེད་ཅིག་ཨ་ནི་མགུ་ཡུ་འཁོར་བའི་ལོ་ར་བཟི་བའི་ལོ་གཟུགས་ལུ་སྟབས་མ་བདེཝ་བྱུང་མི་ལོ་ན་ཚ་ཕོག་པའི་ལོ་ཟེར་མ་འབད་ལགས། ཏེ་མ་པ་དཀོན་མཆོག་གསུམ་གྱི་ཐུགས་རྗེ་བྱིན་རླབས་ར་འོང་མས། དེ་འབདཝ་ད་ལུ་ང་ལུ་མ་འབད་ཡི་ཟེར་རོགས་གཞན་མི་ལུ་མི་འབད་ག་ཟེར་བ་ཅིན་ཏེ་ང་ཞུ་མི་ཤེས་པས་པ། ད་ཨིན་ཏེ་འབད་སོང་ཅི་རུང་ཡང་བཅུད་ཡོད་པའི་གི་ཟས་དེ་ར་ཟ་ད་པ་ཅིན་ཏེ་ལགས། ཤ་འདི་བཞགཔ་ད་ལུ་བྱེམ་སྦོམ་སྦེ་ཏེ་ཕོག་ཅི་ཟེར་བའི་ལོ་རྒྱུས་དེ་ང་མ་གོ་ལགས། ཏེ་ང་ར་ལུ་ཡང་དེ་བཟུམ་མའི་གི་དཔེ་མ་བྱུང་ཟེར་ཞུ་ནི་སྦེ། ད་བཅུད་ཡོད་པའི་གི་ཟས་ཟེར་རུང་ཡང་ད་རེས་ནངས་པ་སྤྱིར་བཏང་ལུ་དར་ཁྱབ་སྦེ་ང་བཅས་ར་གོང་འབད་རུང་ཁེ་ཏོག་ཏོ་སྦེ་ཏེ་ད་དཱལ་ཐོབ་པས་སྨོ་ལགས། དེ་ལས་ང་བཅས་ར་སོ་ཡ་ཏེ་སོ་ཡ་གི་སོ་ཡ་བིན་གྱི་ཏེ་ཨ་ནི་ཚུ་ཡང་ཟ་ད་པ་ཅིན་གནམ་མེད་ས་མེད་བཅུད་འདུག། དེ་ལས་ཏེ་ང་བཅས་ར་ཧོན་ཚོད་ཏེ་ཚོད་བསྲེ་གི་རིགས་རྣམས་ཚུ་ཡང་ཏེ་བཅུད་ཡོད་མི་ཟ་བ་ཅིན་ཏེ་ཤ་འདི་བཞག་ད་དེ་གིས་འབད་རུང་ཡང་བྱེམ་སྦོམ་སྦེ་མི་ཕོག་པས་ཟེར་ང་ཞུ་ཚུགས་པས་ལགས། ཏེ་གཙོ་མི་གཙོ་ཅིག་འདི་སེམས་ཀྱི་བརྩོན་ཤུགས་ཅིག་ཨིན་མས། ཏེ་གཟུགས་འདི་གིས་ཏེ་སེམས་འདི་བསྟུན་ད་དེ་ར་འོང་མས་པ་ལགས། ཏེ་སེམས་འདི་གི་བརྩོན་ཤུགས་འདི་སྐྱེཝ་ད་ལུ་ཡང་ཤ་འདི་བཞགཔ་ད་ལུ་ཡང་ཏེ་དམིགས་པ་དང་སྨོན་ལམ་ཅིག་སྨོ་ལགས། ད་ང་དཀོན་མཆོག་གསུམ་ལུ་ར་སྐྱབས་འཚོལ་དགོ་པས་པ་ལགས། ད་ང་ཤ་འདི་བཞག་དོ་མས་ལགས། ད་ཤ་ནམ་བཞག་པའི་ནམ་དུས་ལུ་ཏེ་གཟུགས་ཁ་ལུ་ད་ང་ལུ་བྱེམ་རེ་ཕོག་སྟེ་གིས་འབད་རུང་ཡང་ཁྱོད་ར་གིས་ར་སྐྱབས་གཟིགས་གནང་ཟེར་སྨོ་ཤིག་ལགས། ལགས། ཏེ་ང་གིས་འབད་མི་འདི་སེམས་ཅན་ལུ་སྙིང་རྗེ་དང་ཕངས་ཏེ་གིས་སྦེ་འབད་དོ་ཟེར། ད་དཀོན་མཆོག་གསུམ་ཁྱོད་ར་གིས་ར་སྐྱབས་གཟིགས་གནང་ཟེར་ཨ་ནེམ་ཅིག་གི་སྨོན་ལམ་ཅིག་དྲག་ད་པ་ཅིན་ཏེ་བྱེམ་སྦོམ་སྦེ་མི་ཕོག་ནི་མས་ལགས། ཏེ་བཅུད་ཡོད་མི་གི་ཅ་ཆས་ཚུ་ལགས་སོ། བཞེས་ད་པ་ཅིན་ལགས། བཀའ་དྲིན་ཆེ་ལགས། ནཱ་ད་ལྟོ་ཤ་སྤང་མི་གི་ཁ་ཐུག་ལས་འཕྲོ་ནེམ་འདི་གིས་སྦེ་ང་ནཱ་ཟས་བཅུད་མཁས་མཆོག་ལུ་ད་ཤ་གི་ཚང་མ་ཟེར་བའི་སྒང་ལས་ཤ་ལུ་ག་ཅི་ར་ལང་ཤོར་ཐལ་བའི་སྒང་ལས་ཁ་ལུ་འདི་ཤ་ར་ཞིམ་པས་པ་སྨོ་ལགས། ཨིན་རུང་ནཱ་གི་ཤ་བ་འདི་དཀར་ཟས་ཀྱིས་གཟུགས་ཁམས་ལུ་གནམ་མེད་ས་མེད་ཕན་ཐོགས་ཟེར་ད་ཅི་འདི་གསུངམ་ཨིན་པས། ཨ་ནི་འབདཝ་ད་ཤ་ཟེར་བའི་སྒང་ལས་གཅིག་འདི་བཅུད་ལུ་ར་མནོ་བསམ་བཏང་དགོ་པས་སྨོ་ལགས། གཟུགས་ཁམས་ལུ་ཕན་པ་ཅིན་འདི་གིས་བཅུད་སྦེ་ཟ་སྦེ་སྡོད་འོང་། གཟུགས་ཁམས་སྒྲིང་སྒྲིང་སྡོད་ནི་མས་ཟེར། འབདཝ་ད་ཤ་གི་ཚང་མ་སྦེ་ཟ་དགོ་པ་ཅིན་ཚོད་བསྲེ་ག་ཅི་གི་རིགས་བཟའ་འཐུང་ག་ཅི་གི་རིགས་ར་ང་བཅས་ར་གིས་གདམ་ཁ་རྐྱབ་སྟེ་གིས་སྦེ་བཞེས་དགོ་ག་ཟེར། མ་གཞི་ནཱ་ཤ་སྤང་མི་གི་ཁ་ཐུག་ལས་དག་པ་ཅིག་གསུངས་ཏེ་འདི་གི་འཕྲོ་ནེམ་འདི་གིས་སྦེ་གསུངས་གནང་ཟེར། བཀའ་དྲིན་ཆེ་ལགས། ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་གི་དྲི་བ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ང་ར་གིས་ནཱ་ལས་ད་རིས་ཚུན་ཚོད་ལགས་ཨ་ནི་ཕུཌ་སབ་སི་ཊི་ཊིའུཊ་མ་ཞུ་གི་ཧེ་མ་ང་གིས་ཨ་ནི་ཐུང་ཀུ་ཅིག་ཞུ་དགོ་པས་ལགས། ང་བཅས་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་གོ་བ་བརྡ་སྤྲོད་སྤེལ་སྦེ་སྦེ་ལགས། གྲྭ་ཚང་ནང་ལས་ཕར་སི་ཀུལ་ནང་ལས་ཕར་འགྱོཝ་ད་ལུ་ལགས། ཁོང་གིས་ག་ཅི་སླབ་མས་སླབ་པ་ཅིན་སློབ་ཕྲུག་འདི་ཚུ་གིས་ཨ་ནི་སྦེ་སླབ་མས་ལགས། ཤ་ཟ་ཟཝ་ཅིན་ཤ་གི་ནང་ལས་འོང་མི་གི་བཅུད་དང་པྲོ་ཊིན་གྱི་རིགས་ཐོབ་ག་སྨོ་ལགས་ཟེར། ཡང་ན་ཨའི་རོན་འདི་ཐོབ་ག་སྨོ་ག། ཡང་ཀལ་ཤི་ཡམ་གྱི་རྫས་སྦྱོར་སླབ་མི་འདི་ཚད་དང་ལྡན་ཏོག་ཏོ་སྦེ་ཐོབ་ག་སྨོ། ག་དེ་སྦེ་ཨིན་ན་སྨོ་ཟེར་ཨ་ནི་བཟུམ་གྱི་དོགས་པ་ལེ་ཤ་ར་བཀོད་མི་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། སོ་ཨ་ནི་གི་ཐད་ཁར་ལྷོདཔ་ད་ལུ་ཡང་རོགས་སབ་སི་ཊི་ཊིའུཊ་མིན་འདུག་ཟེར་འདི་མེན་པས་ལགས། སབ་སི་ཊི་ཊིའུཊ་འདི་རྣམ་པ་སྣ་ཚོགས་སྦེ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་དཔེར་ན་པྲོ་ཊིན་གྱི་ཐད་ཁར་ལྷོད་པ་ཅིན་ལགས། པྲོ་ཊིན་གྱི་སབ་སི་ཊི་ཊིའུཊ་འདི་ག་ཅི་འདུག་ཟེར་སླབ་པ་ཅིན་རཱཇ་མ་དཱལ་ལོ་ཨིན་མས་ག་ལགས། དེ་ལས་དཱལ་སེབ་ལོ། དེ་ལས་སོ་ཡ་ཅང་ཀ་ལོ་ཟེར་ཨ་ནི་འདི་ཚུ་ལེ་ཤ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་རྐྱངམ་ཅིག་མེན་པར་ང་བཅས་ག་ཅི་སླབ་ཨིན་ན་ལགས། སི་ཀུལ་བཏང་མི་འདི་ཚུ་གིས་ཚ་གྱང་ག་ཅི་འདུག་ཟེར་སླབ་པ་ཅིན་མེ་ཌམ་ད་རུང་ར་བའི་ཊ་མིན་B12སླབ་མི་འདི་ག་ཏེ་ལས་ཐོབ་སྨོ་ཟེར། ཤ་ནང་ལས་རྐྱངམ་ཅིག་ཐོབ་པས་ལོ་མེན་ན་ཟེར་ཨ་ནི་གི་དོགས་པ་དོགས་སེལ་འདུག་པ་ལགས། ལགས། སོ་ཨ་ནི་དོགས་སེལ་སེལ་ནི་གི་དོན་དག་ལུ་ལགས་བའི་ཊ་མིན་B12སླབ་མི་འདི་རྫས་སྦྱོར་ག་ཅི་ནང་ལས་ཐོབ་སྨོ་ཟེར་སླབ་པ་ཅིན་ལགས། ང་བཅས་ཀྱིས་ད་རེས་ནངས་པ་གོ་ཡང་གོ་གོ་འོང་སི་ཝིཌ་ཟེར་ལགས། སི་ཝིཌ་ཀྱི་ནང་ལས་ཐོབ་ཟེར་ཞུ་ནི་སྦེ་ཨིན་ལགས། ལགས། དེ་རྐྱངམ་ཅིག་མེན་པར་དག་ས་ཅོག་ར་འཐདཔ་སྦེ་ནིའུ་ཊི་རི་ཤ་ནཱལ་ཡིསཊ་ཟེར་ཞུཝ་མས་ལགས། ལགས། ད་ལྟོ་མ་པ་ནཱ་འདི་མ་ལྷོད་པས་ཟེར་ཞུ་ནི་སྦེ་ཨིན། ཨིན་ཌི་ཡ་དང་བེང་ཀོག་ནང་ལས་ཕར་འདི་ནིའུ་ཊི་རི་ཤ་ནཱལ་ཡིསཊ་འདི་གནམ་མེད་ས་མེད་དར་ཁྱབ་འབད་དེ་ར་འདུག་ཟེར། སོ་ཨ་ནི་འདི་ཚུ་གི་ནང་ལས་ཐོབ་ཨིན། ཨ་ནི་རྐྱངམ་ཅིག་མེན་པར་ཤིང་ཏོག་གི་མཤ་རུམ་ཟེར་འདུག་སྨོ་ལགས། ལགས། སོ་ཨ་ནི་གི་ནང་ལས་ཐོབ། དེ་ལས་ཨ་ནི་རྐྱངམ་ཅིག་མེན་པར་ད་རེས་ནངས་པ་པདྨ་དགའ་ཚལ་ནང་ལས་ལགས་ཨ་ནི་སོ་ཡ་ཅང་ཀ་ཕར་མེན་ཊེཌ་སོ་ཡ་སླབ་མི་ཨ་ནི་གི་ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ང་ལྟ་མ་ནཱ་གི་བཅུད་ཡོད་པའི་ཤ་གི་ཚང་མ་ག་ཅི་ར་བཞེས་པ་ཅིན་ཚོད་བསྲེ་གི་རིགས་འབད་རུང་ཟས་བཅུད་ཀྱི་བཟའ་འཐུང་གི་རིགས་ལེ་ཤ་གསུངམ་ཨིན་པས། ལྟ་མ་འཕྲོ་མཐུད་དེ་གི་སྦེ་གོ་སྐབས་ནཱ་ལས་སྦེ་ཞུ་དགོ་ནི་མས་ཟེར། ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་པའི་ཤུལ་ལྟ་མ་གནས་ཚུལ་གྱི་འཕྲོ་གནས་ཚུལ་གྱི་ཤུལ་ལས་ང་བཅས་ར་འཕྲོ་མཐུད་དེ་ར་གྲོས་བསྡུར་འབད་གེ་ཟེར་ལགས། ད་ལྟོ་ལས་རིམ་ནང་ལུ་ཏེ་ང་བཅས་ཀྱི་སྤྱིར་བཏང་གི་ལོ་རྒྱུས་ཚུ་ཐོན་སྦེ་སྦེ་ནཱ་རོགས་འབྲེལ་བ་ཡོད་པའི་གི་མི་ངོམ་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་གསུངམ་ཨིན་པས། དེ་གིས་ང་བཅས་ལུ་གནམ་མེད་ས་མེད་ཕན་ཐོགས་འོང་ཟེར་གྱི་རེ་བ་དང་གཅིག་ཁར་ལྟ་མ་ལས་རིམ་འདི་འཕྲོ་མཐུད་དེ་གི་སྦེ་གཟིགས་གནང་ཟེར་ལགས། བཀའ་དྲིན་ཆེ་ལགས། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ལྟ་རྟོགཔ་གཅིག་དང་སྲུང་སྐྱོབ་10གྱི་ས་སྟོང་ཡོད་ཟེར་ཨིན་མས། སྲུང་སྐྱོབ་ལྟ་རྟོག་པའི་དོན་ལུ་ཞུ་ཡིག་བཙུགས་མི་ཚུ་ཉུང་མཐའ་མཐོ་རིམ་ཤེས་ཚད་དགོཔ་དང་སྲུང་སྐྱོབ་འཛིན་སྐྱོང་གི་དོན་ལུ་ལོ་ངོ་5གི་ཉམས་མྱོང་ཡོད་མི་དགོ་ཟེར་ཨིན་མས། དེ་བཟུམ་སྦེ་སྲུང་སྐྱོབ་ཀྱི་དོན་ལུ་ཉུང་མཐའ་སློབ་རིམ་བརྒྱད་པའི་ཤེས་ཚད་ཡོད་པའི་ཁར་འབྲེལ་ཡོད་ལཱ་གི་ནང་ལུ་ལོ་ངོ་3གྱི་ཉམས་མྱོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ 17596040དང་17867785དེ་ལས་17340774གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཁམས་གསུམ་དབང་འདུས་ཆོས་ཀྱི་ཕོ་བྲང་དཔལ་འབྲུག་པ་རིན་པོ་ཆེའི་ཞབས་དྲུང་སྟོང་སྐུ་ལྷ་ཁང་ནང་ལུ་ཞབས་དྲུང་དག་སྣང་མའི་སྒྲུབ་ཆེན་ཐེངས་གཉིས་པ་དེ་རང་ཟླ་དང་པའི་ཚེས་4ལས་10། སྤྱི་ཟླ་3པའི་སྤྱི་ཚེས་3ལས་9 ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་གྲྭ་ཚང་གི་བླ་སློབ་ཞལ་གྲངས་200ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་འཐུས་དངུལ་ཀྲམ་45000དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གྱི་རིང་འཐུས་དངུལ་ཀྲམ་45000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་པུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། བཀྲ་ཤིས་གཡང་རྩེ་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་དང་པའི་ཚེས་8ལས་10། སྤྱི་ཟླ་3པའི་སྤྱི་ཚེས་7ལས་9ཚུན་སྐུ་འཆམ་དང་བཅས་མི་མང་ལུ་མཇལ་ཁ་གནང་ནི་ཨིནམ་ལས་དེའི་སྐབས་ལུ་ཚོང་ཁང་ཚུ་བཙུགས་ཆོག་ནི་ཨིན་རུང་རྩེདམོ་གི་རིགས་ཨིན་པ་ཅིན་ག་ནི་ཡང་བཙུགས་མི་ཆོག་ཟེར་ཁྱབ་བསྒྲགས་འབདཝ་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1777202གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱལ་རབས་གནས་ཡུན་གྱིས་ཐིམ་ཕུག་ཀུན་གསལ་ཕོ་བྲང་གི་དོན་ལུ་འཐུས་བསྡུ་ལེན་འབད་ནི་ཨིན་མི་སྐོར་ལས་གསལ་བསྒྲགས་འབདཝ་བཞིན་དུ་ད་ལས་ཕར་ཀུན་གསལ་ཕོ་བྲང་འདི་འབྲུག་རྒྱལ་ཡོངས་དྲན་རྟེན་གྱི་གྲངས་སུ་ཚུད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གིས་སྤྱི་ཟླ་3པའི་སྤྱི་ཚེས་1ལས་རྒྱལ་སྤྱི་དང་ལུང་ཕྱོགས་ཁག་གི་ལྟ་བཤལཔ་ཚུ་ལས་འཐུས་བསྡུ་ནི་སྐོར་ལས་ལྟ་རྟོག་འབད་ནི་ཟེར་ཨིན་མས། དེ་གི་དོན་ལུ་འབྲེལ་ཡོད་ལྟ་བཤལ་ལས་སྡེ་ཚུ་གིས་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322284དང་325116དེ་ལས་325118དང་322694ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོ་བཀོད་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོ་བཀོད་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་2པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་3པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་ཆེན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་5པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7ལས་གནམ་གང་ཚུན་ཉིན་གྲངས་23གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་དགོངས་ཀྱི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་གི་དྲང་ཁྲིམས་ལྷན་སྡེ་གིས་ཧེ་མ་གི་ལོ་ཚུ་ནང་ལུ་རྩོད་གཞི་ཕྱེ་མ་ཚར་བར་ལུས་མི་གི་གྱངས་ཁ་དེ་མར་ཕབ་འབད་ཚུགས་ཏེ་ཡོདཔ་ཨིན་མས། རྩི་རང་མཚོ་གླིང་ཁ་རྒེད་འོག་ནང་ལུ་ལྕགས་ཀྱི་དྲ་མིག་གི་ར་བ་བསྒོར་དོ་ཡོདཔ་ལས་མི་ཚུ་ཡང་ལོ་ཐོག་ཚུ་རི་དྭགས་སེམས་ཅན་ཚུ་གི་ཁ་ལུ་ཤོར་བའི་ཚ་གྱང་གནང་མི་དགོ་ནི་ཨིན་མས། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། འབྲུག་གི་དྲང་ཁྲིམས་ལྷན་སྡེ་གི་ལོ་ལྟར་སྙན་ཞུ་2024་ཅན་མ་དང་འཁྲིལཝ་ད་ཧེ་མ་གི་ལོ་ཚུ་ནང་ལུ་རྩོད་གཞི་གསརཔ་གི་གྱངས་ཁ་ཚུ་ཡར་སེང་སོང་སྟེ་འབད་རུང་དྲང་ཁྲིམས་ལྷན་སྡེ་གིས་ཧེ་མ་ལས་རྩོད་གཞི་ཕྱེ་མ་ཚར་བར་ལུས་མི་གི་གྱངས་ཁ་དེ་མར་ཕབ་འབད་ཚུགས་ཏེ་ཡོདཔ་ཨིན་མས། ཏེ་ད་རེས་རྩོད་གཞི་སྟོང་ཕྲག་ལྷགཔ་ཅིག་ཕྱེ་མ་ཚར་བར་ཡོད་རུང་སྤྱི་ལོ་2021་ལས་ཚུར་རྩོད་གཞི་ཕྱེ་འཕྲོ་སྦེ་ལུས་མི་གི་གྱངས་ཁ་དེ་མར་ཕབ་སོང་ནུག། དྲང་ཁྲིམས་ལྷན་སྡེ་གིས་ན་ཧིང་རྩོད་གཞི་1200་དེ་ཅིག་ཕྱེད་འཕྲོ་སྦེ་ལུས་ཡོདཔ་ད་གྱངས་ཁ་འདི་གཞན་ཧིང་1600་ལྷགཔ་ཅིག་ཡོད་མི་དང་ཕྱདཔ་ད་མར་ཕབ་སོང་ནུག། ཏེ་དྲང་ཁྲིམས་ལྷན་སྡེའི་ལོ་བསྟར་སྙན་ཞུ་དང་ཕྱདཔ་ད་སྤྱི་ལོ་2021་ལུ་རྩོད་གཞི་2800་ལྷགཔ་ཅིག་ཕྱེད་འཕྲོ་སྦེ་འདུག་ཟེར་ཨིན་མས། སྙན་ཞུ་ནང་དེ་སྦེ་རྩོད་གཞི་ཕྱེད་འཕྲོ་སྦེ་ལུས་མི་གི་གྱངས་ཁ་མར་ཕབ་འགྱོ་མི་འདི་ཡང་རྩོད་གཞི་ཕྱེད་འཕྲོ་སྦེ་ལུས་མི་ཚུ་སེལ་ནིའི་དོན་ལུ་བརྩོན་ཤུགས་ཐེབས་བསྐྱེད་མི་དང་རྩོད་རྙོགས་ཚུ་སེལ་ནི་གི་ཁས་ལེན་ཡོདཔ་ལས་བརྟེན་ཨིན་ཟེར་བཀོད་ནུག། ད་རུང་དྲང་ཁྲིམས་ལྷན་སྡེ་གིས་འབད་བ་ཅིན་ཁྲིམས་ཁང་གི་བྱ་རིམ་ཚུ་ཡར་དྲག་བཏང་སྟེ་ཡོདཔ་མ་ཚད་མཐོ་གཏུག་ཞུ་མི་གི་གྱངས་ཁ་ཡང་མར་ཕབ་སོང་ཡི་ཟེར་ཨིན་མས། ན་ཧིང་རྩོད་གཞི་ཕྱེད་འཕྲོ་ལུས་མི་མཐོ་ཤོས་ར་རྫོང་ཁག་ཁྲིམས་ཀྱི་འདུན་ས་ཚུ་ནང་700་ལྷགཔ་ཅིག་ཡོད་མི་འདི་ཨིན་མས། དེ་ནང་ལས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སའི་ཚོང་འབྲེལ་ཁྲིམས་ཁྲི་ཚུ་ནང་རྩོད་གཞི་ཕྱེད་མ་ཚང་མི་200་ལྷགཔ་ཅིག་ཐོན་ནུག། ཏེ་ན་ཧིང་ཚོང་འབྲེལ་གྱི་ཁྲིམས་ཁྲི་ཚུ་ལས་རྩོད་གཞི་900་ལྷགཔ་ཅིག་གི་འཁྲུན་ཆོད་ཚུ་གནང་ནུག། དྲང་ཁྲིམས་ཀྱི་འགོ་དཔོན་ཚུ་གིས་སླབ་མིའི་ནང་ཚོང་འབྲེལ་གྱི་ཁྲིམས་ཁྲི་ཚུ་ནང་རྩོད་གཞི་གསརཔ་ཐོ་བཀོད་འབད་མི་ར་མཐོ་སུ་སྦེ་ཡོདཔ་ལས་རྩོད་གཞི་ཕྱེད་འཕྲོ་ཡང་མཐོ་སུ་ལུསཔ་མས་ཟེར་བཤད་ཅི། དེ་བཟུམ་སྦེ་དྲུང་ཁག་ཁྲིམས་ཀྱི་འདུན་ས་ཚུ་ནང་རྩོད་གཞི་370་ལྷགཔ་ཅིག་ཕྱེད་འཕྲོ་སྦེ་ལུས་ཡོདཔ་ཨིན་མས། དེ་ལས་ཆེ་མཐོ་ཁྲིམས་ཀྱི་འདུན་ས་ལུ་རྩོད་གཞི་40་དང་མངོན་མཐོ་ཁྲིམས་ཀྱི་འདུན་ས་ལུ་རྩོད་གཞི་600་ཕྱེད་འཕྲོ་སྦེ་ལུས་ནུག། དེ་དང་གཅིག་ཁར་རྩོད་གཞི་གསརཔ་ཐོ་བཀོད་འབད་མི་གི་གྱངས་ཁ་འདི་མཐོ་ཤོས་སྦེ་ར་ཡོདཔ་ད་དེ་ཡང་ན་ཧིང་རྩོད་གཞི་གསརཔ་10000་མ་ལངམ་ཅིག་ཐོ་བཀོད་འབད་ནུག། དེ་ནང་ལས་རྩོད་གཞི་6000་ལྷགཔ་ཅིག་ཞི་རྩོད་དང་རྩོད་གཞི་1900་ལྷགཔ་ཅིག་ཉེས་རྩོད་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཁྲིམས་སྲུང་འགག་པ་གིས་ཧཱ་ལུ་མཆོད་རྟེན་ཅིག་སློང་ཡོད་མི་གི་སྐོར་ལས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། ཏེ་ཧཱ་གཡུས་ཚོ་རྒེད་འོག་གི་ས་གནས་དུམ་ཆོ་ཟེར་ས་ལུ་ཡོད་མི་མ་ཎི་དང་རིམ་མཆོད་རྟེན་འདི་ད་སོ་དྲོ་པ་སློང་ཡོདཔ་སྦེ་མཐོང་ནུག། གནས་ཚུལ་བྱིན་མི་ཚུ་གིས་འབད་བ་ཅིན་བྱ་ངན་འདི་ཡང་དྲོ་པ་ཧ་སག་སྟེ་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ས་གནས་ཀྱི་མི་ཚུ་དང་འཁྲིལ་བ་ཅིན་མཆོད་རྟེན་འདི་ལོ་60་ལྷགཔ་ཅིག་སོང་ཡོདཔ་ཨིན་མས། དེ་ཡང་མཆོད་རྟེན་འདི་ད་རེས་ཀྱི་ས་གོ་ནང་ལུ་མ་བཞེངས་མི་གི་ཧེ་མ་ད་རེས་གནམ་གྲུ་ཧེ་ལི་ཀོབ་ཊར་གྱི་ཐང་ཡོད་ས་ལུ་ཨིནམ་སྦེ་བཤད་ཅི། རྒྱལ་ཁབ་ནང་ལུ་སྤྱིར་བཏང་གི་གནམ་དགུན་ཚོད་བསྲེ་ཚུ་དེ་ཅིག་ར་ཐོན་ནི་མེདཔ་ལས་དགུན་གྱི་ཚོད་བསྲེ་གི་ལཱ་འབད་མི་ཚུ་གིས་འོང་འབབ་ཨུ་ཏོག་ཏོ་རེ་བཟོ་ཚུགས་ཏེ་ཡོདཔ་ཨིན་མས། ཏེ་མོང་སྒར་ཆ་གླིང་རྒེད་འོག་ནང་ཡང་ད་རེས་མི་སེར་ཚུ་གིས་དགུན་གྱི་ཚོད་བསྲེ་གི་ལཱ་རྒྱ་ཆེཝ་སྦེ་འབད་དེ་འོང་འབབ་བཟོ་དོ་ཡོདཔ་ཨིན་མས། ད་རེས་སོ་ནམ་པ་ལ་ལུ་ཅིག་ཀེ་བ་བཀོ་ནི་དང་སོནམ་བཅུམ་ཚུ་བཏོག་པའི་སྒང་ཨིནམ་ད་ཁོང་ལ་ལུ་ཅིག་ལཱ་འགོ་སྒྲིག་པའི་སྒང་ར་ཨིན་མས། ཏེ་མི་སེར་ཚུ་གིས་མེ་ཏོག་ཧན་ཚལ་དང་ཨེ་མ་དེ་ལས་དགུན་གྱི་ལཱ་འབད་ཡོདཔ་ད་དེ་ཚུ་ཟླཝ་དག་པ་ཅིག་གི་ནང་འཁོད་ཚོང་འོང་ཟེར་ཨིན་མས། ཁོང་ཆ་ཁྱབ་ཀྱིས་གནམ་དགུན་སོ་ནམ་གྱི་ཐོན་ཤུགས་དེ་ཅིག་ར་མེད་པའི་སྐབས་ཚོད་བསྲེ་གི་ལཱ་འབདཝ་ད་འོང་འབབ་ཧ་ལམ་རེ་བཟོ་ཚུགས་པས་ཟེར་བཤད་ཅི། ཏེ་ཚོད་བསྲེ་ཚུ་མོང་སྒར་དང་རྒྱལ་པོ་ཞིང་གི་གཞུང་ལམ་བར་ན་ཡོད་པའི་གང་གོ་ལ་ཚོད་བསྲེ་ཁྲོམ་ཁ་དང་མོང་སྒར་ཁྲོམ་ཁ་ལུ་བཙོང་དོ་ཡོདཔ་ལས་ཚོང་ལམ་གྱི་དཀའ་ངལ་མེདཔ་ཨིན་མས། ད་རུང་ཁོང་ལ་ལུ་ཅིག་གིས་ཚོད་བསྲེ་ཚུ་རྫོང་ཁག་གཞན་ཁར་བཀྲམ་དོ་ཡོདཔ་སྦེ་བཤད་ཅི། ད་རེས་དུས་ཚོད་ཨ་ནེམ་ཅིག་ཁར་ཚོད་བསྲེ་གི་གོང་ཚད་འདི་ཨ་རྟག་དང་ཕྱདཔ་ད་མཐོ་སུ་སྦེ་ཐོབ་ལས་ང་བཅས་ཀྱིས་ཚོད་བསྲེ་གི་ལཱ་འབདཝ་ཨིན། ཏེ་ཚོད་བསྲེ་ཚུ་ཡང་འཇམ་ཏོང་ཏོ་སྦེ་བཙོང་ཚུགས་པས། ང་གིས་ཨེ་མ་དང་གྱོན་བཙོང་སྟེ་ལོ་གཅིག་ནང་འོང་འབབ་དངུལ་ཀྲམ་200,000་དེ་རེ་བཟོ་ཚུགས་པས། འོང་འབབ་འདི་ང་བཅས་ཀྱི་དུས་རྒྱུན་གྱི་ཟད་འགྲོ་སྦེ་ལག་ལེན་འཐབ་ཨིན། གནམ་དགུན་ཚོད་བསྲེ་བཙུགས་དགོ་པའི་གནད་དོན་འདི་ར་གོང་ཨོ་ཏོག་ཏོ་ཐོབ་ལས་ཨིན། ད་རུང་ཚོད་བསྲེ་ཡང་འཇམ་ཏོང་ཏོ་སྦེ་བཙོང་ཚུགས་པས། ཏེ་ད་རེས་ང་གིས་འོང་འབབ་ལེགས་ཤོམ་ཐོབ་པའི་རེ་ཆེ་བསྐྱེད་དེ་ཀེ་བ་དང་སོནམ་བཅུམ་བཙུགས་ཅི། རྒེད་འོག་སོ་ནམ་རྒྱ་སྐྱེད་ལྟ་རྟོག་པ་གིས་སླབ་མིའི་ནང་སོ་ནམ་པ་ཚུ་ཚོད་བསྲེ་གི་ལཱ་འབད་ནི་གི་དང་འདོད་ཧེང་སྐལ་བསྐྱེད་བཅུག་ནི་གི་དོན་ལས་གཞུང་གིས་མི་སེར་ཚུ་དང་གོང་ཚད་བགོ་བཤའ་གི་ཐོག་ལུ་སོན་ཚུ་བཀྲམ་དོ་ཟེར་ཨིནམ་ད་འབུབ་སྨན་དང་ཚོད་བསྲེ་བཙུགས་ཐངས་ཀྱི་སྦྱོང་བརྡར་ཡང་བྱིན་དོ་ཟེར་ཨིན་མས། ཏེ་ཆ་ལི་རྒེད་འོག་ནང་ཁྱིམ་གུང་པ་300་དེ་ཅིག་ཡོད་ས་ལས་100་དེ་ཅིག་གིས་ཚོད་བསྲེ་ཚོང་འབྲེལ་གྱི་ལཱ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྩི་རང་འདི་སོ་ནམ་གྱི་ཐོན་ཤུགས་མང་སུ་སྦེ་ཐོན་པའི་གི་རྫོང་ཁག་ཅིག་ཨིན། ཨིན་རུང་རྫོང་ཁག་གཞན་ཁར་བཟུམ་སྦེ་ར་རི་དྭགས་སེམས་ཅན་ཚུ་གིས་ལོ་ཐོག་ཚུ་གུ་ལུ་གནོདཔ་བཀལ་དོ་ཡོདཔ་ལས་སོ་ནམ་པ་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་ད་རེས་མཚོ་གླིང་ཁ་རྒེད་འོག་གི་མཚོ་གླིང་ཁ་སྟོད་དང་མཚོ་གླིང་ཁ་སྨད་དེ་ལས་སྒོམ་གསུམ་སྤྱི་འོག་གི་ས་གནས་ཚུ་ནང་ལུ་ལྕགས་ཀྱི་དྲ་མིག་གི་ར་བ་བསྒོར་དོ་ཡོདཔ་ལས་མི་སེར་ཚུ་ཡང་ལོ་ཐོག་ཚུ་རི་དྭགས་སེམས་ཅན་གྱི་ཁ་ལུ་ཤོར་བའི་ཚ་གྱང་ལང་མི་དགོ་ནི་ཨིན་མས། ཀི་ལོ་མི་ཊར་15་འབད་མི་ལྕགས་ཀྱི་དྲ་མིག་གི་ར་བ་དེ་གིས་སའི་ཇོ་བདག་800་དེ་ཅིག་གི་ཆུ་ཞིང་དང་སྐམ་ཞིང་བསྡོམས་ཨེ་ཀར་900་ལྷགཔ་ཅིག་ཁྱབ་ནི་ཨིན་མས། ཏེ་ར་བ་བསྒོར་ནི་གི་ལཱ་དེ་ཡང་མི་སྡེ་ཁག་འབག་དགུ་འབད་མི་སྡེ་ཚན་ཅིག་གིས་ཧེ་མའི་ཟླཝ་འགོ་བཙུགས་ཁམས་ལས་འབད་ནི་འགོ་བཙུགས་ནུག། ཏེ་སོ་ནམ་པ་ཚུ་དང་འཁྲིལཝ་ད་ཧེ་མ་གཞུང་གིས་གློག་མེའི་ར་བ་བསྒོར་ཡོད་མི་དེ་གིས་རི་དྭགས་སེམས་ཅན་ཚུ་བཀག་མི་ཚུགས་པས་ཟེར་ཨིནམ་ད་འཕྲལ་འཕྲལ་ར་ཉམས་བཅོས་འབད་དགོ་པས་ཟེར་བཤད་ཅི། ཨིན་རུང་ད་རེས་ལྕགས་སྐུད་དྲ་མིག་གི་ར་བ་དེ་གིས་ཁོང་ལུ་ཕན་ཐོགས་ཏེ་སོ་ནམ་གྱི་ཐོན་ཤུགས་ཡར་དྲག་བཏང་བའི་ཁར་ལཱ་ཧེང་སྐལ་འབད་ནི་གི་དང་འདོད་བསྐྱེད་ཚུགས་པའི་རེ་བ་འདུག། ཏེ་རྒེད་འོག་སོ་ནམ་རྒྱ་སྐྱེད་ལྟ་རྟོག་པ་གོངམ་དང་འཁྲིལཝ་ད་སྤྱི་འོག་དེ་ཚུ་ནང་ལུ་འབྲུ་སྣ་ག་ར་འཚོ་བཏུབ་མ་ཚད་དགུན་གྱི་ཚོད་བསྲེ་ཚུ་ཡང་ལེགས་ཤོམ་སྦེ་འཚོ་འོང་ཟེར་ཨིན་མས། अलिकति बन्दरको लागि। ལྕགས་སྐུད་དྲ་མིག་གི་ར་བ་གིས་ང་བཅས་ཀྱི་ལོ་ཐོག་ཚུ་སྤྱ་དང་ཀ་ཤ་ཚུ་ལས་སྲུང་ཚུགས་ནི་མས། ངེ་གི་ཞིང་འདི་གཡུས་ཚན་གྱི་སྦོ་ལོགས་ར་ཨིན། ཨིན་རུང་ར་བ་འདི་གིས་ས་གཞི་གཡུས་ཚན་གྱི་མཐའ་མ་ལས་ཕར་ཡོད་མི་སོ་ནམ་པ་ཚུ་ལུ་ཕན་ཐོགས་ནི་མས། राम्रो लाग्यो भन्नुहुन्छ चाहिँ फेन्सिङले। त बिचमा हो। बाँदरहरू पुरा लाग्दैछ हाम्रो चाहिँ, मृग पनि लाग्छ। ཐོག་ཚུ་མང་ཤོས་ཅིག་སྤྱ་དང་ཀ་ཤ་ཚུ་གིས་གནོདཔ་བཀལཝ་མས། ཨིན་རུང་ད་རེས་ལྕགས་ཀྱི་དྲ་མིག་གི་ར་བ་བསྒོར་ཏེ་ཡོདཔ་ལས་ང་གིས་ཚོད་བསྲེ་མངམ་སྦེ་བཙུགས་ནིའི་འཆར་གཞི་ཡོད། लागेन भने चाहिँ अलि बेसी गर्ने यो चाहिँ छ हाम्रो। के के सब्जीहरू रोपेको। ད་རེས་ཚུན་རི་དྭགས་སེམས་ཅན་གྱི་གནོད་པ་ལས་བརྟེན་ང་བཅས་ཀྱིས་ཐོག་ཚུ་ལེགས་ཤོམ་སྦེ་བསྡུ་ར་མ་ཚུགས། ཀ་ཤ་ཚུ་གིས་འཕྲལ་འཕྲལ་ར་ལོ་ཐོག་གུ་གནོདཔ་བཀལཝ་ཨིན། खाइदिँदैछ। ཏེ་འབྲུ་སྣ་དགུ་ག་ཅི་ར་འཚོ་བས་པ་ལགས། ཚོད་བསྲེ་ཡང་འོང་མས་ལགས། ཚོད་བསྲེ་འོང་མས། ཏེ་གནམ་མེད་ས་མེད་བཙོང་མ་ཚུགས་པའི་དཀའ་ངལ་གནམ་མེད་ས་མེད་ར་མ་བྱུང་། ཨ་ནཱ་ལམ་ཁ་ལུ་ཏེ་ཨ་ཙི་རེ་བཙོང་སྦེ། ལས་འགུལ་དེ་གི་དོན་ལས་ཅ་ཆས་ཚུ་གཞུང་གིས་བྱིན་དོ་ཡོདཔ་ད་ལས་མི་གི་གླ་ཆ་དེ་ས་གནས་ཀྱི་སོ་ནམ་པ་ཚུ་གིས་ཌེ་སི་མཱལ་རེ་ལུ་དངུལ་ཀྲམ་80་དང་120་གི་བར་ན་སྦེ་འབད་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ལཱ་བརྒྱ་ཆ་40་དེ་ཅིག་འབད་ཚར་ཏེ་ཡོདཔ་ད་ལཱ་ལྷག་འཕྲོ་དེ་ཤུལ་མའི་ཟླཝ་མཇུག་བསྡུ་ཁམས་ལས་འབད་ཚར་བའི་རྩིས་ཨིན་ཟེར་བཤད་ཅི། ལས་འགུལ་དེ་གི་དོན་ལུ་གཞུང་གིས་ཟད་འགྲོ་དངུལ་ཀྲམ་ས་ཡ་22་ལྷགཔ་ཅིག་བཏངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། འབྲུག་གི་དྲང་ཁྲིམས་ལྷན་སྡེ་གིས་ཧེ་མ་གི་ལོ་ཚུ་ནང་ལུ་རྩོད་གཞི་ཕྱེ་མ་ཚར་བར་ལུས་མི་གི་གྱངས་ཁ་དེ་མར་ཕབ་འབད་ཚུགས་ཏེ་ཡོདཔ་ཨིན་མས། རྩི་རང་མཚོ་གླིང་ཁ་རྒེད་འོག་ནང་ལུ་ལྕགས་ཀྱི་དྲ་མིག་གི་ར་བ་བསྒོར་དོ་ཡོདཔ་ལས་མི་སེར་ཚུ་ཡང་ལོ་ཐོག་ཚུ་རི་དྭགས་སེམས་ཅན་གྱི་ཁ་ལུ་ཤོར་བའི་ཚ་གྱང་ལང་མི་དགོ་ནི་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་དང་བྱང་ཤར་དེ་ལས་ནུབ་སྟེ་ཡུལ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་ལུ་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་3་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་བདག་དབྱིབས་ལོག་མཐོང་ཕོག་དོ་ཡོདཔ་ལས་ཏེ་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་སྦྱིན་སྲེག་ཕུལ་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་རབ་གནས་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་གོ་གནས་གསརཔ་བསྐོ་ནི་ལེགས་པའི་གི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ས་བརྐོ་རྡོ་སློག་འབད་ནི་དེ་ལས་ཀླུ་མཆོད་ནི་དང་ཨ་ལུ་ས་སྐྱེས་ཕྱི་ཁར་བཏོན་ནི་འདི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་4་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་ལུ་འཛུལ་ནི་དང་སྡོད་གནས་སྤོ་ནི་ཏེ་ཆོས་བཤད་ནི་དང་ཉན་ནི་ལེགས་པའི་གི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་དང་ས་བརྐོ་རྡོ་སློག་འབད་ནི་དམག་སྦྱོང་འགོ་བཙུགས་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཏེ་ཕྱི་རུ་ཆུ་ཚོད་6་དང་སྐར་མ་25་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7ལས་གནམ་གང་ཚུན་ཉིན་གྲངས་23གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་དགོངས་ཀྱི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་འདི་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་འདི་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་འཁྱམ་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་ དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ལྟ་རྟོགཔ་གཅིག་དང་སྲུང་སྐྱོབ་10གྱི་ས་སྟོང་ཡོད་ཟེར་ཨིན་མས། སྲུང་སྐྱོབ་ལྟ་རྟོག་པའི་དོན་ལུ་ཞུ་ཡིག་བཙུགས་མི་ཚུ་ཉུང་མཐའ་མཐོ་རིམ་ཤེས་ཚད་དགོཔ་དང་སྲུང་སྐྱོབ་འཛིན་སྐྱོང་གི་དོན་ལུ་ལོ་ངོ་ལྔ་གི་ཉམས་མྱོང་ཡོད་མི་དགོ་ཟེར་ཨིན་མས། དེ་བཟུམ་སྦེ་སྲུང་སྐྱོབ་ཀྱི་དོན་ལུ་ཉུང་མཐའ་སློབ་རིམ་བརྒྱད་པའི་ཤེས་ཚད་ཡོད་པའི་ཁར་འབྲེལ་ཡོད་ལཱ་གི་ནང་ལུ་ལོ་ངོ་གསུམ་གྱི་ཉམས་མྱོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་175960་དང་17867785དེ་ལས་17347774གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཁམས་གསུམ་དབང་འདུས་ཆོས་ཀྱི་ཕོ་བྲང་དཔལ་འབྲུག་པ་རིན་པོ་ཆེའི་ཞབས་དྲུང་སྟོང་སྐུ་ལྷ་ཁང་ནང་ལུ་ཞབས་དྲུང་དག་སྣང་མའི་སྒྲུབ་ཆེན་ཐེངས་གཉིས་པ་དེ་རང་ཟླ་དང་པའི་ཚེས་4ལས་10་སྤྱི་ཟླ་3པའི་སྤྱི་ཚེས་3ལས་9་ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་གྲྭ་ཚང་གི་བླ་སློབ་ཞལ་གྲངས་200ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་འཐུས་དངུལ་ཀྲམ་45000་དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གྱི་རིང་འཐུས་དངུལ་ཀྲམ་25000་སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་གསུམ་པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་པུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། བཀྲ་ཤིས་གཡང་རྩེ་རྫོང་ཁག་གི་ལོ་ལྟར་ཚེས་བཅུ་དེ་རང་ཟླ་དང་པའི་ཚེས་8ལས་10་སྤྱི་ཟླ་གསུམ་པའི་སྤྱི་ཚེས་7ལས་9ཚུན་སྐུ་འཆམ་དང་བཅས་མི་མང་ལུ་མཇལ་ཁ་གནང་ནི་ཨིནམ་ལས་དེའི་སྐབས་ལུ་ཚོང་ཁང་ཚུ་བཙུགས་ཆོག་ནི་ཨིན་རུང་རྩེདམོ་གི་རིགས་ཨིན་པ་ཅིན་ག་ནི་ཡང་བཙུགས་མི་ཆོག་ཟེར་ཁྱབ་བསྒྲགས་འབདཝ་ཨིན་མས། གནམ་གྱི་གནས་སྐོར་གྱིས་སྤྱི་ཟླ་གསུམ་པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1777205གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱལ་རབས་གནས་ཡུན་གྱིས་ཐིམ་ཕུག་ཀུན་གསལ་ཕོ་བྲང་གི་དོན་ལུ་འཐུས་བསྡུ་ལེན་འབད་ནི་ཨིན་མི་སྐོར་ལས་གསལ་བསྒྲགས་འབདཝ་བཞིན་དུ་ད་ལས་ཕར་ཀུན་གསལ་ཕོ་བྲང་འདི་འབྲུག་རྒྱལ་ཡོངས་དྲན་རྟེན་གྱི་གྲངས་སུ་ཚུད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གིས་སྤྱི་ཟླ་གསུམ་པའི་སྤྱི་ཚེས་1ལས་རྒྱལ་སྤྱི་དང་ལུང་ཕྱོགས་ཁག་གི་ལྟ་བཤལཔ་ཚུ་ལས་འཐུས་བསྡུ་ནི་སྐོར་ལས་ལྟ་རྟོག་འབད་ནི་ཟེར་ཨིན་མས། དེ་གི་དོན་ལུ་འབྲེལ་ཡོད་ལྟ་བཤལ་ལས་སྡེ་ཚུ་གིས་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322284དང་325116་དེ་ལས་325118དང་322694ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལོ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་ནུག། རིམ་ལུགས་ནང་གསརཔ་ཐོག་གི་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོག་གི་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལོ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་2པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་3པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་ཆེན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་5པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། དེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་གཟུགས་ཁམས་ཀྱི་དོན་ལུ་ཤ་ཟ་བ་ཅིན་ལེགས་ཤོམ་ཨིན་ན་ཡང་ཅིན་ཚོད་བསྲེ་ཟ་བ་ཅིན་ལེགས་ཤོམ་ཨིན་ན་གུ་གཞི་བཟུང་སྟེ་གིས་སྦེ་དུད་འགྲོ་རང་དབང་ཚོགས་སྡེ་གི་ཚོགས་པ་གི་ཁ་ཐུག་ལས་ནཱ་མཁན་པོ་དང་ལས་རིམ་འགོ་དཔོན་བཞུགས། དེ་བཟུམ་སྦེ་ཤ་མ་བཞེས་མི་ཅིག་བཞུགས། གསོ་བའི་ཁ་ཐུག་ལས་མཁས་མཆོག་ཅིག་བཞུགས་སྦེ་ང་བཅས་གྲོས་བསྡུར་གྱི་རིམ་པ་ཚུ་ཕུལ་ག་ར་ཡོད་ཟེར་ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ཅི་གི་ནང་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ཟས་བཅུད་མཁས་མཆོག་ལུ་ང་ར་གིས་ཤ་གི་ཚབ་མ་ཚོད་བསྲེ་ག་ཅི་ཟ་བ་ཅིན་དྲག་ག་ཟེརཝ་ད་ནཱ་གིས་ཕན་པ་དང་གནོད་པ་ཚུ་ལེ་ཤ་གསུངས་སྡོད་དེ་སྦེ་བར་ན་དུས་ཚོད་མ་ལངམ་ལས་བརྟེན་ཏེ་གིས་སྦེ་བར་ན་ལས་བཀག་དགོཔ་ཐོན་ཚུགས་ལགས། དང་པ་ར་ད་ཅི་གི་འཕྲོ་མཐུད་ཅིག་ནཱ་གིས་མཇུག་བསྡུ་གནང་ཟེར། ད་ཅི་གི་འཕྲོ་མཐུད་འདི་ར་ཞུ་བ་ཅིན་ལགས། ང་བཅས་ཀྱི་ཨ་ནི་དཀར་ཟས་ཀྱི་བཞེས་སྒོ་འདི་ཟཝ་ད་ལུ་དམར་ཟས་ནང་ཡོད་མི་གི་བཞེས་སྒོ་ག་ཅི་མ་ཐོབ་སྨོ། ཨའི་རོན་རིཆ་ཕུཌ་དང་ཁྲག་བཏང་མི་གི་རྫས་སྦྱོར་འདི་ཉུང་སུ་ཅིག་སྦེ་ཐོབ་མེན་ན་སྨོ་ཟེར་མངམ་གིས་ར་དོགས་པ་ཨ་ནི་སྦེ་འདུག་ཟེར་ཞུ་ཡི་པ་སྨོ་ལགས། སོ་ཨ་ནི་གི་ནང་ལུ་འཕྲོ་མཐུད་དེ་ཞུ་འདྲཝ་ཅིག་འབད་བ་ཅིན་ལགས། ད་ཨ་ནི་ཁྲག་བཏང་མི་གི་རྫས་སྦྱོར་འདི་ཤ་རྐྱངམ་ཅིག་ནང་ལས་མེན་ཟེར་ཞུ་ནི་སྦེ་ཨིན་ལགས། ད་དཀར་ཟས་ཀྱི་ལས་རིམ་འབད་བ་ཅིན་ལགས། དཀར་ཟས་ཀྱི་ནང་འབད་བ་ཅིན་ང་བཅས་གི་green leafy vegetable ཟེར་སླབ་མས། ཚོད་ཚོད་ཧོ་རུ་རུ་གི་ཨ་ནི་རིགས་ལགས། སོ་ཨ་ནི་མངམ་སྦེ་བཞེས་ཚུགས་པ་ཅིན་ཨ་ནི་གི་ནང་ལས་ཐོབ་ཨིན་ཟེར། ད་ང་གིས་ཨ་ནི་སྦེ་ཞུཝ་ད་ལུ་ཧོ་རུ་རུ་རྐྱངམ་ཅིག་ཟཝ་ད་ལུ་ཐོབ་ཨིན་ན་ཟེར་སླབ་པ་ཅིན་དེ་རྩ་དང་སྤུ་ལས་མེན་དེ་ཟེར་ཞུ་ནི་སྦེ་ཨིན་ལགས། ཧོ་རུ་རུ་དང་གཅིག་ཁར་ད་རུང་ཐོབ་ཐངས་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཧོ་རུ་རུ་རྐྱངམ་ཅིག་སྦེ་བཞེས་པ་ཅིན་ཁྲག་འདི་བཏབ་རྩ་དང་སྤུ་ལས་ར་མེན་དེ། དེ་འབདཝ་ད་ཧོ་རུ་རུ་དང་གཅིག་ཁར་ང་བཅས་ཀྱི་བི་ཊ་མིན་སི་ཟེར་སླབ་མི་ཅིག་ཡོད་ལགས། ད་སྐྱུག་པའི་གི་རིགས་ལགས། ཚལ་ལུ་གི་རིགས་འབད་རུང་འདྲ། ཇ་ག་སྐྱུག་གི་རིགས་འབད་རུང་འདྲ། ཨ་ནི་འདི་ཧོ་རུ་རུ་གི་རིགས་དང་གཅིག་ཁར་ཟ་ཚུགས་པ་ཅིན་ལགས། ཁྲག་འདི་མར་འགྱོ་བའི་གི་དཔེ་མི་སྲིད་ཟེར་ཞུ་ནི་སྦེ་ཨིན་ལགས། འདི་ཨིན་ཅི་མིན་ཅི་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཅོག་ར་འཐདཔ་སྦེ་ད་ཁོང་གི་དོགས་པ་ག་ཅི་འདུག་ཟེར་བ་ཅིན་ཀལ་ཤི་ཡམ་འདི་ག་དེ་སྦེ་ཐོབ་ག་སྨོ་ཟེར། ཀལ་ཤི་ཡམ་འདི་ཨ་ནི་དམར་ཟས་ཀྱི་བཞེས་སྒོ་གི་ནང་ལས་རྐྱངམ་ཅིག་ཐོབ་ཨིན་ན་ཟེར་བ་ཅིན་དེ་རྩ་དང་སྤུ་ལས་ར་མེན་དེ་ཟེར་ཞུ་ནི་སྦེ་ཨིན་ལགས། ཀལ་ཤི་ཡམ་གྱི་རྫས་སྦྱོར་འདི་ག་ཏེ་ལས་ཐོབ་སྨོ་སླབ་པ་ཅིན་དེ་གི་རིན་ལི་ཕི་ཝེ་ཇི་ཊེ་བཱལ་ཟེར་ལགས། ཚོད་ཚོད་ཧོ་རུ་རུ་གི་རིགས་འདི་མངམ་སྦེ་བཞེས་ཚུགས་པ་ཅིན་ཀལ་ཤི་ཡམ་འདི་ཚད་དང་ལྡན་ཏོག་ཏོ་སྦེ་ཀལ་ཤི་ཡམ་འདི་ཨོམ་བ་ལས་འདི་མངམ་གི་རིན་ལི་ཕི་ཝེ་ཇི་ཊེ་བཱལ་ནང་ལས་ཐོབ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་སྒང་ང་བཅས་ག་ཅི་སླབ་ཨིན་ན་ང་བཅས་ཆུང་ཀུ་སྦེ་སྡོད་སྦེ་འབདཝ་ད་ལུ་ང་བཅས་ཕམ་ཏི་རུ་མེད་དེ་ར་འབད་རུང་ར་ལགས། ང་བཅས་ཨ་ལུ་ཀལ་ཤི་ཡམ་དགོ་པས་སྨོ་ཟེར་སླབ་སྦེ་ཨ་རྟག་ར་ཨོམ་ཉོ་སྦེ་འཐུང་ནི་ཡོད་ལགས། ད་ང་ར་དུས་ཚོད་ཨ་ནེམ་ཅིག་ནང་ལྷོད་དཔེ་ཆ་ཡང་ཟས་དང་འབྲེལ་འབྲེལ་གྱི་དཔེ་ཆ་བལྟ་སྦེ་འབདཝ་ད་ལུ་སེམས་ཅིག་ཤིཝ་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཏི་རུ་མང་ཧིང་འཛོལ་རོགས་ཀྱི་ནང་ལུ་སྤྲོད་སྨོ་ལགས། ཨོམ་གྱི་རིལ་བཏབ་ནོར་བཅུད། དེ་འབདཝ་ད་མེན་པས་པ་ལགས། ཨོམ་གྱི་རིལ་བཏབ་ནང་ལས་རྐྱངམ་ཅིག་མེན་པས་ཟེར་ཞུ་ནི་སྦེ་ཨིན་ལགས། མང་སུ་ཅིག་གིས་མང་ཆེཝ་འདི་ག་ཏེ་ལས་ཐོབ་མས་ཟེར་བ་ཅིན་ཚོད་ཚོད་ཧོནམ་གྱི་རིགས་ནང་ལས་ཀལ་ཤི་ཡམ་ར་སྦེ་འདི་འཇོབ་འཇོབ་སྦེ་ཐོབ་མས་ཟེར་ཞུ་ནི་སྦེ་ཨིན་ལགས། ཨ་ནེམ་ཅིག་ཨིན་ལགས། བཀའ་དྲིན་ཆེ་ལགས། ནཱ་མཁན་པོ་ལས་ལོག་འགོ་བཙུགས་དགོ་ནི་མས་ཟེར། ད་ཅི་འཐུས་མི་སྦེ་ག་དེམ་ཅིག་ཡོད་ཟེརཝ་ད་ལུ་ཡོདཔ་ཅིག་འཐུས་མི་10000་དེ་ཅིག་ཡོད་པའི་གི་ལོ་རྒྱུས་སྦེ་གསུངས་ཏེ་དེ་ནང་ལུ་ཤ་བཞེས་མི་ཡང་ཡོདཔ་ཏེ་མ་བཞེས་མི་ཡང་ཡོད་པའི་གི་ལོ་རྒྱུས་སྦེ་ད་མ་ནཱ་ལས་རིམ་འགོ་དཔོན་གྱིས་དེ་གསུངམ་ཨིན་པས་ཟེར། ད་དུད་འགྲོ་རང་དབང་ཞི་བདེ་ཚོགས་པའི་ནང་ལུ་འཐུས་མི་སྦེ་འཛུལ་དགོ་པ་ཅིན་ཤ་མ་བཟའ་མི་ར་དགོ་ག་ཟེར། ཡང་ཅིན་བཟའ་མི་ཚུ་ད་ཕན་པ་དང་གནོད་པ་གི་ལོ་རྒྱུས་རེ་སླབ་འབདཝ་ད་བཟའ་མི་ཚུ་གི་ཁ་ཐུག་ལས་རོགས་མ་བཟའ་མི་ཚུ་ལུ་རྗེས་སུ་ཡི་རང་རེ་བསྐྱེད་མི་ཡང་ལེ་ཤ་ཐོནམ་ཨིན་པས་ལགས། ང་བཅས་འདི་ད་ཤ་མ་བཟའ་བར་མི་ཆགས་པས། ཨིན་རུང་ཡང་ཁྱོད་མི་བཞེས་པས་ཟེར་འབད་བ་ཅིན་ནཱ་རྟ་མགྲིན་བསོད་ནམས་བཟུམ་ཅིག་འབད་བ་ཅིན་ཤ་མི་བཞེས་པས་ལགས། ཁོ་ལུ་ཡང་རྗེས་སུ་ཡི་རང་བསྐྱེད། ཁོ་གི་རྟིང་བདའ་སྟེ་གིས་སྦེ་ན་གཞོན་ཚུ་གི་མིག་དཔེ་བལྟ་སྟེ་གིས་སྦེ་སྤང་མི་ཡང་འདུག་ལགས། ཨ་ནི་འབདཝ་ད་འཐུས་མི་སྦེ་འཛུལ་དགོ་པ་ཅིན་ཤ་མ་བཟའ་མི་ཚུ་ལུ་དུམ་གྲ་ཅིག་གཙོ་བོ་བཏོན་ཏེ་གིས་སྦེ་ཕྱག་ལཱ་གནང་ནི་གི་ཐབས་ཤེས་རེ་ག་དེ་སྦེ་སྒྲིག་དོ་ག་ཟེར། ལགས་སོ། ད་ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་དོན་ཚན་དེ་གསལ་བཤད་ངེས་པར་དུ་ཕུལ་དགོ་པའི་གི་དོན་ཚན་ཅིག་ཨིན་མས་ཟེར་ཞུ་ནི། ད་ང་བཅས་དུད་འགྲོའི་རང་དབང་ཞི་བདེ་ཚོགས་ཆུང་ནང་ལུ་འཐུས་མི་སྦེ་དགོ་པ་ཅིན་ཤ་བཟའ་མི་དང་མ་བཟའ་མི་གཉིས་ལུ་ཁྱད་པར་ག་ནི་ཡང་མེད་ཟེར་ཞུ་ནི་ལགས། གཙོ་བོ་འདི་དུད་འགྲོའི་རང་དབང་ཞི་བདེ་ཚོགས་ཆུང་ལུ་ཚོགས་ཆུང་གིས་འབད་མི་གི་ལཱ་དུད་འགྲོ་རང་དབང་ཞི་བདེ་ཚོགས་པ་གིས་འབད་མི་གི་ལཱ་འདི་ལུ་སྤྲོ་བ་དང་དང་འདོད་བསྐྱེད་དེ་གཅིག། དེ་ལས་གཅིག་འདི་དུད་འགྲོ་སེམས་ཅན་ཚུ་རང་གི་དྲིན་ཅན་གྱི་ཕམ་ཨིན་ཟེར་མི་ཧ་གོ་སྟེ་བྱམས་པ་དང་སྙིང་རྗེ་ཡོད་མི་གི་མི་ཅིག་དགོ་ཟེར་ཞུ་ནི་ལགས། ཤ་མ་བཟའ་མི་ད་ང་བཅས་ཕོ་འཁྲབ་ཚདཔ་རྟ་མགྲིན་བསོད་ནམས་བཟུམ་ཅིག་འབད་བ་ཅིན་ཁོ་ཤ་མི་བཞེས་པས། ཁོ་དུད་འགྲོ་རང་དབང་ཞི་བདེ་ཚོགས་ཆུང་ནང་ལུ་འཐུས་མི་གི་འཛུལ་འཐུས་སྤྲོད་དེ་ཐོ་བཀོད་འབད་རུང་ཡང་འདྲ་མ་འབད་རུང་ཡང་འདྲ་མ་པ་ལས་དུད་འགྲོ་རང་དབང་ཚོགས་ཆུང་གི་འཐུས་མི་སྦེ་ངོས་འཛིན་འབད་དོ་ཟེར་ཞུ་ནི་ལགས། ཤ་མ་བཞེས། དུད་འགྲོ་སེམས་ཅན་ལུ་བྱམས་པ་དང་བརྩེ་བ་ཡོད། དེ་ཁར་ལུ་ང་བཅས་ཀྱིས་འབད་མི་གི་ལས་ནང་ལུ་སྤྲོ་བ་དང་དང་འདོད་བསྐྱེད་མི་ཅིག་ཨིན་མས། ད་ང་བཅས་ལུ་འཐུས་མི་དགོཔ་འདི་ངོ་མ་འདི་ཤ་བཟའ་མི་ཆ་ཁྱབ་དགོ་པས་ལགས། ཤ་བཟའ་མི་ག་དེ་མང་མང་དུད་འགྲོ་རང་དབང་ཞི་བདེ་ཚོགས་ཆུང་དང་གཅིག་ཁར་ལུ་འབྲེལ་བ་འཐབ། གཏམ་ལོ་རྒྱུས་ཕར་སླབ་ཚུར་སླབ་འབད། མི་ལ་རས་པ་གིས་ཉམས་མ་བདེ་ན་གྲོགས་ཉམས་ཅན་དང་གྲོས་བསྡུར་གྱིས། གྲོགས་ཉམས་ཅན་གྱི་གྲོས་བསྡུར་སེམས་ལ་ཕན་ཟེར་གསུངས་དོ། རང་གིས་འབད་མི་གི་ལཱ་འདི་འབད་དགོ་བདེ་ཏོག་ཏོ་ཅིག་མེད་པ་ཅིན་རོགས་ཉམས་མྱོང་ཡོད་མི་འདི་ཚུ་གཅིག་ཁར་འབོ་ཞིནམ་ལས་བློ་སླབ་དགོ་ཟེར་བསྟུན་གྲོས་འབད་དགོ་ཟེར། ཉམས་མྱོང་ཅན་གྱིས་བསྟུན་གྲོས་འབད་མི་འདི་གིས་སེམས་ལུ་ཕན་ཐོགས་འོང་ཟེར་གསུངས་དོ། ཨ་ནི་བཟུམ་སྦེ་ང་བཅས་དུད་འགྲོ་རང་དབང་ཞི་བདེ་ཚོགས་ཆུང་ནང་ལུ་ཤ་བཟའ་མི་ལེ་ཤ་བྱོན། དེ་ལས་ཤ་ད་བཞག་པ་ཅིན་བཞག་ཐངས་ག་དེ་སྦེ་ཨིན་ན། མར་ཕབ་རྐྱབ་པ་ཅིན་རྐྱབ་ཐངས་ག་དེ་སྦེ་ཨིན་ན། ད་ཤ་གི་རིགས་འདི་ང་བཅས་རྩ་དང་སྤུ་ལས་མ་བཞེས་པར་སྤང་ཚུགས་པ་ཅིན་འདི་རབ་ཀྱི་ནང་ལས་རབ་ཨིན་མས་ལགས། ཚེ་ཐར་བཏང་མི་གི་མཆོག་ཏུ་གྱུར་པ་ཨིན་མས། ཚེ་སྒྲུབ་བསག་ནི་གི་ནང་ལས་མཆོག་ཏུ་གྱུར་པ་ཨིན་མས། རང་གི་ཚེ་རིང་ནི་དང་ཚེའི་བར་ཆད་སེལ་ནི་ལུ་ཐབས་ལམ་ལེགས་ཤོམ་ཅིག་ཨིན་མས། ད་ག་དེམ་ཅིག་སྦེ་བཞག་མ་ཚུགས་རུང་ག་དེ་དྲག་དྲག་མར་ཕབ་རྐྱབ་ནི་གི་དོན་ལུ་ཐབས་ལམ་ག་དེ་སྦེ་བསྟེན་དགོཔ་ཨིན་ན། ཏེ་ང་བཅས་ཚོགས་པའི་ནང་ལུ་བསྟུན་གྲོས་འབད་འབད་བ་ཅིན་ཏེ་སྲིད་ས་ཡུན་རིང་ཆུ་ཡང་རྡོ་མ་བཏགས་ཟེར་སླབ་དོ་བཟུམ་སྦེ་ཏེ་སླབ་སྦྱང་ར་མང་པའི་སྒང་ལས་ཏེ་ཀླདཔ་ནང་འཛུལ་སྦེ་སེམས་ཁ་ལུ་གོ་བ་ཐེབས་ཅིག་ར་སྐྱེས་ཏེ་མ་འོངས་པ་ལུ་ཏེ་དུད་འགྲོ་རང་དབང་ཞི་བདེ་ཚོགས་ཆུང་གིས་འབད་མི་གི་ལས་སྣ་འདི་རྒྱ་ཆེ་དྲགས་སྦེ་འགྱོ་སྟེ་སེམས་ཅན་ལུ་བྱམས་པ་དང་སྙིང་རྗེ་སྐྱེས་ཏེ་ཏེ་མི་དབང་མངའ་བདག་རིན་པོ་ཆེ་འབྲུག་གི་བཞེད་པའི་ཐུགས་ཀྱི་དགོངས་གཏེར་ཟབ་མོ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་དུད་འགྲོ་སེམས་ཅན་ཆ་ཁྱབ་ཀྱིས་ཐོབ་ཚུགས་ར་ཚུགས་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་མཁན་པོ་གི་ཁ་ཐུག་ལས་ག་ཅི་བཀའ་སློབ་ག་ཅི་གནངམ་སྨོ་ཟེར་བ་ཅིན་ཤ་བཟའ་མི་ཚུ་དུད་འགྲོ་རང་དབང་ཞི་བདེ་ཚོགས་པའི་གི་འཐུས་མི་སྦེ་འཛུལ་བ་ཅིན་ཤ་ཐེབས་སྦེ་སྤྲོད་ནི་མེན་པས་ཟེར། དེ་ནང་ལུ་སྨོ་ལགས། ཤ་སྤང་དགོ་པ་ཅིན་སྤང་ཐངས་ཀྱི་ལམ་སྟོན་གནང་། ཤ་མར་ཕབ་རྐྱབ་དགོ་པ་ཅིན་དེ་དང་བསྟུན་ཏེ་སྦེ་གི་བཀའ་སློབ་ལམ་སྟོན་ཚུ་གནང་སྟེ་གི་སྦེ་ཐབས་ཤེས་གནས་སྐབས་སྒྲིག་ཕུལ་འོང་ཟེར་གསུངས་གནང་སྟེ་བཀའ་དྲིན་ཆེ་ལགས། ལས་རིམ་འགོ་དཔོན་ལུ་ཅིག་ད་དུད་འགྲོ་རང་དབང་ཞི་བདེ་ཚོགས་པ་བཟུམ་སྦེ་ཏེ་དམིགས་ཡུལ་གཅིག་སྦེ་བསྐྱེད་མི་དེ་ལས་ཨ་ནི་སྦེ་དམིགས་པ་གཅིག་གི་ཐོག་ལས་སྦེ་ཕྱག་ལཱ་གནང་མི་སྨོ་ལགས། ང་བཅས་ར་ཚོགས་པ་ལེ་ཤ་འདུག་ལགས། སེམས་ཅན་ཚེ་ཐར་ཚོགས་པ་ལོ། རྒྱང་ས་ཚོགས་པ་ལོ། དེ་ལས་ནཱ་ཕོ་འཁྲབ་ཟེར་རྟ་མགྲིན་བསོད་ནམས་ཀྱི་ཁ་ཐུག་ལས་ཨིན་པ་ཅིན་བུ་ཊཱན་ཐི་རི་ཟེར་མི་ཅིག་ཡང་འགོ་བཙུགས་ནུག། སྐབས་ཅིག་ལས་ཨ་ནི་བཟུམ་མའི་གི་ཚོགས་པ་ཚུ་དང་གཅིག་ཁར་བསྟུན་གྲོས་རེ་གཅིག་ཁར་རྐྱབ་སྦེ་སྦེ་མཉམ་འབྲེལ་གྱི་ཐོག་ལས་སྦེ་སྨོ་ལགས། དམིགས་པ་གཅིག་གི་སྒོ་ལས་སྦེ་ལགཔ་མཐུད་དེ་གི་སྦེ་ཕྱག་ལཱ་གནང་པ་ཅིན་དེ་གིས་ཕན་པ་སྦོམ་སྦེ་འོང་ནི་ཨིན་པས་ཟེར། ཨ་ནི་འབདཝ་ད་འདི་ཚུ་དང་གཅིག་ཁར་མཉམ་འབྲེལ་རེ་སྦེ་བསྟུན་གྲོས་རེ་གནང་སྟེ་གི་སྦེ་ཕྱག་ལཱ་གནང་ནི་ཡོད་ག་ཟེར། ལགས་ལགས། ང་བཅས་ད་དུད་འགྲོ་རང་དབང་ཞི་བདེ་ཚོགས་པ་འདི་ནམ་གཞི་བཙུགས་འབད་ཡི་ཟེར་བ་ཅིན་སྤྱི་ལོ་2015ལུ་སྨོ་ལགས། ཏེ་མི་སྡེ་ལས་ཚོགས་དབང་འཛིན་ནང་ལུ་ཐོ་བཀོད་འདི་གནམ་ལོ་2021ལུ་ཐོ་བཀོད་གྲུབ་ཅི་པ་ལགས། ད་ནཱ་ཐོ་བཀོད་གྲུབ་ཚར་ཞིནམ་ལས་ང་བཅས་ཡང་མི་སྡེ་ལས་ཚོགས་དབང་འཛིན་ནང་ཐོ་བཀོད་གྲུབ་མི་ང་བཅས་ལྟ་བ་གཅིག་འབད་མི་གི་ཚོགས་པ་ང་བཅས་དྲུག་དེམ་ཅིག་ཡོད་ལགས། ཏེ་ང་བཅས་ཚོགས་པ་འདི་ཚུ་ཏེ་འཕྲལ་འཕྲལ་ར་ང་བཅས་གཅིག་ཁར་འཛོམས་ཏེ་ལཱ་ག་དེ་སྦེ་འབད་དགོཔ་ག་ག་དེ་སྦེ་ང་བཅས་ཀྱི་དམིགས་ཡུལ་འདི་འགྲུབ་ཚུགས་ནི་མས་ག་དེ་བཟུམ་གྱི་ཞལ་འཛོམས་འདི་ཚུ་འཕྲལ་འཕྲལ་ར་གནང་ནི་ཡོད་ལགས། དེ་བཟུམ་སྦེ་ཏེ་ང་བཅས་ཀྱི་ད་ཚེ་ཐར་ཚོགས་པ་དང་གཅིག་ཁར་ལུ་ཧེ་མ་ལས་ཏེ་ང་བཅས་དེ་བཟུམ་གྱི་བསྟུན་གྲོས་འདི་ཚུ་ཞལ་འཛོམས་གཅིག་ཁར་སྦེ་ཚར་ཐེངས་གཉིས་དེམ་ཅིག་གནང་ནུག་ལགས། ཏེ་དེ་བཟུམ་སྦེ་ན་ཧིང་འབད་བ་ཅིན་ང་བཅས་ཀྱི་ཞབས་དྲུང་སྐུ་མཆོད་ གི་སྐབས་ལུ་ང་བཅས་ཀྱིས་གཞུང་གྲྭ་ཚང་ཚེ་ཐར་ཚོགས་པ་ལུ་མ་དངུལ་དུམ་གྲ་ཅིག་ཕུལ་ཡི་ལགས། ཏེ་དེ་བཟུམ་སྦེ་ཏེ་ང་བཅས་ཀྱིས་ད་ང་བཅས་ཀྱི་ཞལ་འཛོམས་ནང་དེ་བཟུམ་སྦེ་སྟབས་བདེཝ་མ་བདེཝ་གི་ཏེ་འདི་ཚུ་གཅིག་གཅིག་ལུ་ཨ་ནི་ང་བཅས་ཀྱིས་ཕར་དང་ཚུར་ཌིསི་ཀཱས་འབད་སྦེ་ཏེ་ང་བཅས་དེ་སྦེ་འབད་ནི་ཡོད་ཟེར་ཞུ་དོ་ལགས། ལགས་བཀའ་དྲིན་ཆེ་ལགས། ཅིག་ད་ཅི་བྷུ་ཊཱན་ཐི་རི་གི་ལོ་རྒྱུས་ཞུ་འབདཝ་ད་ལུ་ནཱ་ཕོ་འཁྲབ་ཟེར་ལུ་ང་ག་ཅི་ཞུ་ནི་སྨོ་ཟེར་བ་ཅིན་ད་ཨ་ནི་བཟུམ་མའི་གི་ཚོགས་པ་ཅིག་འགོ་བཙུགས་འབདཝ་ད་ལུ་དང་པ་ཅིག་རང་གི་སྤྲོ་བ་དང་འཁྲིལ་ཏེ་གིས་འགོ་བཙུགས་མི་འདུག་སྨོ་ལགས། ནཱ་བཟུམ་ཅིག་འབད་བ་ཅིན་ནཱ་ད་ནཱ་ཁྱོད་ར་གི་བྱ་བ་སྤྱོད་ལམ་དང་འཁྲིལ་འཁྲིལ་གྱི་དེ་ལུ་གཞི་བཞག་སྟེ་གིས་སྦེ་བཙུགས་བཙུགསཔ་བཟུམ་སྦེ་ཅིག་ཨིན་ལགས། ནཱ་ཤ་ཡང་མི་བཞེས་པས། དེ་མ་ཚད་གཞན་མི་ན་གཞོན་ཚུ་ལུ་ཡང་ཤ་མ་བཞེས་རུང་ཡང་ང་བཟུམ་སྦེ་སྡོད་ཚུགས་པས་ཟེར་གྱི་སེམས་ཤུགས་བསྐྱེད་བཅུག་ནི་གི་ཕྱག་ལཱ་ཡང་ལེ་ཤ་གནངམ་ཨིན་པས་ལགས། ཨ་ནི་འབདཝ་ད་བྷུ་ཊཱན་ཐི་རི་ཟེར་འགོ་བཙུགས་དགོ་མི་གི་དམིགས་ཡུལ་སྤྱིར་བཏང་ཅིག་ནཱ་གིས་ད་རིས་གསུང་ཚུགས་པ་ཅིན་ལས་རིམ་འདི་དང་ཐད་ཀར་དུ་འབྲེལ་བ་འདུག་མནོ་སྟེ་གིས་སྦེ། ལགས་སོ། བཀའ་དྲིན་ཆེ་ལགས། ད་བྷུ་ཊཱན་ཐི་རི་ཟེར་གཞི་བཙུགས་འབད་འབདཝ་ད་ལྟོ་ལོ་གཅིག་ར་མ་འགྱོ་ལགས། ཟླཝ་གཅིག་ལྷགཔ་ཅིག་ར་འོང་གནམ་མེད་ས་མེད་ཅིག་མ་འགྱོ་ལགས། ཏེ་དེ་བྷུ་ཊཱན་ཐི་རི་ཟེར་མི་དེ་ད་ག་ཅི་སྨོ་ཟེར་བ་ཅིན་དེ་མ་པ་ང་བཅས་ར་སེམས་ཅན་ལུ་སྙིང་རྗེ་བསྐྱེད་དེ་གིས་སྦེ་སེམས་ཅན་ལུ་ག་དེ་སྦེ་ཕན་བཏགས་ཚུགས་ག་གི་ཏེ་དམིགས་ཡུལ་བསྐྱེད་དེ་གིས་སྦེ་ཏེ་བརྩམས་བརྩམསམ་ཨིན་ལགས། ཏེ་བྷུ་ཊཱན་ཐི་རི་ཏེ་ད་འདི་ག་ཅི་སྨོ་ཟེར་བ་ཅིན་ད་ཅི་རུང་ནཱ་མཁན་པོ་གིས་མ་ཏོག་ཏོ་སྦེ་གསུངས་ཏེ། ཏེ་རབ་བྱུང་པ་ཅིན་ཏེ་ཤ་ཏག་ཏག་ཀེམ་བཞག་ཚུགས་པ་ཅིན་ཏེ་རབ་མས་པ་ལགས། གནམ་མེད་ས་མེད་ལེགས་ཤོམ་མས། ཏེ་བཅུད་ཡོད་པའི་གི་རྫས་ཚུ་བཟའ་འབད་བ་ཅིན་ཏེ་ཨ་ནི་འདི་ཏེ་དཀའ་ངལ་ཅིག་མིན་འདུག་པ་ལགས། བཞག་མི་འདི་ལུ་ཡང་རབ་མས་ལགས། ཏེ་གལ་སྲིད་ག་དེམ་ཅིག་སྦེ་དེ་སྦེ་མེན་དེ་གིས་འབད་རུང་ཡང་ད་སྤྱིར་བཏང་ད་ང་བཅས་ར་མི་སྡེ་གི་དབང་དུ་བཏངམ་ད་ལུ་མང་ཆེ་བ་ཅིག་བཞག་མ་ཚུགས་ཏེ་འབད་དེ་འབད་རུང་ཡང་ད་ག་དེ་སྦེ་ཕབ་ན་ཟེར། ད་ཨ་ནི་གོ་བ་བརྡ་སྤྲོད་ཅིག་ཧེ་མ་ལས་ར་ད་ཤ་གི་སྐོར་ལས་ཕབ་གནང་ཕབ་གནང་ཟེར་ར་ཞུ་སྟེ་ཡོད་མི་སྡེ་དང་རྒྱུད་ནང་། དེ་འབདཝ་ད་ང་བཅས་ར་མི་འབད་ཞིནམ་ལས་ག་དེ་སྦེ་ཕབ་ན་ག་ཏེ་ལས་འགོ་བཙུགས་ན་ག་ཏེ་བཞག་ན་ག་ཡི་རེ་རེ་བཞིན་དུ་སླབ་དང་མ་སླབ་པའི་ཁྱད་པར་འདུག་པ་ལགས། ཏེ་ང་གིས་ད་བྷུ་ཊཱན་ཐི་རི་ཟེར་མི་འདི་ར་ཏེ་ཨིང་སྐད་ནང་འབད་བ་ཅིན་Tuesday, Thursday, Sunday ལགས། བདུན་ཕྲག་གཅིག་ནང་ཉིནམ་བདུན་ཡོད་པ་ལགས། ཏེ་ཨ་ནཱ་ལུ་གཟའ་ལྷགཔ་པ་སངས་གཟའ་ཟླཝ། ཏེ་ཨ་ནི་གསུམ་འདི་ནང་ལུ་ཤ་འདི་བཞག་ཚུགས་པ་ཅིན་ཏེ་ཨ་ནི་གི་སྐབས་ལུ་མ་བཞེས་པར་བཞུགས་ད་པ་ཅིན་ཏེ་ཟླཝ་གཅིག་ནང་ལུ་ཏེ་ཨ་ཕི་མི་འདི་གིས་དཔྱེ་འབད་བ་ཅིན་ཤ་འདི་ཏེ་ཚར་50་དེ་ཅིག་བཞེས་པ་ཅིན་25་གུ་མར་འབབ་འགྱོ་ནི་མས་པ་ལགས། ཏེ་མི་གཅིག་གིས་ཨ་ནི་སྦེ་འབད་ད་པ་ཅིན་མི་སེར་འབུམ་བདུན་གྱིས་ར་གལ་སྲིད་ག་དེམ་ཅིག་སྦེ་ཨ་ནི་འགོ་བཙུགས་ད་པ་ཅིན་Tuesday, Thursday, Sunday ལགས། གཟའ་ལྷགཔ་པ་སངས་གཟའ་ཟླཝ་ནང་ལུ་ཤ་འདི་མ་བཞེས་པར་བཞུགས་ད་པ་ཅིན་ལོ་གཅིག་ནང་ལུ་ཨ་ནི་སྦེ་བལྟཝ་ད་ལུ་ཕོ་ཚོད་ཁར་བཀལ་འབད་བ་ཅིན་དཔྱེ་འབད་བ་ཅིན་ད་སེམས་ཅན་50000་དེ་ཅིག་ཚེ་ལས་འདསཔ་ཨིན་པ་ཅིན་ལགས། ཤིཝ་ཨིན་པ་ཅིན་25000་དེ་འདི་ང་བཅས་ཀྱིས་སྲོག་སྐྱབས་འབད་ཚུགས་པས་ལགས། ང་བཅས་ཁོང་ཨ་རྟག་ར་བཞེས་མི་ཚུ་གི་དོན་ལུ་མར་ཕབ་རྐྱབ་ནི་གི་ཐབས་ལམ་བཟུམ་ཅིག་སྦེ་ཨིན། འོང་ལགས། ད་ཨ་རྟག་ར་བཞེས་ཏེ་གིས་སྦེ་བཞུགསཔ་ད་ལུ་ཏག་ཏག་ཀེམ་བཞག་ཚུགས་པ་ཅིན་ད་ཅི་ང་ཞུ་དོ་བཟུམ་སྦེ་རབ་མས། བཞག་མ་ཚུགས་པ་ཅིན་ཨ་ནི་བྷུ་ཊཱན་ཐི་རི་ཟེར་མི་འདི་ལགས། ཏེ་རོགས་ཧེ་མ་ཨའུ་ཀརྨ་གིས་རོགས་ལེགས་ཤོམ་སྦེ་མཛད་ནུག་ལགས། བྱང་སེམས་མཎྜལ་ཟེར་མི་ཅིག་འདུག། དེ་ལུ་ཡང་གནམ་མེད་ས་མེད་ངལ་རངས་བསྐྱེད་དོ། ང་ར་ཡང་དེ་ནང་ལུ་རོགས་རྒྱབ་སྐྱོར་ཕུལ་ཡི་ལགས། ཏེ་རོགས་ཨའུ་ཀརྨ་གིས་མཎྜལ་ཅིག་གཟའ་མིག་དམར་གྱི་ཚེ་ཏེ་ཤ་མ་བཞེས་མི་ཁོ་ལུ་བསྟུན་ཏེ་གིས་སྦེ་རོགས་དག་པ་ཅིག་འདུག་པ་ལགས། རོགས་དེ་ལུ་རྒྱབ་སྐྱོར་འབད་མི། ཏེ་ང་ལཱ་ཁག་སྦེ་ར་Tuesday, Thursday, Sunday བཟོ་མི་འདི་ཏེ་ང་ཨ་ནི་ལགས། ད་ངེའི་ཁ་ཐུག་ལས་ཆུང་ཀུ་ཅིག་རྒྱབ་སྐྱོར་ཅིག། ད་འདི་ཅོག་ར་གཅིག་སྦེ་མ་ན་གཞོན་ཚུ་གིས་ད་མ་འདྲཝ་ཅིག་སྦེ་སྟོན་གནང་ཟེར་ཞུ་ནི་སྦེ། ད་ང་བཅས་ཀྱིས་ཨ་ནི་སྦེ་ག་དེམ་ཅིག་མང་མང་ཅིག་ཕན་མས་ལགས། ཏེ་དཔྱེ་འབད་བ་ཅིན་གནས་སྐབས་ད་ང་ཞུ་མི་ཤེས་པས། དེ་འབདཝ་ད་ནཱ་བུ་གིས་ད་ཨ་ནི་གུ་ལས་ལྟ་དྲངས་ཏེ་གིས་སྦེ་ཐེབས་ཅིག་བཏོན་རུང་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི་སྦེ། ད་རུང་ཅིག་ཞུ་གེ་ལགས། ད་དུས་ཚོད་ཨ་ཙི་འདུག་སྨོ་ལགས། ཏེ་བྷུ་ཊཱན་ཐི་རི་ཟེརཝ་ད་ལུ་གཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་འཛམ་བུ་གླིང་ནང་ར་སྙིང་རྗེ་འདི་གིས་དཔྱེ་སྟོན་དགོ་པ་ཅིན་རྒྱལ་ཁབ་ག་གིས་སྟོན་དགོ་ཟེར་བ་ཅིན་འབྲུག་གིས་ར་སྟོན་དགོ་པས་ལགས། ད་ལྟོ་ཕྲང་སྟེ་ར་ཞུ། ཏེ་འབྲུག་གིས་སྟོན་ཏེ་གིས་འདུག་ལགས། ད་རེས་ནངས་པ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་དབང་དུ་བཏངམ་ད་ལུ་མི་དབང་མངའ་བདག་རིན་པོ་ཆེ་གིས་མི་སེར་ལུ་སྙིང་རྗེ་བསྐྱེད་ཐངས་ཀྱི་དཔྱེ་འདི་འབྲུག་ལུ་ར་འཛམ་བུ་གླིང་ནང་ར་ཁྱབ་ཡར་སོ་ཡི་པ་ལགས། དཔྱེ་སྟོན་བཏུབ་སྦེ་ཡོད་པ་ལགས། ཏེ་གནམ་མེད་ས་མེད། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་འདི་དཔྱེ་སྟོན་ཏེ་གིས་ར་འདུག་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་སྙིང་རྗེ་གི་དབང་དུ་བཏང་སྟེ་གིས་འབད་དེ་འབད་རུང་ཏེ་ཕྱི་ཁ་ལས་ལྟ་བཤལ་པ་ཚུ་འོང་སྟེ་གིས་འབད་རུང་ཁྲེ་ཁྲེ་སྐབས་འདྲིཝ་མས་ལོ་ལགས། ངེའི་གའིཌ་ཆ་རོགས་ཚུ་ལུ་ལམ་སྟོན་པ་ཚུ་ལུ། ཏེ་ཁྱེད་ནང་པའི་གི་རྒྱལ་ཁབ་ཨིན་མས་ཟེར་སླབ་མས་སྨོ་ཟེར། ཏེ་ཁོང་གིས་ཨ་ཙི་ཙི་འདྲ་པར་ཚུ་ཅིག་སྦེ་ལགས། ཏེ་ཤ་འདི་ག་དེ་སྦེ་སྨོ་ཟེར་ཨ་ནི་སྦེ་ཁོང་མཐོངམ་ད་འདྲི་དོ་འདྲས་པོ་ལགས། ད་ཨ་ནི་འབདཝ་ད་ལུ་ད་གསུང་སྦེ་སླབ་བཏུབ་པའི་གི་ཅིག་དགོ་པས་པ་ལགས་ང་བཅས། ད་ཨ་ནི་འབདཝ་ད་ལུ་རུང་ཁོང་ད་ལྟོ་ཨ་ནི་སྦེ་གསུང་སྦེ་སླབ་ནི་གི་དོན་ལུ་ཅིག་འབད་བ་ཅིན་ནཱ་དུད་འགྲོའི་རང་དབང་ཞི་བདེ་ཚོགས་པ་སྐོར་ལས་སླབ་དོ་འདྲས་ལེགས་ཤོམ་མས་པ་ལགས། ཏེ་བྱང་ས་གི་སྐོར་ལས་ ཏེ་གཞུང་གྲྭ་ཚང་གི་ཚེ་ཐར་ཏེ་ཚེ་ཐར་ཚོགས་པ་ཨ་ནི་ཚུ་དེ་དང་འབྲེལ་བཞག་སྦེ་ད་བྷུ་ཊཱན་ཐི་རི་ཟེར་ད་ཨིང་སྐད་ནང་མིང་བཞག་དགོ་མི་འདི་ར་ཅིག་ཨ་ནི་ལགས། ད་ཁོང་གིས་སྦེ་ཕར་ལྟ་བཤལ་པ་ཚུ་ལུ་གོ་བརྡ། གོ་བརྡ་སྦེ་ང་བཅས་འབྲུག་གི་འདི་ཤ་མ་ཟ་མི་མ་ཟ་མི་ར་ཡོད། དེ་འབདཝ་ད་བཞེས་ཏེ་གིས་འབད་རུང་ཡང་རུང་བདུན་ཕྲག་གཅིག་ནང་ཉིནམ་གསུམ་དེ་ཟ་ནི་མེད་ཟེར། ཨ་ནི་སྦེ་སླབ་ད་བྱ་ཡང་བྱ་ཏེ་སེམས་ཅན་ལུ་ཡང་ཕན་མས་པ་ལགས། འབྲུག་པའི་གི་བརྩི་མཐོང་ཡར་དྲག་བཏང་ནི་གི་དམིགས་གཏད་ཨིན་པས། བཀའ་དྲིན་ཆེ་ལགས། བཀའ་དྲིན་ཆེ། ནཱ་ཟས་བཅུད་མཁས་མཆོག་ལུ་ད་མཇུག་གི་གོ་སྐབས་ཅིག་ང་ག་ཅི་ཕུལ་ནི་སྨོ་ཟེར་བ་ཅིན་ད་ཅི་ཤ་གནམ་མེད་ས་མེད་ཚད་ལས་བརྒལ་ཏེ་གིས་སྦེ་བཞེས་པ་ཅིན་ནད་གཞི་འདྲཝ་མ་འདྲཝ་ལེ་ཤ་ཐོབ་ཟེར་ནཱ་གིས་གསུངས་གནང་དེས་ལགས། ཨ་ནི་འབདཝ་ད་ལུ་ད་ནད་གཞི་ཐོབ་ཟེར་འདི་ག་ཅི་དྲག་ར་དྲག་པ་ཅིན་ཨའི་གི་ཨོམ་ཡང་འདུག་ལོ་སྨོ་ལགས། ག་ཅི་ར་དྲག་དྲག་སོང་རུང་ཡང་དེ་གིས་ནད་གཞི་ཐོབ་པའི་གི་གཞི་ཅིག་ཨིན་པས་ཟེར། ཨ་ནི་འབདཝ་ད་ང་བཅས་ཀྱི་གསོ་བའི་ཁ་ཐུག་ལས་གོ་བརྡ་ཚུ་གོ་ཉན་འབདཝ་ད་ལུ་ཅིག་ཨ་ནི་འབུ་གཉན་མེད་པའི་གི་ནད་གཞི་འདི་མང་ཤོས་ཅིག་ཤ་ལས་བརྟེན་ཏེ་གིས་སྦེ་ཐོབ་པས་ཟེར་ད་ཅི་ནཱ་ལས་གསུངས་ཏེ། ཨ་ནི་འབདཝ་ད་ནད་གཞི་ག་ཅི་ག་ཅི་ར་ཐོབ་ག། ཨ་ནི་ཤ་འདི་ཚད་དང་ལྡན་ཏོག་ཏོ་སྦེ་བཞེས་དགོ་པའི་གི་བཀའ་སློབ་ཨིན་ངེས་ཐིང་ངེས་ཅིག་འདི་ནཱ་ལས་གནང་བ་ཅིན་མི་གི་ཡིད་ཆེས་ཅིག་འབྱུང་ནི་མས་ཟེར། ག་ཅི་སྨོ་ཟེར་བ་ཅིན་ཟས་བཅུད་ཀྱི་མཁས་མཆོག་འབདཝ་ལས་བརྟེན་ཏེ་གིས་སྦེ་ཨ་ནི་ཅིག་དྲག་མ་དྲག་པ་ཚད་དང་ལྡན་ཏོག་ཏོ་སྦེ་བཞེས་གནང་ཟེར། ནད་གཞི་གི་ཉེན་ཁ་ཨ་ནི་ཡོད་ཟེར་མི་ཅིག་ག་ཅི་གསུང་ནི་ཡོད་ག་ཟེར། ལགས་ལགས། ཤ་འདི་མངམ་སྦེ་བཞེསཔ་འདྲཝ་ཅིག་འབད་བ་ཅིན་ལགས། ང་བཅས་ཀྱི་གཟུགས་ཀྱིས་ཤ་མངམ་ཟཝ་ད་ལུ་ག་ཅི་འབདཝ་མས་ཟེར་བ་ཅིན་ང་བཅས་གཟུགས་ཀྱི་ནང་ཁོངས་ནང་ལུ་ཨེ་སིཌ་ཟེར་སླབ་མི་ཅིག་འདུག་ལགས། ཨ་ནི་འདི་གནམ་མེད་ས་མེད་མངམ་སྦེ་པྲོ་ཌིའུསི་འབདཝ་ཨིན་ཟེར་མས་ལགས། སོ་ཨ་ནི་ཨེ་སིཌ་འདི་མངམ་པྲོ་ཌིའུསི་འབདཝ་ད་ལུ་ཨ་ནི་ཨེ་སིཌ་འདི་ནིའུ་ཊྲ་ལའིཛ་འབད་ནི་གི་དོན་དག་ལུ་ལགས། ད་ཨིང་སྐད་ནང་ར་ཞུ་དགོ་པས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་སླབ་པ་ཅིན་ཨ་ནི་གི་ཊརམསི་མིན་འདུག་པ་ལགས། སོ་ཨ་ནི་ནིའུ་ཊྲ་ལའིཛ་འབད་ནི་གི་དོན་དག་ལུ་ང་བཅས་གཟུགས་ཁ་གི་ཀེལ་ཤི་ཡམ་རོགས་ཀེལ་ཤི་ཡམ་སླབ་མི་གི་ལཱ་ངོ་མ་འདི་ར་ག་ཅི་འབདཝ་སྨོ་སླབ་པ་ཅིན་ང་བཅས་ཀྱི་གཟུགས་ག་ཅི་སླབ་ཨིན་རུ་ཏོ་དང་སོ་འདི་ཚུ་སྒྲིང་སྒྲིང་སྦེ་བཞག་ནི་གི་དོན་དག་ལུ་ལཱ་ཅིག་འབདཝ་མས་ལགས། སོ་ཨ་ནི་ཨེ་སིཌ་འདི་མངམ་འགྱོ་བའི་སྒང་ལས་ཨ་ནི་ནིའུ་ཊྲ་ལའིཛ་འབད་ནི་གི་དོན་དག་ལུ་རོགས་རུ་ཏོ་ནང་ཡོད་མི་གི་ཀེལ་ཤི་ཡམ་འདི་ཚུ་ཡང་ག་ར་འཐོན་སྦེ་ཨ་ནི་ཨེ་སིཌ་འདི་ལྷ་སི་སི་བཟོ་ནི་གི་དོན་དག་ལུ་ལགས་ག་ར་འཐོན་དོ་ཡོདཔ་མས་པ་ལགས། སོ་ཨ་ནི་འཐོནམ་ད་ལུ་ག་ཅི་འབདཝ་མས་ཟེར་བ་ཅིན་ང་བཅས་འདི་ཚུ་ག་ར་ཨ་ནི་རྐང་ཚིགས་ལག་ཚིགས་ན་ནི་གི་ཐོབ་ཨོསི་ཊིའོ་པོ་རོ་སིསི་ལོ་ག་ཅི་གུ་ཅི་ལས་ཨ་ནི་འདི་ཚུ་ག་ར་ཐོབ་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་ཤ་དང་འབྲེལ་བའི་གི་ནད་གཞི་ག་ཅི་ར་ཐོབ་སྨོ་ཟེར་ནཱ་གི་དོགས་པ་ཨིན་མས་སྨོ་ལགས་ནཱ་གི། སོ་ཨ་ནི་གི་དོན་དག་ལུ་ཨ་ནི་སྦེ་ཨིན་མས་ལགས། ཤ་མངམ་སྦེ་ཟཝ་ད་ལུ་ང་བཅས་ཀྱི་ཤ་གི་ནང་ཁོངས་ནང་གི་ཚི་ལུ་འདི་གིས་ལགས་ང་བཅས་ཀྱི་ཁྲག་གི་རྩ་ཡོད་མེན་ན་ལགས། ཨ་ནི་གི་ནང་ལུ་ད་དཔེར་ན་འབད་བ་ཅིན་ང་བཅས་ཆུ་གི་པའིཔ་ནང་ལུ་ང་བཅས་ཀྱིས་མར་སྤྲི་འདི་བཞུ་སྦེ་བླུགསཔ་ད་ལུ་ག་དེ་འབདཝ་མས་ལགས། ཁོདམ་འགྱོཝ་ད་ལུ་ཀ་པག་པ་སྦེ་འགྱོཝ་མས་མེན་ན་ལགས། ཨ་ནི་ཅོག་ར་འཐདཔ་སྦེ་ཤ་འདི་མངམ་སྦེ་ཟཝ་ད་ལུ་ང་བཅས་ཀྱི་ཁྲག་གི་དུང་ཧིང་ཁྲག་གི་པའིཔ་འདི་ཡང་ལགས་གནམ་མེད་ས་མེད་ཧིང་སངས་ས་སྦེ་མེན་པར་བོ་ལོཀ་འགྱོ་སྟེ་ལགས། བོ་ལོཀ་འགྱོ་སྟེ་ལས་ཁྲག་ཡར་དང་མར་པ་སི་མི་ད་རེས་ནངས་པ་ནཱ་གིས་གོ་གོ་འོང་ལགས། ལོ་40ཡང་མ་ལང་པར་མི་སི་ཊོརོཀ་ཐོབ་སྟེ་ཨ་ནི་སྦེ་ཡར་སོ་ཟེར། ཁ་ཨ་ནི་སྦེ་གཡོ་ཡར་སོ་ཟེར་སླབ་མས། ཨ་ནི་ག་ར་ཨ་ནི་ལས་བརྟེན་ཏེ་གིས་ང་བཅས་ར་གི་སྤྱོད་ལམ་བཟའ་བའི་སྤྱོད་ལམ་ངནམ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། དེ་ཚུ་ཕབ་འདྲཝ་ཅིག་འབད་བ་ཅིན། དེ་ཚུ་ཕབ་འདྲཝ་ཅིག་འབད་བ་ཅིན་རང་གི་མི་ཚེ་འདི་ལེགས་ཤོམ་སྦེ་སྐྱོང་ཚུགས། དེ་རྐྱངམ་ཅིག་མེན་པར་ང་བཅས་ག་ར་ང་བཅས་དམིགས་ཡུལ་ག་ཅི་སྨོ་ལགས། གཟུགས་སྒྲིང་སྒྲིང་སྦེ་སྡོད་ནི་གི་ཨིན། སོ་གཟུགས་སྒྲིང་སྒྲིང་སྡོད་ནི་གི་དོན་དག་ལུ་ལགས་དཀར་ཟས་ཀྱི་པྲོ་ཌགསི་འདི་ཚུ་ར་ལོངས་སྤྱོད་ཚུགས་པ་ཅིན་ག་དེ་སྦེ་འོང་ག་ཟེར་མནོཝ་མས་ལགས། དེ་འབདཝ་ད་ང་གིས་ད་ལྟོ་ཨ་ནི་སྦེ་ཞུཝ་ད་ལུ་ང་ད་རིས་ནཱ་བི་བི་ཨེསི་ནང་འོང་མི་འདི་དཀར་ཟས་ལོངས་སྤྱོད་ནི་གི་པྲོ་མོཊ་འབད་བ་འདི་རྩ་དང་ཕུ་ལས་ར་མེན་ཟེར། ལགས། གདམ་ཁ་འདི་ནཱ་བུ་གིས་ར་གནང་ད་དེ་འབདཝ་ད་ཕན་ཡོན་འདི་ཨ་ནི་སྦེ་ཡོད་ཟེར་ཞུ་བ་ཨིན་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ད་ནཱ་ཕོ་འཁྲབ་སྲིབ་ལས་སྦེ་ཕར་ལས་སྦེ་བཀྲ་ཤིས་ཕབ་སྦེ་ནཱ་མཇུག་ཅིག་ནཱ་མཁན་པོ་ལས་ཞུ་དགོ་ནི་མས་ཟེར། ནཱ་ཕོ་འཁྲབ་སྲིབ་ཅིག་འབདཝ་ད་ན་གཞོན་མང་ཤོས་ཅིག་གི་ནང་ལུ་མིག་དཔེ་བལྟ་སྟེ་གིས་སྦེ་ནཱ་དགའ་མི་ནཱ་བཟུམ་སྦེ་མཛད་མི་ལེ་ཤ་འདུག་སྨོ་ལགས། ཨ་ནི་འབདཝ་ད་ནཱ་གི་ཁ་ཐུག་ལས་རང་དང་མཚུངས་པའི་གི་ན་གཞོན་ཚུ་ལུ་ཏེ་དྲན་གསོ་ཅིག་བསླབ་བྱ་ཅིག་གནང་ནི་ཡོད་པ་ཅིན་ཤ་མ་བཞེས་པར་སྡོད། དཀར་ཟས་ལུ་གཙོ་བོ་བཏོན་ཏེ་གིས་སྦེ་འབད་རུང་ང་བཟུམ་སྦེ་ཨ་ནི་སྦེ་སྡོད་ཚུགས་པས་ཟེར་མི་གི་ལམ་སྟོན་ཅིག་བཀའ་དྲིན་བསྐྱང་གནང་ཟེར། ལགས། བཀའ་དྲིན་ཆེ་ལགས། ཏེ་དང་པ་ར་ནཱ་ལུ་ཡང་བཀའ་དྲིན་ཆེ་ཟེར་དགོ་པས་ལགས། ཏེ་ནཱ་གིས་རུང་ཨ་ནི་བཟུམ་མའི་གི་ལས་རིམ་འགོ་འདྲེན་འཐབ། ཏེ་འབདཝ་ད་ལུ་གནམ་མེད་ས་མེད་མི་སྡེ་ལུ་ཕན་མི་གི་སེམས་ཅན་ལུ་ཕན་མི་བསྟན་པ་དང་འགྲོ་བ་རིགས་དྲུག་ལུ་ཕན་མི་གི་ལས་རིམ་མས་པ། ནཱ་གིས་ཨ་ནི་བཟུམ་འགོ་འདྲེན་གནངམ་ད་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་ད་ལས་ཕར་ཡང་ཏེ་ཨ་ནི་བཟུམ་སྦེ་ཏེ་འཕྲོ་མཐུད་དེ་ར་ཁྲེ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 ་ཏེ་ཨ་ནི་སྦེ་མཛད་གནང་ཟེར་གནམ་མེད་ས་མེད་བཀའ་དྲིན་ཆེ་ལགས། ད་ན་གཞོན་འདི་ཚུ་ལུ་ན་གཞོན་ཤ་ཨ་ནི་སྦེ་བཞག་སྟེ་ཟེར་སླབ་མི་ང་ཧ་ལམ་ཅིག་མཇལ་ཡི་ལགས། ད་ཨ་ནི་འདི་ང་ཡ་མཚན་ཅིག་ཆེ། ན་གཞོན་འདི་ཚུ་འདི་ཤ་ཧ་ལམ་ཅིག་ཨ་ནི་སྦེ་སྤང་སྟེ་ཟེར་སླབ་མི་ང་ར་དང་གཅིག་ཁར་ར་ཁོང་འབྲེལ་བ་ཧ་ལམ་ཅིག་ཡོད་ལགས། ཏེ་ཁོང་ལུ་ཡང་ཏེ་ད་ཅི་ནཱ་རུང་མཁས་མཆོག་གིས་གསུངས་དོ་བཟུམ་སྦེ་བཅུད་ཡོད་པའི་གི་ཟས་ད་ཨ་ནི་ཚུ་ཨ་ནི་སྦེ་བཟའ་བཟའ་ཟེར་ང་སླབ་དོ་ལགས། ཏེ་གཉིས་པ་ཟེརཝ་ད་ལུ་ད་ལས་ཕར་ན་གཞོན་ཚུ་ལུ་ང་ར་གིས་ན་གཞོན་ཟེར་རུང་ཏེ་འབྲུག་པའི་གི་མི་སེར་ག་ར་མས་ལགས། ད་ཕམ་རྒན་ཤོས་ཚུ་ལུ་ན་ཆུང་ཚུ་ལུ་ག་ར་ལུ་ ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། རྡོ་རྗེ་ལྟ་བུའི་སྐུ་བཟུམ་སྦེ་བཞུགས་མི་ག་ཡང་མེད་སྨོ་ལགས། ཚར་གཅིག་བཙག་ར་བཙག་དགོ་པས། དེ་ལས་ནཱ་ཨ་ནི་སྦེ་འབདཝ་ད་རང་རྩེད་མོ་བཏབ་ད་ཚཝ་མས་པ་ལགས། ཟེར་ཚར་གཅིག་ཏེ་ག་ར་འབད་རུང་ང་བཅས་ར་ཨ་ནི་རྩེད་མོ་ཅིག་འདི་བཏབ་བལྟ་དགོ་པས། འདྲ་པར་འདི་བཞུགས་མས། འཕྲལ་འཕྲལ་སྐབས་རང་གིས་རང་ལུ་དྲན་གསོ་འབད་དགོ་པས་ལགས། ཏེ་ཚ་བ་ཅིན་སེམས་ཅན་འདི་ཚ་ར་ཚ་དོ་འོང་ལགས། སེམས་ཅན་ང་ད་ཅི་སླབ་དོ་བཟུམ་སྦེ་ཁ་འབག་མ་ཚུགས་ནི་འདི་གིས་ད་ཁྲིམས་མི་གདན་ས་ཅིག་འགྱོ་དགོ་པས་ཟེར་ཁོང་ག་ཏེ་སླབ་ནི་ལགས། ཁོང་གི་དོན་ལུ་མེད་པ་དེ་ལགས། ཨ་ལ་ཨ་ཙ་ཅིག་ར་སླབ་མི་ཚུགས་པས། ད་ཨ་ནི་སྦེ་འབདཝ་ད་ལུ་སྙིང་རྗེ་འདི་སེམས་ཁར་བསྐྱེད་གནང་ཟེར། ཏེ་རང་གི་དགའ་ཤོས་དགའ་ཤོས་འདི་ག་སྨོ་ལགས། ཕམ་སྦེ་བཞག་གེ། ཕམ་གྱི་གདོང་འདི་ད་སེམས་ཅན་ནང་ཚར་གཅིག་བཙུགས་ཏེ་གིས་སྦེ་ཚར་གཅིག་སྐར་མ་གཅིག་དེ་ཅིག་བལྟ་ད་ཟེར་ངེ་གི་ད་ཨ་ནི་ཅིག་ལགས། ད་ཨ་ནཱ་ལས་སྦེ་ཏེ་ད་ང་གཞུང་ལུ་ཡང་ད་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་ཕུལ་དོ། ཏེ་ང་བཅས་གཞུང་གིས་ག་ཅི་ར་མཛད་རུང་ཏེ་སྙིང་རྗེ་གི་རྒྱམ་བཙུགས་ཏེ་གིས་སྦེ་སྙིང་རྗེ་ལྟར་དུ་སྦེ་ར་མཛདཔ་མས་པ་ལགས་གཞུང་གིས། ལགས། དེ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་ལས་ཕར་ཡང་དེ་སྦེ་ར་མཛད་གནང་ཟེར། མི་སེར་གྱིས་འབད་དེ་གིས་འབད་རུང་ཡང་སྙིང་རྗེ་ཡོད་པའི་གི་མི་སེར་ལགས། མཚན་ངན་པ་དཔག་ཏུ་མེད་པའི་ཚོགས་ཅིག་མ་བསགས་པར་འབྲུག་ལུ་མར་ལུ་མི་དབང་མངའ་བདག་རིན་པོ་ཆེ་གི་མཐའ་འཁོར་ནང་སྐྱེ་ར་མི་ཚུགས་ལགས། ང་བཅས་དཔག་ཏུ་མེད་པའི་ཚོགས་ཅིག་བསགས་ནུག་པ་ལགས། ད་ཨ་ནི་སྦེ་འབདཝ་ད་ལུ་སྙིང་རྗེ་ཡོད་མི་གི་མི་སེར་ཙང་ཙང་ཨིན། ཏེ་ད་ལས་ཕར་ཡང་ཏེ་སེམས་ཅན་ལུ་ཡང་སྙིང་རྗེ་འདི་ལགས་སོ། སྐྱེ་ར་སྐྱེ་གནང་ཟེར་ཨ་ནི་ཅིག་ར་ངེའི་ཁ་ཐུག་ལས། བཀའ་དྲིན་ཆེ་ལགས། བཀའ་དྲིན་ཆེ། ལགས་སོ། ནཱ་ལས་རིམ་འགོ་དཔོན་ལུ་ཅིག་ད་དུས་ཚོད་དང་བསྟུན་འབདཝ་ད་ལུ་ཚོགས་པ་གི་ཕྱག་ལཱ་གནང་ཐངས་ཚུ་ཡང་འགྱུར་བ་མ་འདྲཝ་མ་འདྲཝ་སྦེ་འོང་དགོ་པས་ཟེར། ད་རང་གི་ཚོགས་པའི་གི་དམིགས་ཡུལ་འདི་འགྲུབ་དགོ་པ་ཅིན་དེ་དང་བསྟུན་ཏེ་སྦེ་གི་འཆར་གཞི་ལས་རིམ་འདྲ་མི་འདྲ་ལེ་ཤ་བརྩམ་དགོ་པས་ཟེར། ད་ལྟོ་ཡོད་མི་གི་ལས་རིམ་འདི་ཚུ་ག་ཅི་ར་འགོ་འདྲེན་འཐབ་ཅི་ཟེརཝ་ད་ནཱ་གིས་གསུངས་མི་ལས་རིམ་ཚུ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ཕན་ཐོགས་ནུག་ཟེར་ང་ར་གི་ཚོར་སྣང་འདི་ཅིག་བྱུང་ཡི་ལགས། ཨིན་རུང་དུས་ཚོད་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་ཅིག་བཏོན་ནཱ་ལས་ཕར་གྱི་འཆར་གཞི་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས་ལགས། ད་དྲི་བ་མཇུག་འོང་ནི་མས་ལགས། དེ་འབད་ནི་འདི་གིས་ཏེ་ད་རིས་ང་བཅས་ར་ཡོངས་གྲགས་ཅན་གྱི་ང་བཅས་ར་འཁྲབ་རྩེདཔ་ཏེ་མི་སྡེ་བརྡ་བརྒྱུད་ཀྱི་ཐོག་ལུ་ལགས་གདོང་དེབ་ཕེསི་བུཀ་གི་ཐོག་ལས་སྦེ་ད་ལྟོ་ཚུན་ཚོད་ཏེ་རོགས་དེ་སྦེ་གནམ་མེད་ས་མེད་སེམས་ཅན་ལུ་སྙིང་རྗེ་བསྐྱེད་དེ་སྦེ་ཏེ་དཀར་ཟས་འདི་དེ་སྦེ་དར་ཁྱབ་མཛད་མི་ཅིག་ཨིན་པས་ལགས། ཏེ་དེ་འབད་ནི་འདི་གིས་ད་རིས་ཞུ་ཅི་ར་ཏེ་རོགས་སེམས་ཅན་གྱི་དོན་ལུ་ཨིན་མས་ཟེར་དེ་སྦེ་གདོང་སང་བྱོན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་དེ་བཟུམ་སྦེ་གསོ་བའི་ཁ་ཐུག་ལས་ཏེ་ང་བཅས་ལུ་ནམ་དང་ནམ་འབད་རུང་གསོ་བའི་གི་བསླབ་བྱ་འདི་ཚུ་གནང་སྟེ་ར་བཞུགས་མི་ང་བཅས་ར་མེ་ར་སྤེན་པ་དབྱངས་ཅན་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་འགན་ཁུར་ཨིན། ཏེ་གསོ་བའི་གི་ཁ་ཐུག་ལས་ཏེ་མོ་གིས་རི་པི་རི་ཛེནཊ་འབད་གེ་ཟེར་རོགས་དེ་སྦེ་གདོང་སང་བྱོན་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ཐད་ཀར་དུ་ནཱ་གི་དྲི་བ་གི་ལན་ཞུ་བ་ཅིན་ལགས། ཏེ་ང་བཅས་ཀྱི་ལས་སྣ་འདི་འབད་བ་ཅིན་ཡུན་རིང་གི་ལས་སྣ་དང་ཏེ་ཡུན་ཐུང་གི་ལས་སྣ་སྦེ་ལས་སྣ་ཁག་གཉིས་སྦེ་འབད་ནི་ཡོད་ལགས། ཏེ་དེ་འབད་བ་ཅིན་ད་ང་བཅས་ཀྱིས་གཙོ་བོ་ཅིག་འཛམ་གླིང་དཀར་ཟས་ཀྱི་ཉིནམ་ཅིག་བརྩི་སྲུང་ཞུ་ནི་ཡོད་ལགས། དེ་ལས་དཀར་ཟས་སྦྱོང་བརྡར་འདི་ལགས་སྨོ་ལགས། དེ་ལས་དཀར་ཟས་གོ་བ་བརྡ་སྤྲོད་ཚུ་དེ་སྦེ་ཡུན་ཐུང་གི་ལས་སྣ་ཨིན་པས་ལགས། ད་ཡུན་རིང་གི་ལས་སྣ་ནང་འབད་བ་ཅིན་ཏེ་ད་ང་བཅས་ཀྱི་འཆར་གཞི་འདི་ཏེ་ལེ་ཤ་ཡོད་ལགས། ཏེ་གཙོ་བོ་ར་ང་བཅས་ལུ་མ་དངུལ་མེད་པའི་གི་རྐྱེན་ལས་བརྟེན་ཏེ་སྦེ་ཏེ་གཙོ་བོ་ར་མ་དངུལ་འདི་ཡོད་པ་ཅིན་འདི་ཏེ་ང་བཅས་ཀྱི་འཆར་གཞི་དང་དེ་ལས་ལས་སྣ་འདི་ཚུ་འདི་གནམ་མེད་ས་མེད་ཏེ་འབད་ཚར་མ་ཚར་སྦེ་སྒྲིག་སྟེ་ར་ཡོད་ཟེར་ཞུ་དོ་ལགས། ཏེ་ད་ང་བཅས་ཀྱི་ལས་སྣ་ནང་གཙོ་བོ་ཅིག་ཏེ་ཡུན་རིང་གི་ལས་སྣ་ནང་ག་ཅི་ཚུད་དེ་ཡོད་ཟེར་བ་ཅིན་ང་བཅས་ཀྱི་ད་དཀར་ཟས་བཞེས་མི་ལེ་ཤ་ཐོན་ཏེ་སྨོ་ལགས། དེ་ལས་ཏེ་མར་ཕབ་རྐྱབ་དགོ་མནོ་མི་ཐུགས་འདོད་ཡོད་མི་ལེ་ཤ་འདུག་ལགས། དེ་ཚུ་དོན་ལས་ང་བཅས་དཀར་ཟས་ཀྱི་ཟ་ཁང་ཅིག་ལགས་ལེགས་ཤོམ་ཅིག་ད་ལགས། གསོ་བའི་གི་ཟས་བཅུད་དང་གཅིག་ཁར་འབྲེལ་བ་འཐབ་སྟེ་སྦེ་ཏེ་ཁོང་ལས་བསླབ་བྱ་ཉན་ཏེ་སྦེ་ཏེ་དེ་ནང་ལུ་ད་ཚྭ་འབད་རུང་མར་ཁུ་འབད་རུང་རོགས་ག་ར་རོགས་གསོ་བའི་གི་བསླབ་བྱ་དང་འཁྲིལ་ཏེ་གི་སྦེ་ཁོང་དང་འབྲེལ་བ་འཐབ་སྟེ་ང་བཅས་ཀྱིས་དེ་ནང་ལུ་ཁ་ལུ་ཞིམ་གཟུགས་ཁ་ལུ་བཅུད་ཡོད་པའི་གི་ནད་གཞི་མ་ཐོབ་མི་གི་དེ་ཚུ་བཙུགས་ནི་གི་ལས་སྣ་ནང་ཡོད་ཟེར་ཞུ་དོ་ལགས། དེ་ལས་དེ་བཟུམ་སྦེ་ང་བཅས་ཀྱིས་ད་སྦྱོང་བརྡར་དེ་ཚུ་བྱིན་དང་བྱིན་བཞིན་པ་ཡོད་སྨོ་ལགས། དེ་ཚུ་ཏེ་ང་བཅས་ཀྱིས་ད་རྫོང་ཁག་20་ད་རེས་བཀྲ་ཤིས་སྒང་གི་འདི་བཀལཝ་ད་ག་ར་ང་བཅས་ཀྱིས་མཇུག་བསྡུ་ཚར་བས་ལགས། ཏེ་ད་རེས་ཕར་ད་དོ་རུང་ང་བཅས་གཞུང་གྲྭ་ཚང་གི་ཐབ་ཚངཔ་འདི་ཚུ་ལུ་བྱིན་ནི་གི་ལས་རིམ་ཡོད་ལགས། མཇུག་པ་ར་ང་བཅས་ནཱ་བཀྲ་ཤིས་རྫོང་ནང་སྦེ་བྱིན་ནི་གི་ཨ་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་ཐིམ་ཕུག་ལུ་སྦེ་ཏེ་ད་ཅི་ཊེ་ནིང་སེན་ཊར་ཅིག་ལགས། སྦྱོང་བརྡར་ཁང་ཟེར་ཞུ་མི་སྨོ་ལགས། ཨ་ནི་ཅིག་ཏེ་ལེགས་ཤོམ་སྦེ་ག་ར་གིས་ཐོབ་ཚུགསཔ་སྦེ་ཏེ་བཙུགས་ནི་གི་ཟ་ཁང་དང་གཅིག་ཁར་སྦྱོང་བརྡར་གྱི་ཊེ་ནིང་སེན་ཊར་ཅིག་བཙུགས་ནི་གི་ལས་རིམ་དེ་སྦེ་ཡོད་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། མཇུག་ཅིག་ང་ནཱ་གཞི་བཙུགས་གནང་མི་མཁན་པོ་ལུ་ད་ཚོགས་པ་འདི་གི་དམིགས་ཡུལ་འདི་ཨིན་པ་ཅིན་མ་པ་ལས་རྩ་མེད་བཏང་ད་ཟེར་ཏེ་ནཱ་ལས་ཞུ་ཡང་མི་ཞུ་ཟེར་ད་ཅི་ལས་གསུངས་གནང་སྟེ་ལགས། ཏེ་མར་ཕབ་རྐྱབ་གནང་ཟེར་ཨ་རྟག་ར་བཞེས་མི་ཨིན་པ་ཅིན་ཏེ་རེ་ཅིག་སྐབས་བཞེས་མི་ཨིན་པ་ཅིན་དེ་བ་ཡང་དུམ་གྲ་ཅིག་མར་ཕབ་རྐྱབ་སྟེ་གི་སྦེ་ཡོདཔ་ཅིག་ཁ་ལས་རང་གི་དུས་ཚོད་ཀྱི་རིམ་པ་དང་བསྟུན་བཞག་ད་རུང་ཡང་གནམ་མེད་ས་མེད་དགའ་ཚོར་ཡོདཔ་སྦེ་གསུངས་ཏེ་ཟེར། ནང་པ་ཆོས་ལྡན་གྱི་རྒྱལ་ཁབ་མིང་དང་དོན་མཐུན་སྦེ་བཟོ་དགོ་ཟེར་ད་ཅི་ལས་མཁན་པོ་གིས་ཨ་ནི་གསུངས་ཏེ་ལགས། ད་ལས་རིམ་གཟིགས་མི་ཚུ་ལུ་མཇུག་གི་བསླབ་བྱ་ཅིག་བཀའ་སློབ་ཅིག་མཁན་པོ་གི་ཁ་ཐུག་ལས་གསོལ་འདེབས་འབད་རུང་ད་ང་བཅས་ཚོགས་པའི་གི་དམིགས་ཡུལ་འགྲུབ་ནི་གི་དོན་ལུ་མི་སྡེ་གི་ཁ་ཐུག་ལས་ལས་རིམ་གཟིགས་མི་ཚུ་གི་ཁ་ཐུག་ལས་རྒྱབ་སྐྱོར་ཨ་ནི་བཟུམ་ཅིག་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ཅིག་ཡོད་པ་ཅིན། ལགས་སོ། ད་ང་བཅས་ལས་རིམ་གཟིགས་གནང་མི་དཔལ་ལྡན་འབྲུག་པའི་གི་འབངས་མི་སེར་རྒན་གཞོན་བར་གསུམ་ག་ར་གི་ཁ་ཐུག་ལས་ཏེ་ང་བཅས་དུད་འགྲོ་རང་དབང་ཚོགས་པ་ལུ་རྒྱབ་སྐྱོར་ཟེར་རུང་འདྲ། དུད་འགྲོ་རང་གི་ཕམ་འབད་མི་དུད་འགྲོ་སེམས་ཅན་ལུ་གྲོགས་རམ་དང་རྒྱབ་སྐྱོར་ཟེར་རུང་འདྲ། ཏེ་ད་ཤ་འདི་དམར་ཟས་ཀྱི་རིགས་འདི་མ་བཞེས་པར་སྤང་ཚུགས་པ་ཅིན་འདི་རབ་ཀྱི་ནང་ལས་རབ་ཨིན་མས། སྤང་ཞིནམ་ལས་ད་ཅི་ང་བཅས་ཕོ་འཁྲབ་རྩེདཔ་དང་ཟས་བཅུད་མཁས་མཆོག་གིས་ཞུ་དོ་བཟུམ་སྦེ་བཅུད་ཡོད་པའི་གི་བཞེས་སྒོ་འདི་ཡང་ཏེ་ད་བཞེས་སྒོ་བཟའ་ཐངས་འདི་གཙོ་བོ་ཨིན་མས། བཟའ་ཐངས་ག་དེ་སྦེ་བཟའ་དགོཔ་ཨིན་ན་འདི་གསོ་བའི་གི་བསླབ་བྱ་དང་ལམ་སྟོན་ལྟར་དུ་སྦེ་བཞེས་ཚུགས་པ་ཅིན་ཏེ་གཟུགས་ཁམས་འཕྲོད་བསྟེན་ལུ་གནོད་པ་མ་པ་ལས་མིན་འདུག། ཏེ་ཨ་ནི་འབདཝ་ད་ལུ་བཞག་ཚུགས་པ་ཅིན་རབ་ཨིན་མས། སྤང་ཚུགས་པ་ཅིན། ད་སྤང་མ་ཚུགས་མི་ཆ་ཁྱབ་ལུ་ཏེ་དུད་འགྲོ་རང་དབང་ཞི་བདེ་ཚོགས་པ་གི་ཁ་ཐུག་ལས་འབད་རུང་འདྲ་ག་གི་ཁ་ཐུག་ལས་འབད་རུང་ཤ་བཟའ་མི་ཆོག་ཟེར་བཀའ་བཏང་ནི་གི་དབང་ཚད་ག་ལུ་ཡང་མེད། ཤ་སྤང་ད་ཟེར་བ་ཅིན་ག་གིས་གནང་བ་ཡང་མི་ཧེམ་པས། བཞག་ཚུགས་པ་ཅིན་རབ་ཨིན་མས། བཞག་མ་ཚུགས་པར་ལྟ་བུ་ན་བུ་ར་བཞེས་མི་གིས་ཡང་ག་དེ་དྲག་དྲག་མར་ཕབ་རྐྱབ་གནང་ཟེར། དེ་ཡང་ཏེ་ཤ་ཕག་ཤ་ནོར་ཤ་བྱ་ཤ་ཉ་ག་ར་བཟའ་མི་ཨིན་པ་ཅིན་དེ་ནང་ལས་ཏེ་ནོར་ཤ་རྐྱངམ་ཅིག་བཞེས་ཏེ་བཞེས་མི་སྤང་། ཡང་བྱ་ཤ་རྐྱངམ་ཅིག་བཞེས་ཏེ་བཞེས་མི་སྤང་སྦེ་ཨ་ནི་སྦེ་ཐབས་ཤེས་འདྲཝ་མ་འདྲཝ་གི་སྒོ་ལས་མཛད་གནང་ཟེར། ཡང་ཅིན་མེན་ང་རོགས་ཀྱི་ཁྱིམ་ནང་འགྱོཝ་ད་ཚོདམ་སྟབས་མ་བདེ་བ་ཅིག་བཟའ་ནི་ང་ར་གིས་འབད་དེ་མ་པ་ལས་མི་བཟའ་ཟེར། ཡང་ཅིན་རོགས་ཀྱིས་བྱིནམ་ད་བཟའ་ནི་ཏི་རུ་སྤྲོད་དེ་ཉོ་སྟེ་མ་པ་ལས་མི་བཟའ་ཟེར། ཡང་ཅིན་མེན་ང་བྱ་ཤ་རྐྱངམ་ཅིག་བཟའ་ནི་གཞན་མི་མ་པ་ལས་མི་བཟའ་ཟེར། ཨ་ནི་བཟུམ་གྱི་ཐབས་དང་གནས་སྐབས་འདྲཝ་མ་འདྲཝ་གི་སྒོ་ལས་ཤ་བཞག་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ལགས། ད་ཅི་ཕོ་འཁྲབ་རྩེདཔ་གིས་ཨ་ནི་ལས་རིམ་སྒྲིག་དོ་བཟུམ་སྦེ་ཡང་ཅིན་བདུན་ཕྲག་གཅིག་ནང་ལུ་ཏེ་ཨ་ནི་བཟུམ་གྱི་ཉིནམ་ཨ་ནེམ་ཅིག་ང་གིས་ཤ་མི་བཟའ་ཟེར་མི་གིས་ད་གཅིག་གི་ཁ་ཐུག་ལས་ཨ་ནི་བཟུམ་མི་རེ་རེ་བཞིན་དུ་གིས་ཐབས་དང་གནས་སྐབས་འདྲཝ་མ་འདྲཝ་བསྟེན་ཏེ་འབད་ཚུགས་པ་ཅིན་ང་བཅས་འབྲུག་རྒྱལ་ཁབ་འདི་མ་འོངས་པ་ལུ་ཏེ་ད་མི་རྐྱངམ་གཅིག་གིས་མ་དོ་བར་དུད་འགྲོ་སེམས་ཅན་འདི་ཚུ་ཡང་བག་ཕེབས་ཏོག་ཏོ་ཉམས་དགའ་ཏོག་ཏོ་སྦེ་སྡོད་ཚུགས་པའི་གི་ཏེ་ཚོར་སྣང་ཅན་གྱི་རྒྱལ་ཁབ་བྱམས་དང་སྙིང་རྗེ་གིས་གང་སྟེ་ཡར་གོང་མ་དབང་ཕྱུག་བརྒྱུད་འཛིན་རིམ་བྱོན་མི་དབང་མངའ་བདག་རིན་པོ་ཆེ་བྱང་སེམས་མིའི་གཟུགས་སུ་བྱོན་པ་མར་འབངས་མི་སེར་ག་ར་ཏེ་ལས་རྒྱུ་འབྲས་བརྩི་ཤེས་ཐ་དམ་ཚིག་སྲུང་ཤེས་ལྷ་དཀོན་མཆོག་གསུམ་ལུ་དད་པ་དང་མོས་གུས་བསྐྱེད་ཤེས་གོང་མ་གིས་གོང་མ་ཨིན་པ་ཧ་གོ་སྟེ་གཟིགས་སྐྱོང་གནང་ཤེས་འོག་མ་གིས་འོག་མ་ཨིན་པ་ཧ་གོ་སྟེ་ཏེ་གུས་ཞབས་དང་བརྩི་བཀུར་ཞུ་ཤེས་མི་སྦེ་ལགས་སོ། བཞག་ནི་གི་དོན་ལུ་ཏེ་ང་བཅས་ག་ར་གིས་ཕྱག་ལཱ་ཐེབས་ཅིག་ར་གནང་དགོཔ་འདུག། ཏེ་ག་ར་གིས་ད་ཚུན་ཚོད་རྒྱབ་སྐྱོར་གནང་ཡང་གནང་ཡི། ནཱ་ལས་ཕར་འབད་རུང་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་མཇུག་ར་ང་བཅས་ད་དཀར་ཟས་ཀྱི་བཞེས་སྒོ་ད་ཅི་ཟས་བཅུད་མཁས་མཆོག་གིས་གསུངས་དོ་བཟུམ་སྦེ་ཏེ་ལྷམ་ཚངམ་བསྒྲིགས་ཏེ་དེ་ནང་ལུ་གནོད་མ་གནོད་ཕན་མ་ཕན་འདི་ཚུ་བསླབ་བྱ་དང་འཁྲིལ་ཏེ་དཀར་ཟས་ཀྱི་བཞེས་སྒོ་ལྷམ་ཚངམ་ཅིག་བསྒྲིགས་ཏེ་ལགས། ཁ་ལུ་ཞིམ་གཟུགས་ཁམས་འཕྲོད་བསྟེན་ལུ་ཕན་ནམ་ཕུགས་བདེ་བ་ཐོབ་ཚུགས་པའི་གི་བདེ་སྐྱིད་ཐོབ་ཚུགས་པའི་གི་བཞེས་སྒོ་ཅིག་བཟོ་ནི་གི་དོན་ལུ་ང་བཅས་ག་ར་མི་རེ་རེ་བཞིན་དུ་ལྷག་པར་དུ་ན་གཞོན་ཡོན་ཏན་ཡོད་མི་ཏེ་མི་གིས་དགའ་མི་མི་གི་གདོང་ཁར་ཐོན་མི་ཨ་ནི་ཆ་ཁྱབ་ཀྱིས་ཏེ་ཕྱག་འགན་བཞེས་ཏེ་གནང་པ་ཅིན་ཏེ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་འདི་ཚུ་སྐུ་ཚེ་ཞབས་པད་བརྟན་ནི་གི་དོན་ལུ་ང་བཅས་ཁ་ཐུག་ལས་མཎྜལ་སྐུ་གསུང་ཐུགས་རྟེན་ཟེར་རུང་ཕུལ་ནི་འདི་ཨིན་མས། ལགས་སོ། ཟེར་ཞུ་ནི་ལགས། ལགས་སོ། ད་ཨ་ནི་འབདཝ་ད་ལུ་ཏེ་ག་ར་གིས་དེ་སྦེ་མཛད་གནང་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་ཨིན་མས། དེ་བཟུམ་སྦེ་ད་ད་རེས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ང་བཅས་དུད་འགྲོ་རང་དབང་ཞི་བདེ་ཚོགས་པ་ལུ་དེ་བཟུམ་གྱི་གོ་བརྡའི་ལས་རིམ་གྱི་གསལ་བཤད་ཕུལ་ནི་གི་གོ་སྐབས་གནང་། དེ་བཟུམ་སྦེ་ང་བཅས་ཀྱིས་ཞུ་བ་ཕུལ་དོ་བཟུམ་སྦེ་ཏེ་ཟས་བཅུད་མཁས་མཆོག་དང་ཕོ་འཁྲབ་རྩེདཔ་གི་ཁ་ཐུག་ལས་ཡང་ཏེ་ད་དུས་ཚོད་མེད་རུང་དུས་ཚོད་བཏོན་ཏེ་ང་བཅས་ལུ་ཐུགས་ཀྱི་བརྩེ་བ་གཟིགས་ཏེ་ཏེ་ད་ཚུན་ཚོད་ཏེ་དངོས་སུ་གྲོགས་རམ་དགོ་ས་ན་དངོས་སུ་མི་སྡེ་བརྡ་བརྒྱུད་ནང་ལུ་དགོ་ས་ན་མི་སྡེ་བརྡ་བརྒྱུད་ནང་ལས་ཕར་ཏེ་གྲོགས་རམ་མཛད་གནང་ཡི། དགའ་ཚོར་ཡོད། དེ་བཟུམ་སྦེ་ནཱ་ལས་ཕར་འབད་རུང་དེ་སྦེ་ར་དགའ་ཚོར་མཛད་གནང་ཟེར། ཏེ་ང་ར་གི་ཁ་ཐུག་ལས་སྦེ་མེན་ལགས། ང་ནམ་ར་འབད་རུང་དུད་འགྲོ་སེམས་ཅན་ནོར་དང་ཕགཔ་དང་བྱ་སྤོས་དང་ཨ་ནི་ཚུ་གི་ངོ་ཚབ་སྦེ་ཞུ་དོ་གསོལཝ་བཏབ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། དུད་འགྲོ་གི་རང་དབང་དགོཔ་སྦེ་ད་ནཱ་མཁན་པོ་གིས་གསོལ་འདེབས་ཞུ་མི་ལུ་ག་ར་གིས་རྒྱབ་སྐྱོར་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རེས་ལས་རིམ་འདི་གིས་ང་བཅས་ར་མི་སྡེ་ནང་ལུ་དེ་ལས་བརྟེན་ཏེ་སྦེ་གི་ཕན་ཐོགས་ཅིག་འབྱུང་ཚུགས་པ་ཅིན་ད་དུད་འགྲོ་རང་དབང་ཚོགས་སྡེ་གི་དམིགས་པ་འགྲུབ་ཟེར་རུང་དེ་ཅིག་མས་ལགས། ནཱ་ལས་ཞུ་མི་གི་གསོལ་འདེབས་ཚུ་ལས་རིམ་གཟིགས་མི་ཚུ་གིས་ལེགས་ཤོམ་སྦེ་གསན་གསནམ་འོང་མནོ་བའི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ལྟ་རྟོགཔ་གཅིག་དང་སྲུང་སྐྱོབ་10གྱི་ས་སྟོང་ཡོད་ཟེར་ཨིན་མས། སྲུང་སྐྱོབ་ལྟ་རྟོག་པའི་དོན་ལུ་ཞུ་ཡིག་བཙུགས་མི་ཚུ་ཉུང་མཐའ་མཐོ་རིམ་ཤེས་ཚད་དགོཔ་དང་སྲུང་སྐྱོབ་འཛིན་སྐྱོང་གི་དོན་ལུ་ལོ་ངོ་5གི་ཉམས་མྱོང་ཡོད་མི་དགོ་ཟེར་ཨིན་མས། དེ་བཟུམ་སྦེ་སྲུང་སྐྱོབ་ཀྱི་དོན་ལུ་ཉུང་མཐའ་སློབ་རིམ་བརྒྱད་པའི་ཤེས་ཚད་ཡོད་པའི་ཁར་འབྲེལ་ཡོད་ལཱ་གི་ནང་ལུ་ལོ་ངོ་3གྱི་ཉམས་མྱོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་17596004 དང་17867785 དེ་ལས་17340774གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཁམས་གསུམ་དབང་འདུས་ཆོས་ཀྱི་ཕོ་བྲང་དཔལ་འབྲུག་པ་རིན་པོ་ཆེའི་ཞབས་དྲུང་སྟོང་སྐུ་ལྷ་ཁང་ནང་ལུ་ཞབས་དྲུང་དག་སྣང་མའི་སྒྲུབ་ཆེན་ཐེངས་གཉིས་པ་དེ་རང་ཟླ་དང་པའི་ཚེས་4ལས་བཅུ་ཐམ་སྤྱི་ཟླ་3པའི་སྤྱི་ཚེས་3ལས་9 ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་གྲྭ་ཚང་གི་བླ་སློབ་ཞལ་གྲངས་200ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་འཐུས་དངུལ་ཀྲམ་45000དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གི་རིང་འཐུས་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་བྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། བཀྲ་ཤིས་གཡང་རྩེ་རྫོང་ཁག་གི་ལོ་ལྟར་ཚེས་བཅུ་དེ་རང་ཟླ་དང་པའི་ཚེས་8ལས་10 ཐམ་སྤྱི་ཟླ་3པའི་སྤྱི་ཚེས་7ལས་9 ཚུན་སྐུ་འཆམ་དང་བཅས་མི་མང་ལུ་མཇལ་ཁ་གནང་ནི་ཨིནམ་ལས་དེའི་སྐབས་ལུ་ཚོང་ཁང་ཚུ་བཙུགས་ཆོག་ནི་ཨིན་རུང་རྩེདམོ་གི་རིགས་ཨིན་པ་ཅིན་ག་ནི་ཡང་བཙུགས་མི་ཆོག་ཟེར་ཁྱབ་བསྒྲགས་འབདཝ་ཨིན་མས། གནམ་གྱི་གནས་སྐོར་གྱིས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1777252གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱལ་རབས་གནས་ཡུལ་གྱི་ཐིམ་ཕུག་ཀུན་གསལ་ཕོ་བྲང་གི་དོན་ལུ་འཐུས་བསྡུ་ལེན་འབད་ནི་ཨིན་མི་སྐོར་ལས་གསལ་བསྒྲགས་འབདཝ་བཞིན་དུ་ད་ལས་ཕར་ཀུན་གསལ་ཕོ་བྲང་འདི་འབྲུག་རྒྱལ་ཡོངས་དྲན་རྟེན་གྱི་གྲངས་སུ་ཚུད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གིས་སྤྱི་ཟླ་3པའི་སྤྱི་ཚེས་1ལས་རྒྱལ་སྤྱི་དང་ལུང་ཕྱོགས་ཁག་གི་ལྟ་བཤལཔ་ཚུ་ལས་འཐུས་བསྡུ་ནི་སྐོར་ལས་ལྟ་རྟོག་འབད་ནི་ཟེར་ཨིན་མས། དེ་གི་དོན་ལུ་འབྲེལ་ཡོད་ལྟ་བཤལ་ལས་སྡེ་ཚུ་གིས་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322284དང་325116དེ་ལས་325118དང་322694ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོག་གི་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོག་གི་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་2པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་3པའི་སྤྱི་ཚེས་1ལས་ལོག་སྟེ་ར་ཐོག་གི་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་ཆེན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་5པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། བཞུགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ལཱ་འབད་སའི་གི་ས་གོ་ཚུ་ནང་ལུ་དབང་པོ་སྐྱོན་ཅན་ཚུ་གྲལ་ཚུད་ཡོདཔ་སྦེ་བཟོ་ནི་འདི་མཐའ་འཁྱོལ་ཅན་སྦེ་འགྱོ་ནི་གི་དོན་ལས་འབད་དགོཔ་ལེ་ཤ་འདུག་ཟེར་བཀོད་ནུག། འབྲུག་གི་དྲང་ཁྲིམས་ལྷན་སྡེ་གིས་ཧེ་མ་གི་ལོ་ཚུ་ནང་ལུ་རྩོད་གཞི་ཕྱེ་མ་ཚར་བར་ལུས་མི་གི་གྱངས་ཁ་དེ་མར་ཕབ་འབད་ཚུགས་ཏེ་ཡོདཔ་ཨིན་མས། འབྲུག་པའི་རྐང་རྩེདཔ་བཙན་སྐྱོགས་རྒྱལ་མཚན་གྱིས་ཟླཝ་གཉིས་ཀྱི་རིང་བལ་པོ་གི་རྐང་རྩེད་སྡེ་ཚན་ལ་ལིད་པུར་སི་ཊི་ཨེཕ་སི་གི་ཧོངས་ལས་རྩེ་ནི་ཨིན་མས། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་བཟོ་གྲྭ་གི་གྲངས་རྩིས་སྙན་ཞུ་2024ཅན་མ་དང་འཁྲིལཝ་ད་རྒྱལ་ཁབ་ནང་ལཱ་འབད་ས་གི་ས་གོ་ཚུ་ནང་ལུ་དབང་པོ་སྐྱོན་ཅན་ཚུ་གྲལ་ཚུད་ཡོདཔ་སྦེ་བཟོ་ནི་དེ་མཐའ་འཁྱོལ་ཅན་སྦེ་འགྱོ་ནི་གི་དོན་ལས་འབད་དགོཔ་ལེ་ཤ་འདུག་ཟེར་བཀོད་ནུག། སྙན་ཞུ་དང་འཁྲིལཝ་ད་རྒྱལ་ཁབ་ཀྱི་ཡིག་ཚང་དང་ཚོང་ལས་ཚུ་ནང་ལས་ཕར་དབང་པོ་སྐྱོན་ཅན་འབད་མི་ལས་བྱེདཔ་བརྒྱ་ཆ་1ར་མིན་ནུག་ཟེར་ཨིན་མས། ཏེ་སྙན་ཞུ་འདི་ལུ་བལྟ་བ་ཅིན་འབྲུག་རྒྱལ་ཁབ་ནང་ལུ་དབང་པོ་སྐྱོན་ཅན་ཚུ་ལུ་ལག་གཡོག་གི་གོ་སྐབས་ཐོབ་ནི་གི་དོན་ལས་སྟབས་མ་བདེཝ་ལེ་ཤ་ཅིག་ར་ཡོདཔ་ལས་གྲལ་ཚུད་འབད་དགོཔ་ཁག་ཆེཝ་སྦེ་མཐོངམ་ཨིན་མས། སྐྱེས་ལོ་29ལང་མི་རྟ་མགྲིན་ལྷ་མོ་འདི་མོ་རའི་ཕམ་དང་གཅིག་ཁར་སྡོད་དེ་ནུམོ་གི་ཨ་ལུ་བལྟ་ནི་དང་ཁྱིམ་ལཱ་ཚུ་ཆ་རོགས་འབད་དོ་ཡོདཔ་ཨིན་མས། རྟ་མགྲིན་མོ་ར་སྐྱེཝ་ད་ར་རྩ་འཁུམས་ཀྱི་ནད་གཞི་ཡོདཔ་ལས་སྟབས་མ་བདེཝ་ཚུ་ཐོན་དོ་ཡོད་རུང་སེམས་དཔའ་མ་ཞུམ་པར་སྒྲིང་སྒྲི་སྦེ་སྡོདཔ་ཨིན་མས། མ་གཞི་མོ་ལུ་དེ་བཟུམ་མའི་སྟབས་མ་བདེཝ་ཡོད་རུང་མོ་གིས་མནོ་བསམ་སྦོམ་བཏང་དོ་ཟེར་བཤད་ཅི། ཏེ་མོ་ལུ་ཀམ་པིའུ་ཊར་ཨེཔ་ལི་ཀེ་ཤཱན་ཟེར་གློག་རིག་དང་རྩིས་བཀོད་ཀྱི་ལག་ཁྱེར་ཡོདཔ་མ་ཚད་ལོ་5དེ་ཅིག་གི་ཧེ་མ་ཐིམ་ཕུག་བརྡ་དོན་འཕྲུལ་རིག་གླིང་ག་ནང་ཡང་ལཱ་འབད་བའི་ཉམས་མྱོང་འདུག། ཨིན་རུང་ལོ་2ཀྱི་རྒྱབ་ལས་ན་ཚ་གི་སྟབས་མ་བདེཝ་ཐོན་ཏེ་ལཱ་དེ་ལས་དགོངསམ་ཞུ་དགོཔ་ཐོན་ཡི་ཟེར་བཤད་ཅི། ཏེ་ད་རེས་ལོ་ཧིང་སངས་ས་སྦེ་དྲག་ཡོདཔ་ལས་ལཱ་འཚོལ་བའི་བསྒང་ར་ཨིན་མས། དབང་པོ་སྐྱོན་ཅན་ཅིག་འབད་ནི་འདི་གིས་ཨ་ཙི་ཙི་ལཱ་འདི་ག་ཏེ་ར་ལུས་རུང་ལཱ་ཐོབ་ནི་གི་འདི་ནང་ལཱ་ཁག་བཏང་ནི་ལགས། རོགས་ནོར་མཱལ་དང་དོན་དག་འདི་ང་གིས་མ་པ་ལས་འབད་མི་ཚུགས་སྨོ་ལགས། ཨ་ནི་འབད་ནི་འདི་གིས་ཨ་ཙི་ཙི་ལཱ་ཁག་བཏང་ནི་ལགས། རྟ་མགྲིན་གྱིས་ནམ་ཅིག་གི་ཚེ་མོ་ར་གིས་མོ་ར་མགུ་འཐོམ་ཚུགསཔ་སྦེ་བཟོ་སྟེ་བཟའ་ཚང་ལུ་གྲོགས་རམ་འབད་ཚུགས་པའི་མནོ་བསམ་བཏང་དོ་ཡོདཔ་ཨིན་མས། རྟ་མགྲིན་བཟུམ་སྦེ་ར་བསྟན་འཛིན་རྒྱ་མཚོ་ཡང་དབང་པོ་སྐྱོན་ཅན་ཅིག་ཨིན་མས། ཏེ་ཁོ་ར་མཐོ་རིམ་སློབ་གྲྭ་མཐར་འཁྱོལ་བའི་ཤུལ་ལུ་གཡོག་ཅིག་ཐོབ་ཚུགས་ཚུགས་ལཱ་ཁག་ར་རྐྱབ་ནུག། ཨིན་རུང་ཁོ་གིས་ཡང་སེམས་དཔའ་མ་ཞུམ་པར་མནོ་བསམ་སྒྲིང་སྒྲི་བཏངམ་མ་ཚད་ཁོ་ལུ་ཆ་རོགས་འབད་མི་ཚུ་ལས་བརྟེན་དཀའ་ངལ་འདི་སེལ་ཚུགས་ནུག། ད་རེས་བསྟན་འཛིན་འདི་འབྲུག་གོང་འཕེལ་དངུལ་ཁང་ནང་ཚོང་འབྲེལ་མཉམ་འབྲེལ་འགོ་དཔོན་སྦེ་ལཱ་འབད་དོ་ཡོདཔ་ཨིན་མས། ད་ལཱ་ནང་མ་འཛུལ་ཧེ་མ་ང་ཚར་གཅིག་གཡོག་འདི་ཚུ་ནང་ས་སྟོང་ནང་ལས་ཕར་འགྱོ་འབདཝ་ད་འདི་ཨ་ནཱ་འབདན་ཨ་ཙི་ཙི་ད་ཡིག་ཚང་ག་ཏེ་ག་ཏེ་ཨིན་ན་འདི་ང་མིང་བཏོན་སྦེ་མི་ཞུ་ལགས། ད་རེ་རེ་གཉིས་གཉིས་ནང་ཨ་ནི་བཟུམ་བྱུང་ཡི་ཟེར་ཞུ་ནི། ཏེ་ང་གིས་གཡོག་གི་ས་སྟོང་ནང་ལུ་ཡི་གུ་འདི་ཚུ་བཙུགས་འབདཝ་ད་ཏེ་ཡིག་ཚང་གཅིག་གི་ནང་འདི་ད་ཁོང་གིས་གཡོག་ནང་ལུ་ད་བཙག་འཐུ་གི་འབད་ནི་གི་འདི་བརྒྱ་ཆ་64ལས་ཡར་ད་ཨིན་མས་ལགས། ཏེ་ང་གིས་འབད་བ་ཅིན་ད་ལྟོ་ང་ར་གི་སློབ་རིམ་10པ་དང་12དེ་ལས་ང་ར་གི་མཐོ་རིམ་ཤེས་ཚད་ཀྱི་ནང་ལུ་བརྒྱ་ཆ་70ཨ་ནེམ་ཅིག་ཡོད་ཟེར་ཞུ་ནི། ཏེ་ཨིནམ་ད་ལུ་ད་ཁོང་བརྒྱ་ཆ་64ལས་ཡར་ད་གདམ་འཐུ་འབད་འབདཝ་ད་ཏེ་ངེ་གི་འདི་ཕར་ཚུད་མ་ཚུགས་པས། བསྟན་འཛིན་གྱིས་སླབ་མི་ནང་ད་རེས་ལཱ་འབད་སའི་ས་ཁོངས་ནང་ཁོ་ལུ་ཉེ་རིང་དང་ཕྱོགས་རིས་ཚུ་མེད་དེ་འབད་རུང་ཁོ་རའི་ཡིག་ཚང་བརྩིས་ཏེ་རྒྱལ་ཁབ་ཀྱི་གཙུག་སྡེ་ཁག་ཚུ་ནང་ལས་ཕར་དབང་པོ་སྐྱོན་ཅན་གྱི་དོན་ལུ་ཞབས་ཏོག་དང་མཐུན་རྐྱེན་ཡར་དྲག་གཏང་དགོཔ་འདུག་ཟེར་ཨིན་མས། ཏེ་རྒྱལ་ཡོངས་གསོ་བའི་ཞིབ་འཇུག་2023དང་འཁྲིལཝ་ད་འབྲུགཔ་བརྒྱ་ཆ་7མ་ལངམ་ཅིག་ལུ་དབང་པོ་དང་འབྲེལ་བའི་དཀའ་ངལ་ཡོདཔ་སྦེ་བཀོད་ནུག། དབང་པོ་ལུ་སྐྱོན་ཕོག་མི་ཚུ་གི་གྲས་ལས་དཀའ་ངལ་མཐོ་ཤོས་ར་དུས་རྒྱུན་གྱི་ལཱ་དཔེར་ན་གཟུགས་འཁྱུ་ནི་དང་གོ་ལ་གྱོན་ནི་ཚུ་ནང་ཡོདཔ་ཨིན་མས། དེ་གི་འོག་ལས་ར་རྣམ་ཅོ་མ་གོ་མི་དང་ལམ་ལེགས་ཤོམ་སྦེ་འགྱོ་མ་ཚུགས་མི་བརྒྱ་ཆ་2 2 རེ་ཡོདཔ་ཨིནམ་ད་མིག་ཏོ་མ་མཐོང་མི་དང་ལྷབ་སྦྱང་དང་འབྲེལ་བའི་སྟབས་མ་བདེཝ་ཡོད་མི་ཡང་ལེ་ཤ་ར་ཡོདཔ་སྦེ་བཀོད་ནུག། ཏེ་བཟོ་གྲྭའི་གྲངས་རྩིས་སྙན་ཞུ་2024ནང་ཡིག་ཚང་དང་ཚོང་ལས་12000ལྷགཔ་ཅིག་གི་གྲས་ལས་དབང་པོ་སྐྱོན་ཅན་ལས་བྱེདཔ་སྦེ་ཡོད་མི་86ལས་བརྒལ་མིན་འདུག་ཟེར་བཀོད་ནུག། མི་སྡེ་ལས་ཚོགས་ཅིག་ཨིན་མི་འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་དབང་པོ་ལུ་ཐོ་ཕོག་ཡོད་མི་ལཱ་གཡོག་ཐོབ་སྦེ་བཟོ་ནིའི་དོན་ལུ་ལག་རྩལ་གྱི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཏེ་ཚོགས་སྡེ་འདི་ནང་འཐུས་མི་དགུ་ཡོད་ས་ལས་དྲུག་དབང་པོ་ལུ་ཐོ་ཕོག་མི་ཡོདཔ་ཨིན་མས། སྦྱོང་བརྡར་ཚུ་ཏེ་ཤེས་རིག་ལྷན་ཁག་དང་གཅིག་ཁར་སླ་བསྲེ་ཨ་ནི་སྦེ་རྒྱབ་སྐྱོར་ལེན་ལེན་ར་ང་བཅས་ཀྱིས་ཨ་ནི་བཟུམ་གྱི་སྦྱོང་བརྡར་ལེ་ཤ་བྱིན་དོ་ལགས། ཏེ་ཨ་ནི་སྦྱོང་བརྡར་བྱིན་མི་ནང་ལས་ཁོང་མ་པ་མང་ཤོས་ཅིག་འདི་རུང་ད་རང་མགོ་རང་འདྲོངས་ཐལ་ཏེ་ཡོད་ལགས། ཡོད། ལ་ལུ་ཅིག་འདི་རང་གིས་ར་ཏེ་རུང་བིཛ་ནེསི་འགོ་བཙུགས་སྦེ་སྦེ་དེ་ཚུ་ནང་ལུ་སྒྲིང་སྒྲི་སྦེ་ཐལ་ཏེ་ཡོད་ལགས། ཏེ་དབང་པོ་སྐྱོན་ཅན་མིག་ཏོ་མ་མཐོང་མི་ཚུ་འབད་རུང་མ་སཱཇ་ཚུ་ཧོ་ཊེལ་དང་ཨ་ནི་ཚུ་ལེ་ཤ་ཅིག་ནང་ལུ་ཁོང་གཡོག་ཐོབ་སྟེ་ཡོད་ལགས། ད་རུང་ཁོ་གིས་སླབ་མི་ནང་མ་གཞི་རྒྱལ་ཁབ་ནང་དབང་པོ་སྐྱོན་ཅན་ཚུ་གི་དོན་ལས་རྒྱལ་ཡོངས་སྲིད་བྱུས་ཚུ་བརྩམས་ཏེ་ཡོད་རུང་དེ་ལག་ལེན་འཐབ་ནི་ནང་འཐུས་ཤོར་དོ་ཟེར་ཨིན་མས། འབད་ལགས། ད་དཔྱེ་ནང་ལུ་ཨ་ནི་སྲིད་བྱུས་འདི་ནང་བལྟ་འབད་བ་ཅིན་ཏེ་དབང་པོ་སྐྱོན་ཅན་འདི་ཚུ་གིས་རང་གིས་ར་ཏེ་ད་ཨ་ནི་བིཛ་ནེསི་ཅིག་འགོ་བཙུགས་ནི་ཨིན། ཨ་ནི་སྦེ་ཨིན་ཟེར་བ་ཅིན་དེ་ནང་ལུ་ཁྲལ་མར་ཕབ་འབད་ནི་གི་གོ་སྐབས། ཡང་ཅིན་ད་སྒེར་སྡེ་གི་བིཛ་ནེསི་ཅིག་གིས་ཏེ་ དབང་པོ་སྐྱོན་ཅན་ཚུ་ཁོང་གི་གཡོག་ནང་བཙུགས་འབད་བ་ཅིན་དེ་ཚུ་ལུ་ཁྲལ་མར་ཕབ་འབད་ནི་གི་ཨ་ནི་བཟུམ་གྱི་སྲིད་བྱུས་དང་ཨ་ནི་ཚུ་ལེ་ཤ་ཡོད་པས་ལགས། མང་ཤོས་ཅིག་ད་ལྟོ་སྲིད་བྱུས་ནང་འབད་དེ་ཡོད་པས། ཏེ་མར་ད་ལྟོ་ངོས་ལེན་འབད་དེ་སྦེ་ཏེ་མར་ངོ་ངེས་ཏིག་སྦེ་མར་མི་ཚུ་ལུ་ཨ་ནི་སྦེ་རྒྱབ་སྐྱོར་ཐོབ་ཅི་ག་ཟེར་བ་ཅིན་ཨ་ནི་ཚུ་མ་ཐོབ་པར་ཡོད་ཟེར་ཞུ་ནི་སྦེ་ཨིན་ལགས། མ་གཞི་འབྲུག་རྒྱལ་ཁབ་ཀྱི་དབང་པོ་སྐྱོན་ཅན་ཚུ་གྲལ་བཙུགས་ཀྱི་དོན་ལས་ལཱ་ཚུ་འབད་དོ་ཡོད་རུང་ད་རུང་ར་འབད་དགོཔ་ལེ་ཤ་ཅིག་ར་ཡོདཔ་ཨིན་མས། ཏེ་རྟ་མགྲིན་དང་བསྟན་འཛིན་བཟུམ་ཅིག་ལུ་བལྟ་བ་ཅིན་དབང་པོ་སྐྱོན་ཅན་ཚུ་གིས་འབད་མ་ཚུགསཔ་ག་ནི་ཡང་མེད་ཟེར་བའི་དཔེ་བཟུམ་ཅིག་ཨིན་མས། ཨིན་རུང་ཁག་ཆེཝ་འདི་ར་མི་སྡེ་ནང་མི་ཚུ་གིས་ཡང་ཁོང་ཆ་ཁྱབ་ལུ་གྲོགས་རམ་དང་རྒྱབ་སྐྱོར་ག་དེ་དྲག་དྲག་འབདཝ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཁབ་འདི་མི་ཕུད་རྡོག་ཅིག་ར་རྒྱབ་ཁར་བཅུག་མ་བཞག་པར་ག་ར་ལུ་གོ་སྐབས་འདྲན་འདྲ་ཡོད་པའི་རྒྱལ་ཁབ་ཅིག་ལུ་འགྱུར་ཚུགས་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་ཚེ་རིང་དོན་གྲུབ་དང་གཅིག་ཁར་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཁྲིམས་སྲུང་འགག་པ་གིས་ཧཱ་ལུ་མཆོད་རྟེན་ཅིག་སློང་ཡོད་མེད་ཀྱི་སྐོར་ལས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། ཏེ་ཧཱ་གཡུ་མཚོ་རྒེད་འོག་གི་ས་གནས་དུམ་ཆོ་ཟེར་ས་ལུ་ཡོད་མི་མ་ཎི་དང་རིམ་མཆོད་རྟེན་འདི་ད་ས་དྲོ་པ་སློང་ཡོདཔ་སྦེ་མཐོང་ནུག། གནས་ཚུལ་བྱིན་མི་ཚུ་གིས་འབད་བ་ཅིན་བྱ་ངན་འདི་ཡང་དྲོ་པ་ཧ་སག་སྟེ་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ས་གནས་ཀྱི་མི་ཚུ་དང་འཁྲིལ་བ་ཅིན་མཆོད་རྟེན་འདི་ལོ་60་ལྷགཔ་ཅིག་སོང་ཡོདཔ་ཨིན་མས། དེ་ཡང་མཆོད་རྟེན་འདི་ད་རེས་ཀྱི་ས་གོ་ནང་ལུ་མ་བཞེངས་མི་གི་ཧེ་མ་ད་རེས་གནམ་གྲུ་ཧེ་ལི་ཀོབ་ཊར་གྱི་ཐང་ཡོད་ས་ལུ་ཨིནམ་སྦེ་བཤད་ཅི། འབྲུག་གི་དྲང་ཁྲིམས་ལྷན་སྡེའི་ལོ་ལྟར་སྙན་ཞུ་2024ཅན་མ་དང་འཁྲིལཝ་ད་ཧེ་མ་གི་ལོ་ཚུ་ནང་ལུ་རྩོད་གཞི་གསརཔ་གི་གྱངས་ཁ་ཚུ་ཡར་སེང་སོང་སྟེ་འབད་རུང་དྲང་ཁྲིམས་ལྷན་སྡེ་གིས་ཧེ་མ་ལས་རྩོད་གཞི་ཕྱེ་མ་ཚར་བར་ལུས་མི་གི་གྱངས་ཁ་འདི་མར་ཕབ་འབད་ཚུགས་ཏེ་ཡོདཔ་ཨིན་མས། ཏེ་ད་རེས་རྩོད་གཞི་སྟོང་ཕྲག་ལྷགཔ་ཅིག་ཕྱེ་མ་ཚར་བར་ཡོད་རུང་སྤྱི་ལོ་2021ལས་ཚུར་རྩོད་གཞི་ཕྱེ་འཕྲོ་སྦེ་ལུས་མི་གི་གྱངས་ཁ་འདི་མར་ཕབ་སོང་ནུག། དྲང་ཁྲིམས་ལྷན་སྡེ་གིས་ན་ཧིང་རྩོད་གཞི་1200དེ་ཅིག་ཕྱེ་འཕྲོ་སྦེ་ལུས་ཡོདཔ་ད་གྱངས་ཁ་འདི་གཞེས་ཧིང་1600ལྷགཔ་ཅིག་ཡོད་མི་དང་ཕྱདཔ་ད་མར་ཕབ་སོང་ནུག། ཏེ་དྲང་ཁྲིམས་ལྷན་སྡེའི་ལོ་ལྟར་སྙན་ཞུ་དང་འཁྲིལཝ་ད་སྤྱི་ལོ་2021ལུ་རྩོད་གཞི་2800ལྷགཔ་ཅིག་ཕྱེ་འཕྲོ་སྦེ་འདུག་ཟེར་ཨིན་མས། སྙན་ཞུ་ནང་དེ་སྦེ་རྩོད་གཞི་ཕྱེ་འཕྲོ་སྦེ་ལུས་མི་གི་གྱངས་ཁ་མར་ཕབ་འགྱོ་མི་འདི་ཡང་རྩོད་གཞི་ཕྱེ་འཕྲོ་སྦེ་ལུས་མི་ཚུ་སེལ་ནིའི་དོན་ལུ་བརྩོན་ཤུགས་ཐེབས་བསྐྱེད་མི་དང་རྩོད་རྙོག་ཚུ་སེལ་ནི་གི་ཁས་ལེན་ཡོདཔ་ལས་བརྟེན་ཨིན་ཟེར་བཀོད་ནུག། ད་རུང་དྲང་ཁྲིམས་ལྷན་སྡེ་གིས་འབད་བ་ཅིན་ཁྲིམས་ཁང་གི་བྱ་རིམ་ཚུ་ཡར་དྲག་བཏང་སྟེ་ཡོདཔ་མ་ཚད་མཐོ་གཏུགས་ཞུ་མི་གི་གྱངས་ཁ་ཡང་མར་ཕབ་སོང་ཡི་ཟེར་ཨིན་མས། ན་ཧིང་རྩོད་གཞི་ཕྱེ་འཕྲོ་ལུས་མི་མཐོ་ཤོས་ར་རྫོང་ཁག་ཁྲིམས་ཀྱི་འདུན་ས་ཚུ་ནང་700ལྷགཔ་ཅིག་ཡོད་མི་འདི་ཨིན་མས། དེ་ནང་ལས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སའི་ཚོང་འབྲེལ་ཁྲིམས་ཁྲི་ཚུ་ནང་རྩོད་གཞི་ཕྱེ་མ་ཚར་མི་200ལྷགཔ་ཅིག་ཐོན་ནུག། ཏེ་ན་ཧིང་ཚོང་འབྲེལ་གྱི་ཁྲིམས་ཁྲི་ཚུ་ལས་རྩོད་གཞི་900ལྷགཔ་ཅིག་གི་འཁྲུན་ཆོད་ཚུ་གནང་ནུག། དྲང་ཁྲིམས་ཀྱི་འགོ་དཔོན་ཚུ་གིས་སླབ་མིའི་ནང་ཚོང་འབྲེལ་གྱི་ཁྲིམས་ཁྲི་ཚུ་ནང་རྩོད་གཞི་གསརཔ་ཐོ་བཀོད་འབད་མི་ར་མཐོ་སུ་སྦེ་ཡོདཔ་ལས་རྩོད་གཞི་ཕྱེ་འཕྲོ་ཡང་མཐོ་སུ་ལུསཔ་མས་ཟེར་བཤད་ཅི། དེ་བཟུམ་སྦེ་དྲུང་ཁག་ཁྲིམས་ཀྱི་འདུན་ས་ཚུ་ནང་རྩོད་གཞི་370ལྷགཔ་ཅིག་ཕྱེ་འཕྲོ་སྦེ་ལུས་ཡོདཔ་ཨིན་མས། དེ་ལས་ཆེ་མཐོ་ཁྲིམས་ཀྱི་འདུན་ས་ལུ་རྩོད་གཞི་40དང་མངོན་མཐོ་ཁྲིམས་ཀྱི་འདུན་ས་ལུ་རྩོད་གཞི་600ཕྱེ་འཕྲོ་སྦེ་ལུས་ནུག། དེ་དང་གཅིག་ཁར་རྩོད་གཞི་གསརཔ་ཐོ་བཀོད་འབད་མི་གི་གྱངས་ཁ་འདི་མཐོ་ཤོས་སྦེ་ར་ཡོདཔ་ད་དེ་ཡང་ན་ཧིང་རྩོད་གཞི་གསརཔ་སྟོང་ཕྲག་10མ་ལངམ་ཅིག་ཐོ་བཀོད་འབད་ནུག། དེ་ནང་ལས་རྩོད་གཞི་སྟོང་ཕྲག་6ལྷགཔ་ཅིག་ཞི་རྩོད་དང་རྩོད་གཞི་1900ལྷགཔ་ཅིག་ཉེས་རྩོད་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་སྤྱིར་བཏང་གི་གནམ་དགུན་གྱི་ཚོད་བསྲེ་དེ་ཅིག་ར་ཐོན་ནི་མེདཔ་ལས་དགུན་གྱི་ཚོད་བསྲེ་གི་ལཱ་འབད་མི་ཚུ་གིས་འོང་འབབ་ཨོ་ཏོག་ཏོ་རེ་བཟོ་ཚུགས་ཏེ་ཡོདཔ་ཨིན་མས། ཏེ་མོང་སྒར་ཆ་གླིང་རྒེད་འོག་ནང་ཡང་ད་རེས་མི་སེར་ཚུ་གིས་དགུན་གྱི་ཚོད་བསྲེ་གི་ལཱ་རྒྱ་ཆེཝ་སྦེ་ར་འབད་དེ་འོང་འབབ་བཟོ་དོ་ཡོདཔ་ཨིན་མས། ད་རེས་སོ་ནམ་པ་ལ་ལུ་ཅིག་ཀེ་བ་བཀོ་ནི་དང་སོནམ་བཅུམ་ཚུ་བཏོག་པའི་སྒང་ཨིནམ་ད་ཁོང་ལ་ལུ་ཅིག་ལཱ་འགོ་སྒྲིག་པའི་སྒང་ར་ཨིན་མས། ཏེ་མི་སེར་ཚུ་གིས་མེ་ཏོག་ཧན་ཚལ་དང་ཨེ་མ་དེ་ལས་དགུན་གྱི་ལཱ་འབད་ཡོདཔ་ད་དེ་ཚུ་ཟླཝ་དག་པ་ཅིག་གི་ནང་འཁོད་ཚོང་འོང་ཟེར་ཨིན་མས། ཁོང་ཆ་ཁྱབ་ཀྱིས་གནམ་དགུན་སོ་ནམ་གྱི་ཐོན་ཤུགས་དེ་ཅིག་ར་མེད་པའི་སྐབས་ཚོད་བསྲེ་གི་ལཱ་འབདཝ་ད་འོང་འབབ་ཧ་ལམ་རེ་བཟོ་ཚུགས་པས་ཟེར་བཤད་ཅི། ཏེ་ཚོད་བསྲེ་ཚུ་མོང་སྒར་དང་རྒྱལ་པོ་གཞུང་གི་གཞུང་ལམ་བར་ན་ཡོད་པའི་གང་གོ་ལ་ཚོད་བསྲེ་ཁྲོམ་ཁ་དང་མོང་སྒར་ཁྲོམ་ཁ་ལུ་བཙོང་དོ་ཡོདཔ་ལས་ཚོང་ལམ་གྱི་དཀའ་ངལ་མེདཔ་ཨིན་མས། ད་རུང་ཁོང་ལ་ལུ་ཅིག་གིས་ཚོད་བསྲེ་ཚུ་རྫོང་ཁག་གཞན་ཁར་བཀྲམ་དོ་ཡོདཔ་སྦེ་བཤད་ཅི། ད་རེས་དུས་ཚོད་ཨ་ནེམ་ཅིག་ཁར་ཚོད་བསྲེ་གི་གོང་ཚད་འདི་ཨ་རྟག་དང་ཕྱདཔ་ད་མཐོ་སུ་སྦེ་ཐོབ་ལས་ང་བཅས་ཀྱིས་ཚོད་བསྲེ་གི་ལཱ་འབདཝ་ཨིན། ཏེ་ཚོད་བསྲེ་ཚུ་ཡང་འཇམ་ཏོང་ཏོ་སྦེ་བཙོང་ཚུགས་པས། ང་གིས་ཨེ་མ་དང་གྱོན་བཙོང་སྟེ་ལོ་གཅིག་ནང་འོང་འབབ་དངུལ་ཀྲམ་200,000དེ་རེ་བཟོ་ཚུགས་པས། འོང་འབབ་འདི་ང་བཅས་ཀྱི་དུས་རྒྱུན་གྱི་ཟད་འགྲོ་སྦེ་ལག་ལེན་འཐབ་ཨིན། གནམ་དགུན་ཚོད་བསྲེ་བཙུགས་དགོ་པའི་གནད་དོན་འདི་ར་གོང་ཨོ་ཏོག་ཏོ་ཐོབ་ལས་ཨིན། ད་རུང་ཚོད་བསྲེ་ཡང་འཇམ་ཏོང་ཏོ་སྦེ་བཙོང་ཚུགས་པས། ཏེ་ད་རིས་ང་གིས་འོང་འབབ་ལེགས་ཤོམ་ཐོབ་པའི་རེ་ཆེ་བསྐྱེད་དེ་སྐྱེ་བ་དང་སེམས་བཅུམ་བཙུགས་ཅི། རྒེད་འོག་སོ་ནམ་རྒྱ་སྐྱེད་ལྟ་རྟོག་པ་གིས་སླབ་མི་ནང་སོ་ནམ་པ་ཚུ་ཚོད་བསྲེ་གི་ལཱ་འབད་ནི་གི་དང་འདོད་ཧེང་སྐལ་བསྐྱེད་བཅུག་ནི་གི་དོན་ལས་གཞུང་གིས་མི་སེར་ཚུ་དང་གོང་ཚད་བགོ་བཤའ་གི་ཐོག་ལུ་སོན་ཚུ་བཀྲམ་དོ་ཟེར་ཨིནམ་ད་འབུཔ་སྨན་དང་ཚོད་བསྲེ་བཙུགས་ཐངས་ཀྱི་སྦྱོང་བརྡར་ཡང་བྱིན་དོ་ཟེར་ཨིན་མས། ཏེ་ཆ་ལི་རྒེད་འོག་ནང་ཁྱིམ་གུང་པ་300་དེ་ཅིག་ཡོད་ས་ལས་100་དེ་ཅིག་གིས་ཚོད་བསྲེ་ཚོང་འབྲེལ་གྱི་ལཱ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྩི་རང་འདི་སོ་ནམ་གྱི་ཐོན་ཤུགས་མང་སུ་སྦེ་ཐོན་པའི་གི་རྫོང་ཁག་ཅིག་ཨིན། ཨིན་རུང་རྫོང་ཁག་གཞན་ཁག་བཟུམ་སྦེ་ར་རི་དྭགས་སེམས་ཅན་ཚུ་གིས་ལོ་ཐོག་ཚུ་གུ་ལུ་གནོདཔ་བཀལ་དོ་ཡོདཔ་ལས་སོ་ནམ་པ་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་ད་རེས་མཚོ་གླིང་ཁ་རྒེད་འོག་གིས་མཚོ་གླིང་ཁ་སྟོད་དང་མཚོ་གླིང་ཁ་སྨད་དེ་ལས་སྒོམ་གསུམ་སྤྱི་འོག་གི་ས་གནས་ཚུ་ནང་ལུ་ལྕགས་ཀྱི་དྲ་མིག་གི་ར་བ་བསྒོར་དོ་ཡོདཔ་ལས་ཏེ་མི་སེར་ཚུ་ཡང་ལོ་ཐོག་ཚུ་རི་དྭགས་སེམས་ཅན་གྱི་ཁ་ལུ་ཤོར་བའི་ཚ་གྱང་ལང་མི་དགོ་ནི་ཨིན་མས། ཀི་ལོ་མི་ཊར་15་འབད་མི་ལྕགས་ཀྱི་དྲ་མིག་གི་ར་བ་དེ་གིས་སའི་ཇོ་བདག་800་དེ་ཅིག་གི་ཆུ་ཞིང་དང་སྐམ་ཞིང་བསྡོམས་ཨེ་ཀར་900་ལྷགཔ་ཅིག་ཁྱབ་ནི་ཨིན་མས། ཏེ་ར་བ་བསྒོར་ནི་གི་ལཱ་དེ་ཡང་མི་སྡེ་ཁག་འབག་དགུ་འབད་མི་སྡེ་ཚན་ཅིག་གིས་ཧེ་མའི་ཟླཝ་འགོ་བཙུགས་ཁམས་ལས་འབད་ནི་འགོ་བཙུགས་ནུག། ཏེ་སོ་ནམ་པ་ཚུ་དང་འཁྲིལཝ་ད་ཧེ་མ་གཞུང་གིས་གློག་མེའི་ར་བ་བསྒོར་ཡོད་མི་དེ་གིས་རི་དྭགས་སེམས་ཅན་ཚུ་བཀག་མི་ཚུགས་པས་ཟེར་ཨིནམ་ད་འཕྲལ་འཕྲལ་ར་ཉམས་བཅོས་འབད་དགོ་པས་ཟེར་བཤད་ཅི། ཨིན་རུང་ད་རེས་ལྕགས་ཀྱི་དྲ་མིག་གི་ར་བ་དེ་གིས་ཁོང་ལུ་ཕན་ཐོགས་ཏེ་སོ་ནམ་གྱི་ཐོན་ཤུགས་ཡར་དྲག་བཏང་བའི་ཁར་ལཱ་ཧེང་སྐལ་འབད་ནི་གི་དང་འདོད་བསྐྱེད་ཚུགས་པའི་རེ་བ་འདུག། ཏེ་རྒེད་འོག་སོ་ནམ་རྒྱ་སྐྱེད་ལྟ་རྟོག་པ་གོངམ་དང་འཁྲིལཝ་ད་སྤྱི་འོག་དེ་ཚུ་ནང་ལུ་འབྲུ་སྣ་ག་ར་འཚོ་བཏུབ་མ་ཚད་དགུན་གྱི་ཚོད་བསྲེ་ཚུ་ཡང་ལེགས་ཤོམ་སྦེ་འཚོ་འོང་ཟེར་ཨིན་མས། अ, अलिकति बन्दको लागि। ལྕགས་ཀྱི་དྲ་མིག་གི་ར་བ་གིས་ང་བཅས་ཀྱི་ལོ་ཐོག་ཚུ་སྤྱ་དང་ཀ་ཤ་ཚུ་ལས་སྲུང་ཚུགས་ནི་མས། ངེ་གི་ཞིང་འདི་གཡུས་ཚན་གྱི་སྦོ་ལོགས་ར་ཨིན། ཨིན་རུང་ར་བ་འདི་གིས་ས་གཞི་གཡུས་ཚན་གྱི་མཐའ་མ་ལས་ཕར་ཡོད་མི་སོ་ནམ་པ་ཚུ་ལུ་ཕན་ཐོགས་ནི་མས། राम्रो लाग्यो, भन्नुहुन्छ ज्यान भ्यान्जिङले। त बिचमा हो। बान्दरहरू पुरा लाग्दैछ हाम्रो चाहिँ, मृग पनि लाग्छ। ཐོག་ཚུ་མང་ཤོས་ཅིག་སྤྱ་དང་ཀ་ཤ་ཚུ་གིས་གནོདཔ་བཀལཝ་མས། ཨིན་རུང་ད་རེས་ལྕགས་ཀྱི་དྲ་མིག་གི་ར་བ་བསྒོར་ཏེ་ཡོདཔ་ལས་ང་གིས་ཚོད་བསྲེ་མངམ་སྦེ་བཙུགས་ནིའི་འཆར་གཞི་ཡོད། लागेन भने चाहिँ अलि बेसी गर्ने यो चाहिँ छ हाम्रो। के के सब्जीहरू रोपेको। ད་རེས་ཚུན་རི་དྭགས་སེམས་ཅན་གྱི་གནོད་པ་ལས་བརྟེན་ང་བཅས་ཀྱིས་ཐོག་ཚུ་ལེགས་ཤོམ་སྦེ་བསྡུ་ར་མ་ཚུགས། ཀ་ཤ་ཚུ་གིས་འཕྲལ་འཕྲལ་ར་ལོ་ཐོག་གུ་གནོདཔ་བཀལཝ་ཨིན། मृगले खाइदिँदैछ। ཏེ་འབྲུ་སྣ་དགུ་ག་ཅི་ར་ཐོབ་པས་ལགས། ཚོད་བསྲེ་ཡང་འོང་མས་ལགས། ཚོད་བསྲེ་འོང་མས། ཏེ་གནམ་མེད་ས་མེད་བཙོང་མ་ཚུགས་པའི་དཀའ་ངལ་གནམ་མེད་ས་མེད་ར་མ་བྱུང་། ཨ་ནཱ་ལམ་ཁ་ལུ་ཏེ་ཨ་ཙི་རེ་བཙོང་སྦེ། ལས་འགུལ་དེ་གི་དོན་ལས་ཅ་ཆས་ཚུ་གཞུང་གིས་བྱིན་དོ་ཡོདཔ་ད་ལས་མི་གི་གླ་ཆ་དེ་ས་གནས་ཀྱི་སོ་ནམ་པ་ཚུ་གིས་ཌེ་སི་མཱལ་རེ་ལུ་དངུལ་ཀྲམ་80་དང་120་གི་བར་ན་སྦེ་འབད་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ལཱ་བརྒྱ་ཆ་40་དེ་ཅིག་འབད་ཚར་ཏེ་ཡོདཔ་ད་ལཱ་ལྷག་འཕྲོ་དེ་ཤུལ་མའི་ཟླཝ་མཇུག་བསྡུ་ཁམས་ལས་འབད་ཚར་བའི་རྩིས་ཨིན་ཟེར་བཤད་ཅི། ལས་འགུལ་དེ་གི་དོན་ལུ་གཞུང་གིས་ཟད་འགྲོ་དངུལ་ཀྲམ་ས་ཡ་22་ལྷགཔ་ཅིག་བཏངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་པའི་རྐང་རྩེདཔ་ཡོངས་གྲགས་ཅན་ཅིག་ཨིན་མི་བརྩོན་འགྲུས་རྒྱལ་མཚན་གྱིས་ཟླཝ་གཉིས་ཀྱི་རིང་བལ་པོ་གི་རྐང་རྩེད་སྡེ་ཚན་ལ་ལིད་པུར་སི་ཊི་ཨེཕ་སི་གི་ཧོངས་ལས་རྩེད་ནི་སྦེ་མཚན་རྟགས་བཀོད་ནུག། ཏེ་བརྩོན་འགྲུས་ཀྱིས་ཧེ་མ་ཡང་བལ་པོ་གི་སྡེ་ཚན་མ་ཆིན་དྲ་ཨེཕ་སི་ཟེར་མི་ནང་ལུ་རྩེད་ཡོདཔ་ད་ད་རེས་བལ་པོ་གི་རྐང་རྩེད་སྡེ་ཚན་ནང་ལུ་གྲལ་ཁར་གཏོགས་མི་དེ་ཐེངས་གཉིས་པ་འོང་ནི་ཨིན་མས། རྐང་རྩེདཔ་མགྱོགས་ཤོས་ཅིག་དང་གོལ་བཙུགས་ནི་ནང་མཁས་དྲགས་ཅིག་སྦེ་ཆ་བཞག་མི་བརྩོན་འགྲུས་རྒྱལ་མཚན་གྱིས་སླབ་མི་ནང་ཁོ་ར་ལ་ལིད་པུར་ཨེཕ་སི་གི་ཧོངས་ལས་རྩེད་ནི་སྦེ་ཐག་བཅད་མི་དེ་ཡང་སྡེ་ཚན་དེ་གི་འཆར་སྣང་ལུ་བལྟ་སྟེ་ཨིནམ་མ་ཚད་ཧེ་མ་ལས་ཁས་བླངས་འབད་ཡོད་མི་དང་བསྟུན་ཨིན་ཟེར་བཤད་ཅི། དེ་ཡང་ཧེ་མ་ཁོ་ར་མ་ཅིན་དྲ་ཨེཕ་སི་གི་ཧོངས་ལས་རྩེད་པའི་སྒང་ལ་ལིད་པུར་ཨེཕ་སི་གི་ཇོ་བདག་དེ་མ་ཅིན་དྲ་ལུ་མ་དངུལ་རྒྱབ་སྐྱོར་འབད་མི་ཅིག་ཨིནམ་བཞིན་དུ་བརྩོན་འགྲུས་ཀྱི་ཇོ་བདག་དེ་ལུ་ཁོ་ཤུལ་ལས་ལོག་སྟེ་བལ་པོ་ལུ་ཐོན་འོང་ཟེར་ཁས་བླངས་འབད་ཡོདཔ་ཨིན་མས། ན་ཧིང་གཞེས་ཧིང་ང་ར་མར་ནེ་པཱལ་མ་ཅིན་དྲ་ཀླབ་ནང་ལུ་རྐྱབ་ཅི་ལགས། ཏེ་ང་གིས་རྐྱབ་གེམ་ལྔ་དྲུག་དེ་རྐྱབ་སྦེ་ཏེ་ང་ར་ཨིན་ཇུར་ཅིག་ཐེབས་སྦེ་ཏེ་ང་གིས་ལིག་དེ་ཀམ་པི་ལིཊ་ཅིག་འབད་མ་ཚུགས་ལགས་ང་ར་གིས། ཏེ་ང་མར་ལས་འོངམ་ད་ར་ཏེ་ང་ར་ད་སྦྱིན་བདག་གིས་ཏེ་ང་ར་གིས་ད་པྲོ་མིས་སླབ་མས་ལགས། ཏེ་ལོག་སྟེ་ར་ཚར་ཅིག་མར་ནེ་པཱལ་ནང་འོང་སྦེ་ལིག་ཅིག་ཀམ་པི་ལིཊ་ཅིག་འབད་ནི་གི་ཨ་ནི་ཁ་ཚིག་ཅིག་ར་འབད་སྦེ་ལགས། ཏེ་ཨ་ནི་དུས་ཅི་མར་ནེ་པཱལ་སུ་པར་ལིག་ནང་སྦེ་འགྱོ་དོ་ཟེར་ཞུ་ནི་ཨིན། ཡོངས་གྲགས་ལུ་བྷུ་ཊ་ནིས་རོ་ནཱལ་ཌོ་ཟེར་སླབ་མི་བརྩོན་འགྲུས་རྒྱལ་མཚན་གྱིས་མི་ནར་ཝ་པན་ཇབ་དང་བེང་ག་ལུ་རུ་ཨེཕ་སི་དེ་ལས་ཅི་ཏ་གོང་ཨ་བྷ་ནི་ཚུ་རྩེད་དེ་ཕྱི་རྒྱལ་གྱི་རྐང་རྩེད་སྡེ་ཚན་ལེ་ཤ་ཅིག་ནང་རྩེད་ཡོདཔ་ཨིན། ད་ག་དེམ་ཅིག་མངམ་རྩེད་ཚུགས་ཨ་ནེམ་ཅིག་ང་བཅས་པི་ལེ་ཡར་ལུ་ཨ་ནི་ད་ཉམས་མྱོང་ཐོབ་མས་པ་ལགས། ད་རིག་པ་ཡང་གསརཔ་ལེ་ཤ་ཐོབ་མས་ལགས། ད་ག་ཏེ་ར་རུང་སོ་སོ་རྒྱལ་ཁབ་ག་ར་གི་ལིག་ཨ་ནི་འདི་ཚུ་འབད་རུང་ཏེ་རུང་ལིག་ད་ཕུཊ་བོལ་སི་ཊའིལ་སླབ་མས་ལགས། ག་ར་སོ་སོ་སོ་འདུག་ཟེར་ཞུ་ནི་ཨིན་ལགས། ད་ནེ་པཱལ་ལུ་ཧེ་མ་ལས་ར་ང་ར་རྩེད་ཚུགས་འབད་ནི་གི་ཏེ་གནམ་མེད་ས་མེད་དཀའ་ངལ་ཅིག་མི་འབྱུང་ཟེར་མནོཝ་མས་ལགས། ད་རེས་རྩེད་འཇོ་ཁོ་ར་ཡེ་མེན་དང་གཅིག་ཁར་རྒྱལ་སྤྱིའི་མཐུན་སྒྲིལ་གྱི་རྩེད་འགྲན་ཅིག་གི་དོན་ལས་འབྲུག་གི་རྒྱལ་ཡོངས་སྡེ་ཚན་དང་མཉམ་གྲ་སྒྲིག་འབད་བའི་སྒང་ར་ཨིན་མས། ཁོ་གིས་སླབ་མི་ནང་བལ་པོ་གི་ནེ་པཱལ་སུ་པར་ལིག་ཟེར་མི་འགྲན་བསྡུར་འདི་སྤྱི་ཟླ་འདི་གི་སྤྱི་ཚེས་29ལས་འགོ་བཙུགས་ནི་ཨིནམ་ལས་ཁོ་ཡང་གྲ་སྒྲིག་འབད་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལི་བི་ད་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རེས་བྷུ་ཊཱན་ཨིན་ཊར་ནེ་ཤ་ནཱལ་མ་ར་ཐོན་ཟེར་མི་འབྲུག་རྒྱལ་སྤྱི་གི་བང་རྒྱུག་ལས་རིམ་ཐེངས་11པའི་ནང་ལུ་མི་250ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་དུས་ཅི་གི་འགྲན་བསྡུར་འདི་ནང་ལུ་རྒྱལ་སྤྱི་ལས་བང་རྒྱུག་མི་98དང་རྒྱལ་ཁབ་ནང་འཁོད་ལས་157གིས་དོ་འགྲན་འབད་ཡོདཔ་ཨིན་མས། སྤྱི་ལོ་2010ལས་ཚུར་འབྲུག་ཨོ་ལིམ་པིག་ཚོགས་པ་གིས་འགོ་འདྲེན་འཐབ་མི་འགྲན་བསྡུར་འདི་ནང་ལུ་ད་ལྟོ་ཚུན་ཚོད་རྒྱལ་ཁབ་10ལས་མི་5000ལྷགཔ་ཅིག་ལུ་གོ་སྐབས་བྱིན་ཡོདཔ་ཨིན་མས། འགྲན་བསྡུར་འདི་དབྱེ་ཁག་བཞི་སྦེ་འགོ་འདྲེན་འཐབ་དོ་ཡོདཔ་ད་ང་བཅས་རྒྱང་བསྒྲགས་ལས་འཛིན་གྱིས་དབྱེ་ཁག་རེ་ནང་ལས་དྲག་ཤོས་ཐོན་མི་ཚུ་དང་དྲི་ལན་འབད་ཡོདཔ་ཨིན། ཏེ་ཕུལ་མ་ར་ཐོན་གྱི་དབྱེ་ཁག་འདི་ཀི་ལོ་མི་ཊར་42ཨིནམ་ད་དེ་ཡང་མགར་ས་ལས་འགོ་བཙུགས་ཏེ་སྤུ་ན་ཁ་ལུ་མཇུག་བསྡུ་དོ་ཡོདཔ་ད་ཏེ་ཧཱཕ་མ་ར་ཐོན་གྱི་དབྱེ་ཁག་ཀི་ལོ་མི་ཊར་21འབད་མི་འདི་སྤུ་ན་ཁ་ལུ་སྦེ་འགོ་འདྲེན་འཐབ་ཨིན་མས། ང་ར་གི་ཨེགསི་པེག་ཊེ་ཤཱན་འབད་སླབ་པ་ཅིན་སོ་ཧེ་མ་གི་ཊའིམ་དང་ཕྱདཔ་ད་ལུ་ཨ་ཙི་ལེགས་ཤོམ་འབད་ནི་ཟེར་རེ་ཏེ་ད་ལྟོ་ད་ཧེ་མ་གི་ཕྱདཔ་ད་ཧ་ལམ་ཅིག་འདྲཝ་སྦེ་ར་འབད་ནུག། ཏེ་ད་ཊའིམ་འབད་སླབ་པ་ཅིན་10མི་ནིཊས་དེ་ཅིག་ར་10 13མི་ནིཊས་དེ་ཅིག་ར་ཌི་ཕེ་རེནསི་འདུག། ཧེ་མ་ཕྱདཔ་ད་ལུ་ལཱསཊ་ཡར་ཕྱདཔ་ད་ལུ། སོ་ཨ་ནི་འབད་ནི་འདི་གིས་ང་སེམས་དགའ་ཡི་ཟེར་ཞུ་ནི། It was pretty tough. The བང་རྒྱུག་འདི་ཧ་ལམ་ཅིག་ལཱ་ཁག་འདུག། སྤྱིར་བཏང་གི་བང་རྒྱུག་སའི་ལམ་འདི་ཁ་མར་བལྟ་སྟེ་ཨིན་རུང་ནཱ་ལུ་ཧ་ལམ་ཅིག་ར་ཁ་ཡར་ཁ་ཐུག་ཨིན་མས། ཨིན་རུང་ད་ལྟོ་ཚུན་ཚོད་ང་གིས་རྒྱལ་ཁབ་མ་འདྲཝ་ཚུ་ནང་བང་རྒྱུག་ལས་རིམ་70དེ་ཅིག་ནང་གྲལ་ཁར་གཏོགས་ཅི། དེ་ཚུ་གི་གྲས་ལས་དགའ་ཤོས་ར་ད་རིས་ཀྱི་འདི་ཨིན། Most beautiful, I think. ད་རིས་ཀྱི་བང་རྒྱུག་གི་ལས་རིམ་ནང་ལུ་སྤྲོ་བ་ཡང་ཐོན་དབུགས་ཡང་འགམ་ཅི་ལགས། མ་པ་ང་ར་གི་རེ་བ་ལས་འབད་བ་ཅིན་ང་ཨང་དང་པོ་ཐོན་ནི་གི་རེ་བ་མ་འདི་ལགས། ཨིན་རུང་ཨང་དང་པོ་ཐོན་པས་ན་སེམས་དགའ་ཡི་ལགས། I am from India. ང་ར་རྒྱ་གར་གྱི་དམག་སྡེ་ནང་ལས་ཨིན། ཏེ་ང་གིས་ཀི་ལོ་མི་ཊར་21འབད་མི་ཧཱཕ་མ་ར་ཐོན་གྱི་དབྱེ་ཁག་ནང་དོ་འགྲན་འབད་ཡི། ང་གིས་དུས་ཡུན་ཆུ་ཚོད་1དང་སྐར་མ་18ནང་མཇུག་བསྡུ་ཚུགས་ཅི། Hour 18 minutes. གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། རྒྱལ་ཁབ་ནང་ལཱ་འབད་ས་གི་ས་གོ་ཚུ་ནང་ལུ་དབང་པོ་སྐྱོན་ཅན་ཚུ་གྲལ་ཚུགས་ཡོདཔ་སྦེ་བཟོ་ནི་འདི་མཐའ་འཁྱོལ་ཅན་སྦེ་འགྱོ་ནི་གི་དོན་ལས་འབད་དགོཔ་ལེ་ཤ་འདུག་ཟེར་བཀོད་ནུག། འབྲུག་གི་དྲང་ཁྲིམས་ལྷན་སྡེ་གིས་ཧེ་མ་གི་ལོ་ཚུ་ནང་ལུ་རྩོད་གཞི་ཕྱེ་མ་ཚར་བར་ལུས་མི་གི་གྱངས་ཁ་དེ་མར་ཕབ་འབད་ཚུགས་ཏེ་ཡོདཔ་ཨིན་མས། འབྲུག་པའི་རྐང་རྩེདཔ་བཙན་སྐྱོགས་རྒྱལ་མཚན་གྱིས་ཟླཝ་གཉིས་ཀྱི་རིང་བལ་པོ་གི་རྐང་རྩེད་སྡེ་ཚན་ལ་ལིད་པུར་སི་ཊི་ཨེཕ་སི་གི་ཧོངས་ལས་རྩེད་ནི་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་དང་ཏེ་བྱང་དང་ཤར་དེ་ལས་ནུབ་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་དང་པའི་ཚེས་3་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་དབྱིབས་ལག་རྡུམ་ཕོག་དོ་ཡོདཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་སྦྱིན་སྲེག་ཕུལ་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་རབ་གནས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་གོ་གནས་གསརཔ་བཀོད་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་ས་བརྐོ་རྡོ་སློག་འབད་ནི་དང་ཀླུ་མཆོད་ནི་ཏེ་ཨ་ལུ་ས་སྐྱེལ་ཕྱི་ཁར་བཏོན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་4་ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བཀོད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་ཆོས་བཤད་ནི་དང་ཉན་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ཞིང་ཁ་སོན་བཏབ་ནི་དང་ས་བརྐོ་རྡོ་སློག་འབད་ནི་དམག་སྦྱོང་འགོ་བཙུགས་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཕྱི་རུ་ཆུ་ཚོད་6དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ལྟ་རྟོགཔ་གཅིག་དང་སྲུང་སྐྱོབ་10གྱི་ས་སྟོང་ཡོད་ཟེར་ཨིན་མས། སྲུང་སྐྱོབ་ལྟ་རྟོག་པའི་དོན་ལུ་ཞུ་ཡིག་བཙུགས་མི་ཚུ་ཉུང་མཐའ་མཐོ་རིམ་ཤེས་ཚད་དགོཔ་དང་སྲུང་སྐྱོབ་འཛིན་སྐྱོང་གི་དོན་ལུ་ལོ་ངོ་ལྔ་གི་ཉམས་མྱོང་ཡོད་མི་དགོ་ཟེར་ཨིན་མས། དེ་བཟུམ་སྦེ་སྲུང་སྐྱོབ་ཀྱི་དོན་ལུ་ཉུང་མཐའ་སློབ་རིམ་བརྒྱད་པའི་ཤེས་ཚད་ཡོད་པའི་ཁར་འབྲེལ་ཡོད་ལཱ་གི་ནང་ལུ་ལོ་ངོ་གསུམ་གྱི་ཉམས་མྱོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་175960་དང་17867785་དེ་ལས་17340774གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཁམས་གསུམ་དབང་འདུས་ཆོས་ཀྱི་ཕོ་བྲང་དཔལ་འབྲུག་པ་རིན་པོ་ཆེའི་ཞབས་དྲུང་སྟོང་སྐུ་ལྷ་ཁང་ནང་ལུ་ཞབས་དྲུང་དག་སྣང་མའི་སྒྲུབ་ཆེན་ཐེངས་གཉིས་པ་དེ་རང་ཟླ་དང་པའི་ཚེས་4ལས་10་སྤྱི་ཟླ་3པའི་སྤྱི་ཚེས་3ལས་9ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་གྲྭ་ཚང་གི་བླ་སློབ་ཞལ་གྲངས་200ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་འཐུས་དངུལ་ཀྲམ་45000་དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གྱི་རིང་འཐུས་དངུལ་ཀྲམ་25000་སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། བཀྲ་ཤིས་གཡང་རྩེ་རྫོང་ཁག་གི་ལོ་ལྟར་ཚེས་བཅུ་དེ་རང་ཟླ་དང་པའི་ཚེས་8ལས་10་སྤྱི་ཟླ་3པའི་སྤྱི་ཚེས་7ལས་9ཚུན་སྐུ་འཆམ་དང་བཅས་མི་མང་ལུ་མཇལ་ཁ་གནང་ནི་ཨིནམ་ལས་དེའི་སྐབས་ལུ་ཚོང་ཁང་ཚུ་བཙུགས་ཆོག་ནི་ཨིན་རུང་རྩེདམོ་གི་རིགས་ཨིན་པ་ཅིན་ག་ནི་ཡང་བཙུགས་མི་ཆོག་ཟེར་ཁྱབ་བསྒྲགས་འབདཝ་ཨིན་མས། གནམ་གྱི་གནས་སྐོར་གྱིས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་1777205གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱལ་རབས་གནས་ཡུལ་གྱི་ཐིམ་ཕུག་ཀུན་གསལ་ཕོ་བྲང་གི་དོན་ལུ་འཐུས་བསྡུ་ལེན་འབད་ནི་ཨིན་མི་སྐོར་ལས་གསལ་བསྒྲགས་འབདཝ་བཞིན་དུ་ད་ལས་ཕར་ཀུན་གསལ་ཕོ་བྲང་འདི་འབྲུག་རྒྱལ་ཡོངས་དྲན་རྟེན་གྱི་གྲངས་སུ་ཚུད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གིས་སྤྱི་ཟླ་3པའི་སྤྱི་ཚེས་1ལས་རྒྱལ་སྤྱི་དང་ལུང་ཕྱོགས་ཁག་གི་ལྟ་བཤལཔ་ཚུ་ལས་འཐུས་བསྡུ་ནི་སྐོར་ལས་ལྟ་རྟོག་འབད་ནི་ཟེར་ཨིན་མས། དེ་གི་དོན་ལུ་འབྲེལ་ཡོད་ལྟ་བཤལ་ལས་སྡེ་ཚུ་གིས་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322284དང་325116དེ་ལས་325118དང་322694ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོ་བཀོད་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོ་བཀོད་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་2པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་3པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་ འགྲུལ་འཕྲིན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་ལྔ་པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP Work Station བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གསན་མི་ཡོངས་ལུ་གནས་ཚུལ་ལྷག་མི་བསོད་ནམས་ཚེ་རིང་ང་དང་རྫོང་ཁ་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་ཐུགས་རྗེ་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་མོང་སྒར་བོང་ལྡན་མ་དང་བསམ་གྲུབ་ལྗོངས་མཁར་པདྨ་ཐང་གི་རྒྱལ་སྲུང་ལྟེ་བ་ཚུ་ནང་ལུ་གཟིགས་ཞིབ་གནང་ཡོདཔ་ཨིན། འབྲུག་ལུ་ཁྲིམས་ལུགས་ཚུ་དམ་དམ་སྦེ་ལག་ལེན་མ་འཐབ་མི་དང་ཕོ་མོ་འདྲ་མཉམ་གྱི་སྐོར་ལས་གོ་བརྡ་ཚད་ཅིག་ལས་བརྒལ་མེད་མི་ལུ་བརྟེན་འགོ་ཁྲིདཔ་གི་གནས་ཚད་ཁར་ལུ་ཨམ་སྲུ་གང་མིན་ནུག་ཟེར་ཨིན་མས། འབྲུག་རྒྱལ་ཡོངས་གློག་བརྙན་དུས་སྟོན་ཐེངས་24པའི་གི་ནང་ལས་གསོལ་རས་མང་ཤོས་ཅིག་ར་མོ་གི་གསང་བའི་གི་ཞབས་ཁྲ་ཟེར་མི་གློག་བརྙན་གྱིས་ཐོབ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་ཧེ་མའི་ཟླཝ་གི་སྤྱི་ཚེས་21གི་ཚེ་མོང་སྒར་རྒྱལ་པོའི་ཞིང་བོང་ལྡན་མ་ལུ་ཡོད་པའི་རྒྱལ་སྲུང་ལྟེ་བ་དང་བསམ་གྲུབ་ལྗོངས་མཁར་ལུ་པདྨ་ཐང་གི་རྒྱལ་སྲུང་ལྟེ་བ་ཚུ་ནང་གཟིགས་ཞིབ་གནང་སྟེ་ལྟེ་བ་དེ་ཚུ་ནང་ལུ་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུངཔ་ཚུ་དང་གཅིག་ཁར་ཕྱད་གནང་ཡི། ད་རེས་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུངཔ་ཚུ་སྦྱོང་བརྡར་ཤོག་ཐེངས་དང་པའི་སྡེ་ཚན་གཉིས་པ་ཨིནམ་ད་རྒྱལ་སྲུང་གི་ལྟེ་བ་བཞི་ནང་ཁོང་ཆ་ཁྱབ་ཀྱི་སྦྱོང་བརྡར་འདི་དང་ཞག་སྤྱི་ཟླ་12པའི་ནང་ལས་འགོ་བཙུགས་ཡོདཔ་ཨིན། ཏེ་སྡེ་ཚན་དང་པའི་སྦྱོང་བརྡར་འདི་སྤྱི་ཟླ་12པའི་ནང་མཇུག་བསྡུ་ཞིནམ་ལས་སྤྱི་ལོ་2024ལོའི་རྒྱལ་ཡོངས་དུས་ཆེན་གྱི་རུ་སྒྲིག་ནང་རྒྱལ་སྲུངཔ་དང་པ་སྦེ་གྲལ་ཁར་གཏོགས་ཡོདཔ་ཨིན། སྡེ་ཚན་གཉིས་པའི་སྦྱོང་བརྡར་འདི་ཡང་སྤྱི་ལོ་2024 སྤྱི་ཟླ་12པའི་སྤྱི་ཚེས་16གི་ཚེ་ཁོ་ཐ་ཁ་དང་བོང་སྡེར་མ་དེ་ལས་པདྨ་ཐང་དང་རྒྱ་མཚོ་གླིང་གི་རྒྱལ་སྲུང་ལྟེ་བ་ཚུ་ནང་དུས་མཉམ་སྦེ་འགོ་བཙུགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་དགུང་ལོ་45བཞེས་པའི་གི་འཁྲུངས་སྐར་དུས་སྟོན་དང་འབྲེལ་གཞུང་གིས་ཐིམ་ཕུག་ལུ་སྦེ་འབྲུག་གི་དུས་རབས་21པའི་གི་དཔལ་འབྱོར་མདུན་ལམ་འཆར་གཞི་10X National Economic Vision ཟེར་མི་འཆར་སྣང་འདི་གསར་བཏོན་གནང་ཡི། བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གི་མདུན་ལམ་འཆར་གཞི་འདི་འབྲུག་གི་བརྩི་མཐོང་དང་རེ་འདུན་དང་བསྟུན་ཡུན་བརྟན་ཅན་གྱི་དཔལ་འབྱོར་སྒྲིང་སྒྲིང་ཅིག་བཟོ་ནི་གི་དོན་ལུ་གཞི་འགྱམ་བཟུམ་ཅིག་ཨིན་ཟེར་གསུངས་ཡི། འབྲུག་གི་དུས་རབས་21པའི་དཔལ་འབྱོར་མདུན་ལམ་འཆར་གཞི་10X National Economic Vision ཟེར་མི་འཆར་སྣང་འདི་རྒྱལ་ཁབ་ནང་དཔལ་འབྱོར་གྱི་སྲིད་བྱུས་དང་ལས་རིམ་དེ་ལས་མ་རྩ་གཞི་བཙུགས་ཚུ་གི་དོན་ལུ་ལམ་སྟོན་གྱི་གཞི་བཀོད་བཟུམ་ཅིག་འོང་ནི་ཨིན་མས། ཏེ་འཆར་སྣང་འདི་ནང་འབྲུག་གི་རེ་འདོད་དང་མ་རྩ་གཞི་བཙུགས་ཀྱི་དོན་ལས་གཙོ་རིམ་གྱི་ལས་སྡེ་ཚུ་དེ་ལས་དཔལ་འབྱོར་གྱི་འཆར་སྣང་འདི་ག་དེ་མགྱོགས་མགྱོགས་ལག་ལེན་འཐབ་ཚུགསཔ་སྦེ་བཟོ་མི་ཚུ་བཀོད་དེ་ཡོདཔ་ཨིན་མས། བློན་ཆེན་ཡིག་ཚང་ནང་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་10X Vision ཟེར་མི་འཆར་སྣང་འདི་ཡང་རྒྱལ་ཡོངས་དུས་ཆེན་ཐེངས་112པའི་སྒང་མི་དབང་མངའ་བདག་རིན་པོ་ཆེ་གིས་དཔལ་འབྱོར་གྱི་མདུན་ལམ་གསལ་ཏོག་ཏོ་ཅིག་དགོ་པའི་སྐོར་ལས་གསུང་བཤད་གནང་མི་དང་བསྟུན་ཨིན་ཟེར་བཀོད་ནུག། མདུན་ལམ་འཆར་གཞི་འདི་ནང་བཀོད་དེ་ཡོད་མི་གནད་དོན་ཚུ་ཡང་སྤྱི་ལོ་2050གི་ནང་འཁོད་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་ཚེག་10གྱི་མཐོ་བོ་སྦེ་བཟོ་ནི་དང་སྒེར་སྡེ་ལས་ནང་འཁོད་ཐོན་སྐྱེད་ཡོངས་འབོར་ལུ་ཉུང་ཤོས་བརྒྱ་ཆ་60ལྷོན་ཐབས་འབད་ཚུགསཔ་སྦེ་བཟོ་ནི་རྩིས་ཨིན་མས། དེ་ལས་འབྲུག་རྒྱལ་ཁབ་འདི་ཡུན་བརྟན་དང་སོ་ནམ་ཨང་ཅན་དང་ལྟ་བཤལ་གྱི་ལས་དོན་ཚུ་ནང་དྲག་ཤོས་ཅིག་སྦེ་བཟོ་ནི་ཨིན་མས། འཆར་སྣང་འདི་གིས་ད་རེས་རྒྱལ་ཁབ་ནང་གློག་མེའི་ལས་འགུལ་དང་སོ་ནམ་དེ་ལས་ལྟ་བཤལ་ཚུ་ལས་བརྟེན་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་35ལྷོན་ཐབས་འབད་དོ་ཡོད་མི་འདི་འཕྲོ་མཐུད་དེ་ར་རྒྱུན་སྐྱོང་འཐབ་དགོཔ་ཁག་ཆེ་ཟེར་ཨིན་མས། 10X Vision ཟེར་མི་འཆར་སྣང་འདི་གིས་རྒྱལ་ཁབ་ཀྱི་དཔལ་འབྱོར་འདི་སྣ་ཁ་སྦེ་བཟོ་ནི་གི་དོན་ལས་འོས་འབབ་དང་ལྡན་པའི་བཟོ་གྲྭ་གསརཔ་ཚུ་ལུ་གཙོ་བོ་བཟུང་ནི་ཨིན་མས། ཏེ་བཟོ་གྲྭ་གསརཔ་ཚུ་ཡང་ཨང་ཅན་གྱི་དཔལ་འབྱོར་དང་རྒྱལ་སྤྱིའི་ཤེས་ཡོན་གྱི་ཞབས་ཏོག་ལྟེ་བ་དེ་ལས་ས་རིག་དང་ས་གཏེར་གྱི་བཟོ་སྦྱོར་བཟུམ་ཚུ་ཨིནམ་ད་དེ་ཚུ་གིས་སྤྱི་ལོ་2050གི་ནང་འཁོད་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་50ལྷོན་ཐབས་འབད་ཚུགས་པའི་རེ་བ་འདུག། དཔལ་འབྱོར་གྱི་ལཱ་ཚུ་སྟབས་བདེ་ཏོག་ཏོ་སྦེ་ཚ་ངེས་གཏན་གྲུབ་འབྲས་ཅན་ཅིག་སྦེ་ཏེ་ད་བཟོ་ཚུགས་ནི་གི་དོན་ལུ་སྲིད་བྱུས་དང་ལམ་ལུགས་ཚུ་བདེ་ཏོག་ཏོ་བཟོ་ནི། སྒེར་སྡེ་གོང་འཕེལ་ལུ་གོ་སྐབས་དང་རྒྱབ་སྐྱོར་བྱིན་ནི། ཡོན་ཏན་དང་རིག་རྩལ་གྱི་ལྕོགས་གྲུབ་ཡར་སེང་བཏང་ནི། གཞི་རྟེན་མཁོ་ཆས་ལམ་དང་གནམ་གྲུ་ཐང་ནུས་ཤུགས་བརྡ་དོན་བརྒྱུད་འབྲེལ་གྱི་སྤུས་ཚད་ཚུ་ལེགས་ཤོམ་བཟོ་ནི་འདི་དང་མི་སྡེ་ནང་ལུ་ཐབས་ཤེས་གནས་སྐབས་གསརཔ་བཏོན་ནི་ལུ་སྤྲོ་བ་དང་དང་འདོད་བསྐྱེད་ནི་གི་ལམ་སྲོལ་ལུ་ཏེ་ད་ཤུགས་ཚུད་བཅུག་ནི་འདི་ཨིན་ཟེར་ཞུ་ནི་ལགས། འཆར་སྣང་འདི་འགྲུབ་ནིའི་དོན་ལུ་གཞུང་གིས་རྒྱལ་ཁབ་ནང་ཚོང་ལཱ་འགོ་བཙུགས་ཀྱི་ལས་རིམ་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་དངུལ་ཀྲམ་ཐེར་འབུམ་85ཁས་ལེན་གནང་ནུག། རྒྱལ་ཁབ་ནང་ལུ་དཔལ་འབྱོར་གོང་འཕེལ་འགྱོ་དགོ་པ་ཅིན་འཛམ་གླིང་གི་གནས་སྟངས་དང་འཁྲིལ་ཏེ་འབད་རུང་ཚོང་རིགས་གསརཔ་བཏོན་ནི་ལུ་རྒྱབ་སྐྱོར་དང་ལམ་སྟོན་འབད་དགོཔ་འདི་ཁག་ཆེ་བས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་འབྲུག་གཞུང་གི་ཁ་ཐུག་ལས་ཚོང་རིགས་དང་གསར་གཏོད་Entrepreneurship and Startup གི་དོན་ལུ་མ་དངུལ་དངུལ་ཀྲམ་ཐེར་འབུམ་85་US ཌོ་ལར་ས་ཡ་100གཞི་བཙུགས་འབདཝ་ཨིན་ཟེར་ཞུ་ནི་ལགས། འཆར་སྣང་འདི་གི་ལག་ལེན་ཚུ་འགོ་བཙུགས་ནིའི་དོན་ལས་འབྲེལ་བ་ཡོད་པའི་ལས་སྡེ་དང་སྒེར་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་ནིའི་དོན་ལུ་ལྷན་རྒྱས་གཞུང་ཚོགས་ཀྱི་ལས་དོན་དང་འཆར་གཞི་མཉམ་འབྲེལ་ཡིག་ཚང་གི་འོག་ལུ་A Vision Delivery Unit ཟེར་འཆར་སྣང་ལག་ལེན་གྱི་སྡེ་ཚན་ཅིག་གཞི་བཙུགས་འབད་ནི་ཨིན་མས། བློན་པོ་གིས་འབྲུགཔ་ག་ར་གིས་འབྲུག་གི་དཔལ་འབྱོར་འདི་སྒྲིང་སྒྲིང་བཟོ་ནི་གི་དོན་ལས་མཉམ་རུབ་འབད་དེ་བརྩོན་ཤུགས་བསྐྱེད་གནང་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསྟན་འཛིན་རྒྱ་མཚོ་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ལྟ་བཤལ་ལས་ཁུངས་ཀྱིས་ལྟ་བཤལ་ལས་སྡེ་འདི་ཡར་དྲག་གཏང་ནི་གི་དོན་ལས་སྤྱི་ལོ་2025ལས་2034ཚུན་གྱི་འབྲུག་ལྟ་བཤལ་གྱི་འཆར་གཞི་ཨམ་འདི་སྒོ་འབྱེད་འབད་ནུག། འཆར་གཞི་ཨམ་འདི་ནང་ལུ་འབྲུག་རྒྱལ་ཁབ་འདི་བརྩི་མཐོང་ཆེ་བའི་གི་ལྟ་བཤལ་ལས་རིམ་ནང་ལུ་འཛམ་གླིང་གི་འགོ་ཁྲིདཔ་སྦེ་བཟོ་ནི་གི་དོན་ལས་ལོ་ངོ་10གི་མདུན་ལམ་ཚུ་བཀོད་དེ་ཡོདཔ་ཨིན་མས། ལྟ་བཤལ་ལས་ཁུངས་དང་འཁྲིལཝ་ད་འཆར་གཞི་ཨམ་འདི་ཡང་ལྟ་བཤལ་ལས་རིམ་འདི་གྲལ་ཚུད་དང་འདྲ་མཉམ་དེ་ལས་ཡུན་བརྟན་བཟོ་ནི་གི་དོན་ལུ་གཙོ་རིམ་ཅན་གྱི་ཀ་ཆེན་བཞི་ལུ་གཞི་བཞག་སྟེ་བརྩམས་ཅི་ཟེར་ཨིན་མས། ཀ་ཆེན་ཚུ་ཡང་གཞུང་དང་སྒེར་སྡེ་མཉམ་འབྲེལ་དང་ལྟ་བཤལ་ལས་སྡེ་འདི་སྒྲིང་སྒྲིང་བཟོ་ནི་དེ་ལས་ལུང་ཕྱོགས་ཚུ་ནང་ལྟ་བཤལ་འདྲ་མཉམ་མེད་པའི་དཀའ་ངལ་སེལ་ནི་དང་འབྲུག་རྒྱལ་ཁབ་འདི་ནམ་དུས་བཞི་གི་རིང་ལུ་ ལྟ་བཤལཔ་འོང་ས་གི་ས་གོ་ཅིག་སྦེ་བཟོ་ནི་ཚུ་ཨིན་མས། ཏེ་ཐབས་ལམ་གཙོ་བོ་ཚུ་ནང་ཡུན་བརྟན་གྱི་གཞི་རྟེན་མཐུན་རྐྱེན་དང་འཕྲུལ་རིག་གི་གཞི་སྒྱུར་དེ་ལས་དམིགས་བསལ་གྱིས་ར་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་བཟོ་ནི་གི་དོན་ལས་རིག་རྩལ་གོང་འཕེལ་གྱི་ལས་རིམ་ཚུ་ཚུད་དེ་འདུག། ལྟ་བཤལ་གྱི་འཆར་གཞི་ཨམ་2025ལས་2034Bhutan Integrated Master Plan སྲ་བརྟན་འབད་དེ་གིས་སྦེ་ད་རིས་ལོནཆ་འབད་མི་འདི་ཧེ་མ་ད་ཨ་ཙི་མི་འདྲ་ཞུ་ནི་ལགས། ད་ལྟོ་གི་ང་བཅས་ཀྱི་ལྟ་བཤལ་གྱི་འཆར་གཞི་ཨམ་འདི་འབད་བ་ཅིན་འདི་ད་ང་བཅས་རྒྱལ་ཡོངས་ཀྱི་ད་འཆར་གཞི་13པ་13 five year plan གི་དམིགས་ཡུལ་གྱི་སྒྲུབ་ཐབས་ཀྱི་དོན་ལུ་འདི་ལེགས་ཤོམ་སྦེ་ང་བཅས་ར་གི་འདི་ནང་ལུ་ཚུད་དེ་གིས་ཡོད། ད་རུང་ཁོ་གིས་སླབ་མི་ནང་འཆར་གཞི་ཨམ་འདི་ཡང་མཐའ་འཁོར་ཉམས་སྲུང་དང་མི་སྡེ་ལུ་རྒྱབ་སྐྱོར་འབད་དེ་འབྲུག་པའི་ལྟ་བཤལ་ལས་སྡེ་འདི་སྒྲིང་སྒྲིང་བཟོ་ནི་གི་དོན་ལས་ཡུན་རིང་གི་ཐབས་ཇུས་ཅིག་ཨིན་ཟེར་བཤད་ཅི། ཏེ་འཆར་གཞི་ཨམ་འདི་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་འཛམ་གླིང་མཐའ་འཁོར་མཐུན་རྐྱེན་གྱིས་རྒྱབ་སྐྱོར་འབད་དེ་བརྩམས་ཡོདཔ་ཨིན་མས། ཀུན་ལེགས་བུ་དར་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། མ་གཞི་འབྲུག་ལུ་སྤྱིར་བཏང་ངན་ལྷད་ཀྱི་གནས་ཚད་འདི་ཡར་དྲག་སོང་སྟེ་ཡོད་རུང་སྙན་ཞུ་དང་འཁྲིལ་བ་ཅིན་མི་མང་ལས་སྡེ་ཚུ་ནང་ལུ་ངན་ལྷད་བཀག་ཐབས་འབད་ནི་འདི་ཡར་དྲག་འགྱོ་མ་ཚུགས་པར་ཡོདཔ་སྦེ་བཀོད་ནུག། དེ་ཡང་ཁྲིམས་བཟོ་མི་ཚུ་གིས་ནང་འཁོད་ལུ་ཀུན་སྤྱོད་དང་མ་མཐུན་པའི་གི་ལམ་ལུགས་དང་འགོ་དཔོན་ཚུ་གིས་དབང་ཚད་ལོག་སྤྱོད་འབད་མི་དེ་ལས་མི་མང་ལས་སྡེ་ཚུ་ནང་ལུ་ད་ལྟོ་ཡང་ངན་ལྷད་ཁྱབ་ཆེཝ་སྦེ་ར་ཡོདཔ་ལས་འབྲུག་ལུ་ངན་ལྷད་བཀག་ནི་ནང་ལུ་གྲུབ་འབྲས་སྦོམ་སྦེ་སྟོན་མ་ཚུགསཔ་ཨིན་མས། འབྲུག་གི་ངན་ལྷད་གནས་ཚད་ཀྱི་སྙན་ཞུ་འདི་འཛམ་གླིང་དངུལ་ཁང་གིས་རྒྱལ་ཁབ་ཀྱི་སྲིད་བྱུས་དང་གཙུག་སྡེ་བརྟག་ཞིབ་འཛམ་གླིང་ནང་རྒྱལ་ཁབ་ཚུ་གི་ཉེན་ཁའི་གནས་རིམ་དང་དམངས་གཙོ་རིང་ལུགས་ཀྱི་སྙན་ཞུ་ཁག་བཞི་ལུ་གཞི་བཞག་སྟེ་བསྡུ་ཡོདཔ་ཨིན་མས། མ་གཞི་འགོ་ཐོག་གི་སྙན་ཞུ་གསུམ་གྱི་བརྟག་ཞིབ་ཀྱི་གྲུབ་འབྲས་ལེགས་ཤོམ་སྦེ་ཡོདཔ་སྦེ་སྙན་ཞུ་འབད་ཡོད་རུང་འབྲུག་རྒྱལ་ཁབ་ཀྱི་དམངས་གཙོ་རིང་ལུགས་ཀྱི་དབྱེ་ཁག་ཚུ་གི་ཐད་ཁར་རྒྱབ་ཁར་ལུས་ཏེ་ཡོདཔ་ཨིན་མས། ཏེ་ངན་ལྷད་ཀྱི་དབྱེ་བ་དྲུག་སྦེ་བརྟག་དཔྱད་འབད་དེ་ཡོདཔ་ད་དེ་ཡང་ནང་སྲིད་དང་ངན་ལྷད་བརྗེ་སོར་ལྐོག་ཟ་དང་ཨརཝ་དེ་ལས་ཁྲིམས་བཟོ་དང་འབྲེལ་བ་ཡོད་པའི་ངན་ལྷད་ཚུ་བལྟ་སྟེ་ཡོདཔ་སྦེ་བཀོད་ནུག། མི་མང་ལས་སྡེ་དང་སྐྱེད་ཆབ་ངན་ལྷད་འདི་སྐྱེད་ཆབ་དང་མི་མང་འགོ་དཔོན་ཚུ་གིས་ཁོང་ར་དང་ཡང་ན་བཟའ་ཚང་གི་ཁེ་ཕན་གྱི་དོན་ལུ་ངན་ལྷད་དང་ལྐོག་ཟ་འབད་མི་ཚུ་བལྟ་དོ་ཡོདཔ་ཨིན་མས། ཁྲིམས་བཟོ་ངན་ལྷད་ནང་ཁྲིམས་དོན་གྱི་འབྲེལ་ཐག་བཅད་མི་ཚུ་དང་མ་དངུལ་དང་འབྲེལ་བའི་སྤྱོད་ལམ་ལོག་སྤྱོད་འབད་མི་ཚུ་བརྟག་ཞིབ་འབདཝ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་སྤྱི་ལོ་2023གྱི་ངན་ལྷད་ཀྱི་གནས་ཚད་འདི་སྤྱི་ལོ་2022ལས་འགྱུར་བཅོས་མེད་དེ་འབད་རུང་མི་མང་ལས་སྡེ་ནང་ངན་ལྷད་འདི་འཕྲོ་མཐུད་དེ་ར་ཡོདཔ་ཨིན་མས། དེ་དང་གཅིག་ཁར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་2023ལས་2024ཅན་མ་དང་འཁྲིལཝ་ད་རྩིས་ལོ་2023ལས་2024ལུ་ངན་ལྷད་ཀྱི་གནད་དོན་ནང་མི་ངོམ་138གྲལ་ཁར་གཏོགས་ཏེ་ཡོད་ས་ལས་མི་ངོམ་88གཞུང་གི་ལས་སྡེ་ནང་ལས་ཨིནམ་སྦེ་བཀོད་ནུག། ད་རུང་སྙན་ཞུ་དང་འཁྲིལ་བ་ཅིན་ཁྲིམས་དོན་གྱི་ཞབས་ཏོག་ཚུ་ནང་ངན་ལྷད་ཀྱི་ཉེན་ཁ་ཡར་སེང་འགྱོ་དོ་ཡོདཔ་ཨིན་མས། ཨིན་རུང་སྐྱེད་ཆབ་ཀྱི་ངན་ལྷད་དང་ཁྲིམས་བཟོའི་ངན་ལྷད་འདི་གྲུབ་འབྲས་ལེགས་ཤོམ་ཐོན་ཏེ་ཡོད་རུང་ཧེ་མའི་ལོ་ཚུ་ནང་ངན་ལྷད་ཀྱི་སྙན་ཞུ་ཡར་མར་འགྱོ་མི་ལུ་བརྟེན་ད་ལྟོ་ཡོད་པའི་ངན་ལྷད་བཀག་སྡོམ་གྱི་ཐབས་ལམ་ཚུ་སྒྲིང་སྒྲིང་བཟོ་དགོཔ་འདུག་ཟེར་ཨིན་མས། ཏེ་སྤྱིར་བཏང་གི་འབྲུག་གི་ངན་ལྷད་ཀྱི་གནས་ཚད་འདི་སྤྱི་ལོ་2023ལུ་གནས་རིམ་68ལས་ན་ཧིང་72ལུ་ཡར་སེང་འགྱོ་མི་དེ་གིས་འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་ངན་ལྷད་མེད་པའི་རྒྱལ་ཁབ་18པའི་ནང་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་དཔལ་འབྱོར་དང་མི་སྡེ་ལས་ཁུངས་ཀྱིས་སྙན་ཞུ་ཅིག་བཏོན་མི་དང་འཁྲིལཝ་ད་འབྲུག་ལུ་སྲིད་བྱུས་ཚུ་ཕོ་མོ་གི་བར་ན་དབྱེ་བ་མེདཔ་སྦེ་ཡོད་རུང་ཁྲིམས་ལུགས་ཚུ་སྒྲིང་སྒྲིང་སྦེ་ལག་ལེན་མ་འཐབ་མི་དང་ཕོ་མོའི་འདྲ་མཉམ་གྱི་སྐོར་ལས་གོ་བརྡ་ཚད་གཅིག་ལས་བརྒལ་མེད་མི་ལུ་བརྟེན་འགོ་ཁྲིད་པའི་གི་གནས་ཚད་ཁར་ཨམ་སྲུ་གང་མིན་ནུག་ཟེར་ཨིན་མས། ཏེ་ལས་ཁུངས་དེ་གིས་འབྲུག་དང་ལའོས་དེ་ལས་མའོ་རི་ཊས་དང་སེ་ནི་གཱལ་ལུ་མི་མང་གི་གཙུག་སྡེ་ཚུ་ནང་ལུ་འགོ་ཁྲིདཔ་ཨམ་སྲུ་ག་དེ་སྦེ་ར་ཡོདཔ་ཨིན་ན་ཞིབ་འཇུག་འབདཝ་ཨིན་མས། ཏེ་སྙན་ཞུ་དེ་ནང་ལུ་རྒྱལ་ཁབ་དེ་ཚུ་ནང་འགོ་ཁྲིད་པའི་གི་གནས་ཚད་ཁར་ཨམ་སྲུ་གི་གྱངས་ཁ་དེ་ཉུང་ར་ཉུང་པས་ཟེར་བཀོད་ནུག། སྙན་ཞུ་དེ་ནང་འབྲུག་ལུ་ཕ་མའི་ངལ་གསོ་དང་ལཱ་འབད་དགོ་དེ་སྦེ་དུས་ཚོད་ཚུ་མ་གཏོགས་སྲིད་བྱུས་ཚུ་མང་ཤོས་ཅིག་ར་ཕོ་མོའི་བར་ན་དབྱེ་བ་མེདཔ་སྦེ་འདུག་ཟེར་ཨིན་མས། ཏེ་སྙན་ཞུ་དེ་གིས་ཕའི་ངལ་གསོ་ཡར་སེང་འབད་དགོཔ་དང་ཨ་པ་ཚུ་གི་དོན་ལུ་ལཱ་འབད་དགོ་དེ་སྦེ་དུས་ཚོད་ཚུ་དེ་འཐབ་སྒྲིག་དགོཔ་ཡོདཔ་སྦེ་བཀོད་ནུག། དེ་ལས་ལཱ་འབད་ས་ལུ་ཨ་ལུའི་གཅེས་སྐྱོང་གི་མཐུན་རྐྱེན་ཚུ་དགོཔ་དང་ལཱ་ཚུ་ཁྱིམ་ནང་ལས་འབད་ནིའི་ཐབས་ལམ་ཚུ་ཡང་སྒྲིག་དགོཔ་འདུག་ཟེར་ཨིན་མས། དེ་གུ་གཡོག་ནང་བཙུགས་ནི་གི་སྲིད་བྱུས་དང་ལམ་ལུགས་ཚུ་ནང་ཨམ་སྲུའི་ངོ་ཚབ་ཀྱི་དགོངས་དོན་ཚུ་མིན་འདུག་ཟེར་ཨིན་མས། ཏེ་འབྲེལ་ཐག་བཅད་ནིའི་ཚོགས་པ་དཔེར་ན་མི་སྟོབས་ཚོགས་ཆུང་དང་གདམ་ཁ་གི་ཚོགས་ཆུང་ཚུ་ནང་ཨམ་སྲུའི་ངོ་ཚབ་ཀྱི་གྱངས་ཁ་ཉུང་ར་ཉུང་པས་ཟེར་ཨིན་མས། སྙན་ཞུ་དེ་ནང་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་བཟུམ་མའི་ལས་སྡེ་ཚུ་ལུ་ཐོན་ཁུངས་མ་ལང་མི་དང་ཁྱད་རིག་གི་ལྕོགས་གྲུབ་ཚད་གཅིག་ར་ཨིནམ་དེ་ལས་རང་སྐྱོང་གི་དབང་ཚད་མེད་མི་ལུ་བརྟེན་ལཱ་འཚོལ་སྟོན་ནི་ལུ་ཐོ་ཕོག་སྟེ་འདུག་ཟེར་ཨིན་མས། དེ་གུ་ལཱ་ས་ལུ་སྡུག་སྦྱོང་དང་བརྙས་བཅོས་འབད་ནི་ཚུ་ཚ་གྱང་ཆེ་བའི་གནད་དོན་ཅིག་སྦེ་ར་ཡོདཔ་ད་གནད་དོན་དེ་ཚུ་སྙན་ཞུ་འབད་སའི་ཐབས་ལམ་གང་མེདཔ་ལས་ཨམ་སྲུ་ཚུ་གདོང་ཁར་འཐོན་མ་ཚུགས་པར་ཡོདཔ་སྦེ་བཀོད་ནུག། དེ་གིས་མ་ཚད་མི་སྡེ་ནང་འགོ་ཁྲིད་པའི་ལཱ་འདི་ཕོ་སྐྱེས་ཚུ་གི་དོན་ལུ་ཨིན་ཟེར་བའི་མནོ་ལུགས་ཡོད་མི་དེ་གིས་ཡང་ཨམ་སྲུ་ཚུ་འགོ་ཁྲིད་པའི་གོ་གནས་ཁར་དཔའ་བཅམ་ནི་གི་སེམས་ཤུགས་མེདཔ་ཐལ་ཏེ་འདུག་ཟེར་ཨིན་མས། དེ་འབདཝ་ལས་སྙན་ཞུ་འདི་ནང་ཤེས་ཡོན་དང་བརྡ་སྤྲོད་ལས་རིམ་ཚུ་མང་སུ་སྦེ་འགོ་འདྲེན་འཐབ་དགོཔ་དང་ཕོ་མོའི་དབྱེ་བ་གི་ཐབས་ལམ་ཚུ་གི་སྐོར་ལས་མཉམ་འབྲེལ་ལེགས་ཤོམ་འབད་དགོཔ་འདི་ཁག་ཆེ་བས་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་སྣུམ་འཁོར་ཐུག་རྐྱེན་བྱུང་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཁྲིམས་སྲུང་འགའ་སྡེའི་ཐོ་དང་འཁྲིལ་བ་ཅིན་ན་ཧིང་སྣུམ་འཁོར་ཐུག་རྐྱེན་1100ལྷགཔ་ཅིག་བྱུང་མི་འདི་དེ་ཡང་སྤྱི་ལོ་2023དང་ཕྱདཔ་ད་55ལྷགཔ་ཅིག་གིས་ཡར་སེང་སོང་ནུག། ད་རུང་སྙན་ཞུ་དང་འཁྲིལཝ་ད་སྣུམ་འཁོར་ཐུག་རྐྱེན་བྱུང་མི་གཙོ་བོ་ར་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་དང་ཆང་འཐུང་སྟེ་སྦེ་བཏང་མི་དེ་ལས་སྣུམ་འཁོར་ཚུ་དུས་ཚོད་ཁར་ཉམས་བཅོས་མ་འབད་བར་བཞག་ནི་དེ་གིས་ཨིནམ་སྦེ་བཀོད་ནུག། སྤྱི་ལོ་2022ལུ་སྣུམ་འཁོར་ཐུག་རྐྱེན་780འབད་ས་ལས་སྤྱི་ལོ་2023ལུ་1062། དེ་བཟུམ་སྦེ་ན་ཧིང་འབད་བ་ཅིན་ཧ་ལམ་1120བྱུང་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་སྣུམ་འཁོར་ཐུག་རྐྱེན་གྱི་གྱངས་ཁ་མཐོ་ཤོས་ར་ཐིམ་ཕུག་ལུ་བྱུང་ཡོདཔ་ཨིནམ་ད་དེ་ཡང་སྤྱི་ལོ་2023ལུ་སྣུམ་འཁོར་ཐུག་རྐྱེན་200ལྷགཔ་ཅིག་འབད་ས་ལས་ན་ཧིང་300ལུ་ཡར་སེང་སོང་ཡོདཔ་ཨིན་མས། དེ་ལས་དེ་གི་འོག་ལས་ར་ཕུན་ཚོགས་གླིང་དང་སྤུ་ན་ཁ་ལུ་བྱུང་ཡོདཔ་སྦེ་སྙན་ཞུ་འབད་ནུག། ཏེ་ཐོ་དང་འཁྲིལཝ་ད་ཧེ་མའི་ལོ་གཉིས་ཀྱི་ནང་འཁོད་ལུ་སྤྱིར་བཏང་གི་སྣུམ་འཁོར་ཐུག་རྐྱེན་མཐོ་ཤོས་ཅིག་སྣུམ་འཁོར་གཅིག་སྦེ་བྱུང་མི་འདི་ཨིན་མས། དེ་ཡང་སྤྱི་ལོ་2023ལུ་ཐུག་རྐྱེན་580ཐོན་ཡོད་རུང་ན་ཧིང་534ལུ་མར་ཕབ་སོང་ཡོདཔ་ཨིན་མས། དེ་དང་གཅིག་ཁར་སྣུམ་འཁོར་ཐུག་རྐྱེན་བྱུང་མི་སྣུམ་འཁོར་གཉིས་སྦེ་ཁ་ཐུག་རྐྱབ་མི་ཨིནམ་ད་དེ་ཡང་སྤྱི་ལོ་2023ལུ་སྣུམ་འཁོར་ཁ་ཐུག་རྐྱབ་མི་གི་སྙན་ཞུ་300ལྷགཔ་ཅིག་ཐོན་ས་ལས་ན་ཧིང་འབད་བའི་སྒང་ལས་400དེ་ཅིག་ལུ་ཡར་སེང་སོང་ནུག། དེ་བཟུམ་སྦེ་ཧེ་མའི་ལོ་གཉིས་ཀྱི་ནང་འཁོད་ལུ་སྣུམ་འཁོར་དང་མི་གི་བར་ན་ཁ་ཐུག་རྐྱབ་མི་དང་སྣུམ་འཁོར་བརྡུང་སྟེ་འགྱོ་འགྱོ་མི་གི་གྱངས་ཁ་མཐོ་ཤོས་གསུམ་པའི་ནང་ཚུད་དེ་ཡོདཔ་ཨིན་མས། ད་རུང་སྣུམ་འཁོར་ཐུག་རྐྱེན་བྱུང་སྟེ་མི་ལུ་ཤི་རྐྱེན་དང་རྨ་སྐྱོན་བྱུང་མི་དེ་མར་ཕབ་སོང་སྟེ་ཡོདཔ་ཨིན་མས། དེ་ཡང་སྤྱི་ལོ་2023ལུ་མི་105དེ་ཅིག་ཤི་རྐྱེན་བྱུང་ཡོད་རུང་ན་ཧིང་ཤི་རྐྱེན་བྱུང་མི་90ལྷགཔ་ཅིག་ལུ་མར་ཕབ་སོང་ནུག། དེ་བཟུམ་སྦེ་རྨ་སྐྱོན་བྱུང་མི་དེ་ཡང་སྤྱི་ལོ་2023ལུ་མི་སྟོང་ཕྲག་ལྷགཔ་ཅིག་ཡོད་རུང་ན་ཧིང་600ལྷགཔ་ཅིག་ལུ་མར་ཕབ་སོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཉམས་ཕབ་ནི་གི་སྨན་རྫས་ཚུ་བཙོང་མ་ཆོགཔ་སྦེ་ཡོད་རུང་མི་ཚུ་གིས་དེ་ལུ་ཡ་མ་འབད་བར་སྨན་རྫས་ཚུ་བཙོང་དོ་ཡོདཔ་ཨིན་མས། ཏེ་སྨན་རྫས་དེ་ཚུ་མི་སྡེ་བརྡ་བརྒྱུད་ནང་སྦེ་ཚོང་འབྲེལ་འབད་དེ་བཙོང་དོ་ཡོདཔ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལྟ་རྟོག་འབད་ཚུགས་པ་ལུ་ལཱ་ཁག་བཏང་སྟེ་འབད་འདུག། ད་ལྟོ་ཚུན་ཉམས་ཕབ་ནི་གི་སྨན་རྫས་བཙོང་མི་ག་དེམ་ཅིག་བདག་འཛུལ་ག་གི་ཐད་ཁར་གནད་དོན་ཁ་གསལ་ཅིག་མེད་རུང་དབང་འཛིན་གྱིས་མི་མང་དག་པ་ཅིག་ལས་ཏེ་སྨན་རྫས་ཚུ་གཞུང་བཞེས་འབད་དེ་སྦེ་ཉེས་བྱ་ཚུ་ཡང་བཀལ་ནུག། དབང་འཛིན་གྱིས་སྨན་རྫས་ཚུ་ཏེ་བཙོང་ཆོག་པའི་གི་ཆོག་ཐམ་མ་སྤྲོད་མི་དེ་སྨན་རྫས་དེ་ཚུ་ཡུན་རིངམོ་སྦེ་ཟ་བའི་སྒང་ལས་གསོ་བའི་འཕྲོད་བསྟེན་ལུ་གནོད་པ་ཡོདཔ་ལས་བརྟེན་ཏེ་ཨིན་མས། རྒྱལ་ཁབ་ནང་བཙོང་མ་ཆོག་པའི་སྨན་རིགས་དང་དེ་གི་ནང་ལས་ཡང་ཉམས་ཕབ་ནི་གི་སྨན་ཚུ་ཟ་མི་དེ་གིས་རང་གི་གཟུགས་ཁར་ལུ་ཕན་པ་བ་གནོད་པ་མང་སུ་ཡོདཔ་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་གི་བཞེས་སྒོ་དང་བཟའ་སྤྱོད་ཀྱི་དྲུང་འཚོ་བསྟན་འཛིན་དབང་ཕྱུག་གིས་སླབ་མི་ནང་ད་རེས་ནངས་པ་གསོ་བའི་མཁས་མཆོག་ཚུ་ལས་བསླབ་བྱ་དང་བསྟུན་གྲོས་ག་ནི་ཡང་མེད་པར་སྨན་རྫས་དེ་ཚུ་ཟ་མི་ཡར་སེང་འགྱོ་དེས་ཟེར་བཤད་ཅི། ཁོ་གིས་བཤད་མི་ནང་མི་སྡེ་བརྡ་བརྒྱུད་ནང་ཡོངས་གྲགས་ཡོད་མི་ཚུ་གིས་སྨན་དེ་ཚུ་གི་སྐོར་ལས་སླབ་བཞིན་དུ་འབྲུགཔ་ཉམས་ཕབ་ནི་གི་སྨན་ཟ་མི་དེ་ཡར་སེང་འགྱོ་དོ་ཡོདཔ་ད་དེ་གི་ནང་ལས་ཡང་ན་གཞོན་ཚུ་དང་ཁྲོམ་ཁར་སྡོད་མི་ཚུ་གིས་ཟ་དོ་ཡོདཔ་ཨིན་མས། ཨིན་རུང་སྨན་དེ་ཚུ་མང་ཤོས་ར་ནང་འདྲེན་འབད་འབདཝ་ཨིནམ་ལས་དེ་ཚུ་གི་སྤུས་ཚད་དང་ཤུགས་ཚད་ཡང་སོ་སོ་སྦེ་འོང་ནི་ཨིནམ་མ་ཚད་སྨན་ལ་ལུ་ཅིག་ནང་རང་གི་གཟུགས་ལུ་གནོད་པ་ཡོད་པའི་རྫས་འགྱུར་ཚུ་འོང་ཟེར་བཤད་ཅི། ད་རེས་རྒྱལ་ཁབ་ནང་ཉམས་ཕབ་ནི་གི་སྨན་རྫས་བ་ཤི་ཀུའིག་སི་ལིམ་ནིང་ཀེབ་སུལ་དང་བི་ཏ་ཅི་ནོ་བེལེཀ་དེ་ལས་རེ་ཌི་ཀོ་ཕི་པ་ལཱས་ཌི་ཊོགས་ཟེར་མི་ཚུ་གནང་བ་མེད་པར་བཙོང་དོ་ཡོདཔ་ཨིན་མས། ཏེ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་གསོ་བའི་མཐུན་རྐྱེན་སྡེ་ཚན་ལས་གཙོ་འཛིན་འགོ་དཔོན་འཇིགས་མེད་རྣམ་རྒྱལ་གྱིས་སླབ་མི་ནང་ཉམས་ཕབ་ནི་གི་སྨན་དེ་ཚུ་ཡང་ཁྲག་ཤུགས་འཛེག་ནི་དང་དོན་ཧིང་དང་འབྲེལ་བའི་ནད་གཞི་ཐོབ་ནི་གི་རྒྱུ་རྫས་ཚུ་ཡོདཔ་ལས་ཡུ་ཨེསི་གི་བཟའ་འཐུང་གི་སྨན་རིགས་དབང་འཛིན་དང་འཛམ་གླིང་ནང་གི་སྨན་རིགས་དབང་འཛིན་ག་ར་གིས་བཀག་དམ་འབད་དེ་ཡོདཔ་སྦེ་བཤད་ཅི། དབང་འཛིན་གྱིས་ན་ཧིང་ལོ་མཇུག་བསྡུ་ཁམས་ལུ་ཁྲོམ་ཁ་ལས་ཕར་དེ་བཟུམ་མའི་མཐུན་རྐྱེན་དག་པ་ཅིག་མཐོང་བའི་ཤུལ་མ་དེ་ཚུ་གཞུང་བཞེས་འབད་དེ་ཚོང་འབྲེལ་འཐབ་མི་ཚུ་ལུ་ཉེས་བྱ་བཀལ་ནུག། ང་བཅས་ཀྱི་ཁ་ཐུག་ལས་བརྟག་དཔྱད་འབད་དེ་ཏེ་ཏེ་ར་ཞིབ་དཔྱད་དེ་ཚུ་འབདཝ་འབད་ས་ར་ཡོད། ཨིན་དེ་གིས་འབད་རུང་ཏེ་ཏེ་མི་གིས་མ་མཁྱེན་པའི་སྒང་ལས་ཏེ་ཧེལཐ་སབ་ལི་མེནཊསི་དག་པ་ཅིག་ང་བཅས་ཀྱི་ཁ་ཐུག་ལས་ཏེ་ཏེ་འཛིན་བཟུང་རེ་འབད་འབད་ཞིནམ་ལས་སིཛ་འབད་དགོཔ་ཐོནམ་མས་ཞུ་ནི་ལགས། ཉམས་ཕབ་ནི་གི་ནང་ལུ་འབད་བ་ཅིན་སི་བུ་ཊ་མིན་ཟེར་མི་ཀེ་མི་ཀལ་དེ་ཚུ་ཡང་བེན་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ནཱ་ང་བཅས་ཀྱི་དབང་འཛིན་ཁ་ཐུག་ལས་རྐྱངམ་ཅིག་མེན། USFDA ལས་འགོ་བཙུགས་སོ་སོ་གི་དབང་འཛིན་སོ་སོ་རྒྱལ་ཁབ་ཀྱི་དབང་འཛིན་ཚུ་གིས་བེན་རྐྱབ་སྟེ་ཡོད་ཟེར་ཞུ་ནི་ལགས། འབྲུག་བཟའ་ཆས་དང་སྨན་རིགས་དབང་འཛིན་དང་འཁྲིལཝ་ད་ཉམས་ཕབ་ནི་གི་སྨན་རྫས་ཚུ་ཚོང་འབྲེལ་འཐབ་དགོ་པ་ཅིན་འབྲུག་གི་སྨན་གྱི་བཅའ་ཁྲིམས་2003ཅན་མ་དང་འབྲུག་གི་སྨན་གྱི་ལམ་ལུགས་དང་སྒྲིག་གཞི་2019ཅན་མ་དང་འཁྲིལ་ཏེ་མི་ངོམ་དེ་གིས་གནང་བ་ལེན་དགོཔ་མ་ཚད་མཐུན་རྐྱེན་དེ་ཚུ་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ་ཟེར་ཨིན་མས། ང་བཅས་ཀྱི་ཨ་ནི་ཟས་བཅུད་ཧེལཐ་སབ་ལི་མེནཊ་འདི་ཚུ་མ་པ་ག་ར་དང་ཅོག་ར་འཐདཔ་སྦེ་ཨིན་ཟེར་ཞུ་ནི་ལགས། ཚོང་ག་ཅི་ར་རྐྱབ་སྟེ་འབད་རུང་དེ་ལུ་གནང་བ་ཅིག་ད་ལྟོ་དབང་འཛིན་འདི་ཚུ་ནང་ལས་དགོ། དེ་དང་རིགས་བསྒྲེས་ཏེ་གིས་ར་ང་བཅས་ཀྱི་ཟས་བཅུད་ཧེལཐ་སབ་ལི་མེནཊ་འདི་ཚུ་གི་ཐད་ཁར་འབད་དེ་འབད་རུང་ཏེ་དབང་འཛིན་ལས་གནང་བ་འདི་ཚུ་ཏེ་གོ་རིམ་སྦེ་ར་ལེན་དགོ་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་གནང་བ་མེད་པར་ཚོང་འབྲེལ་འཐབ་མི་ཚུ་བཅའ་ཁྲིམས་ཀྱི་གདོང་འདེད་དང་འཁྲིལ་མཐུན་རྐྱེན་ཚུ་གཞུང་བཞེས་འབད་དེ་མཐུན་རྐྱེན་གྱི་གོང་ཚད་དང་བསྟུན་པའི་ཉེས་བྱ་བཏབ་དགོཔ་སྦེ་ཡོད་ཟེར་ཨིན་མས། ཏེ་དབང་འཛིན་དང་འཁྲིལཝ་ད་ཁོང་གི་ཁ་ཐུག་ལས་དུས་རྒྱུན་དུ་སྨན་རྫས་འདི་ཚུ་བརྟག་དཔྱད་འབད་དེ་ཞིབ་དཔྱད་ཚུ་འབད་དོ་ཡོད་རུང་ཡོངས་འབྲེལ་བརྒྱུད་དེ་བཙོང་མི་ཚུ་ཨིན་པ་ཅིན་བདག་འཛིན་ཚུགས་པར་ལཱ་ཁག་འདུག་ཟེར་བཤད་ཅི། མི་མང་གི་ཧོངས་ལས་དབང་འཛིན་ལུ་སྙན་ཞུ་འབད་མིའི་ལམ་ལུགས་ཅིག་ཡང་ཡོད་རུང་མི་ཚུ་གིས་དེ་ལག་ལེན་མི་འཐབ་དོ་ཡོདཔ་ཨིན་མས། འཛམ་གླིང་ནང་ར་མི་ཚུ་གིས་ཉམས་ཕབ་ནིའི་སྨན་རྫས་བཟའ་མི་མང་སུ་ཐོན་དོ་ཡོད་མི་དང་བསྟུན་སྨན་རིགས་དང་དབང་འཛིན་ཚུ་ཡང་མཐུན་རྐྱེན་འདི་ཚུ་གི་ཉེན་ཁ་དང་གནོད་པ་ཚུ་བརྟག་ཞིབ་དང་ལྟ་རྟོག་འབད་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། དེ་འབདཝ་ལས་སྨན་རྫས་འདི་ཚུ་མ་བཟའ་བའི་ཧེ་མ་གསོ་བའི་མཁས་མཆོག་ཚུ་ལས་བསླབ་བྱ་ལེན་ནད་ཐེབས་པའི་དབྱེ་བ་དཔྱད་དེ་བཟའ་དགོཔ་འདི་ཁག་ཆེཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་རྒྱལ་མོ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཡོངས་གློག་བརྙན་དུས་སྟོན་ཐེངས་24པའི་གི་ནང་ལས་གློག་བརྙན་དྲག་ཤོས་ཀྱི་རྟགས་མ་འདི་མོ་གི་གསང་བའི་གི་ཞབས་ཁྲ་ཟེར་མི་གློག་བརྙན་གྱིས་ཐོབ་ཡོདཔ་ཨིན། དུས་སྟོན་ལས་རིམ་འདི་ནང་ལུ་གཞུང་གིས་འབྲུག་པའི་གི་གློག་བརྙན་ལས་སྡེ་ལུ་རྒྱབ་སྐྱོར་ཚུ་འབད་ནི་གི་འཆར་གཞི་ཡོདཔ་སྦེ་གསལ་བསྒྲགས་གནང་ཡོདཔ་ཨིན་མས། ཨའི་ད་སོང་ཟེར་མི་གློག་བརྙན་འདི་གིས་དབྱེ་ཁག་བདུན་ནང་དྲག་ཤོས་ཐོན་ཡོདཔ་ད་དེ་ཚུ་ཡང་གློག་བརྙན་དྲག་ཤོས་དང་སྐད་ཆ་བསྡུ་ཤན་དྲག་ཤོས་ཕོ་དང་མོ་ཡི་འཁྲབ་རྩེདཔ་དྲག་ཤོས་དང་གློག་བརྙན་ཞུན་དགཔ་དྲག་ཤོས་དེ་ལས་སྒྱུ་རྩལ་སྐད་དྲག་ཤོས་དང་དཔེ་གཞི་དྲག་ཤོས་ཀྱི་རྟགས་མ་ཚུ་ཐོབ་ཅི། དེ་ལས་གློག་བརྙན་འདི་ནང་ལས་ཕོ་འཁྲབ་རྩེདཔ་གཙོ་བོ་འཇིགས་མེད་དབང་རྒྱལ་ཚེ་རིང་དང་མོ་འཁྲབ་རྩེདཔ་གཙོ་བོ་རྟ་མགྲིན་བུདྡྷ་གིས་ཕོ་དང་མོ་ཡི་འཁྲབ་རྩེདཔ་དྲག་ཤོས་སྦེ་ཐོན་ནུག། ད་རུང་གློག་བརྙན་གྱི་སྐད་ཆ་བསྡུ་ཤན་དྲག་ཤོས་འདི་ཡང་གློག་བརྙན་འདི་གི་སྐད་ཆ་བསྡུ་ཤན་བདེ་ཆེན་རོ་བཀྲ་གིས་ཐོབ་ཡོདཔ་ཨིན་མས། གློག་བརྙན་འདི་ལོག་སྤྱོད་དང་གཉེན་ཆ་ངོ་རྟགས་དང་བརྩེ་བ་དེ་ལས་ལམ་སྲོལ་ཚུ་གི་སྐོར་ལས་ཨིན་མས། དེ་དང་གཅིག་ཁར་ན་ཧིང་རྒྱལ་ཡོངས་གློག་བརྙན་དུས་སྟོན་ནང་གློག་བརྙན་17བཙུགས་ས་ལས་གློག་བརྙན་དགུ་གདམ་ཁ་རྐྱབ་ཡོདཔ་ད་དུས་སྟོན་འདི་གི་དོན་ལུ་གཞུང་གི་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་རྒྱབ་སྐྱོར་འབད་ནུག། བེསཊ་ཕི་ལིམ་འདི་བཟུམ་ཅིག་འབད་བ་ཅིན་ཏེ་འདི་ནང་ལུ་ཏེ་འབུམ་གསུམ་དང་ཏེ་སྟོང་ཕྲག་50དེ་ཅིག་ཡོད་ཟེར་ལགས། ཏེ་ད་འདི་ནང་ལས་ད་རུང་མར་ཏེ་ད་བེསཊ་སྐད་ཆ་བསྡུ་ཤན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ལུ་ཏེ་ད་འབུམ་གཅིག་གི་ཏེ་གསོལ་རས་མ་དངུལ་གྱི་གསོལ་རས་ཡོད་ཟེར་ཞུ་གེ་ལགས། ཏེ་འདི་བཟུམ་སྦེ་ར་ཏེ་ད་ག་ཅི་ལོ་ཀེ་ཊ་གོ་རི་ག་ར་ནང་ལུ་ཏེ་རྒྱབ་སྐྱོར་ཏེ་ད་གནང་སྟེ་གིས་ཏེ་མ་དངུལ་གྱི་རྒྱབ་སྐྱོར་གནང་སྟེ་གིས་ཡོད་ཟེར་ཞུ་གེ་ལགས། དེ་བཟུམ་སྦེ་ལམ་སྲོལ་དང་ཁ་སྐད་དར་ཁྱབ་བཏང་མི་གློག་བརྙན་དྲག་ཤོས་འདི་རྒྱ་བཟའ་ལྷ་མོ་གིས་ཐོབ་ཡོདཔ་མ་ཚད་གཞན་མི་དབྱེ་ཁག་དྲག་ཤོས་གསུམ་གྱི་རྟགས་མ་ཡང་ཐོབ་ཅི། དེ་ལས་གློག་བརྙན་ཤིང་འབྲས་འདི་གིས་རྟགས་མ་གསུམ་དང་གློག་བརྙན་ཨམ་དཔལ་འབྱོར་གྱིས་ཡང་འཁྲབ་རྩེདཔ་དྲག་ཤོས་ཚེ་རིང་རྡོ་རྗེ་བརྩིས་ཏེ་དབྱེ་ཁག་དྲག་ཤོས་གཉིས་ནང་རྟགས་མ་ཐོབ་ཡོདཔ་ཨིན་མས། ཏེ་ད་རེས་ཀྱི་གློག་བརྙན་དུས་སྟོན་ནང་ཕོ་འཁྲབ་རྩེདཔ་དྲག་ཤོས་གཉིས་ཐོན་མི་འདི་ད་རེས་འགོ་དང་པ་ཨིན་པས། དེ་དང་གཅིག་ཁར་རྒྱལ་ཡོངས་གློག་བརྙན་དུས་སྟོན་ནང་སྐུ་མགྲོན་གཙོ་བོ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ་གིས་གསུངས་མི་ནང་ཁོང་གློག་བརྙན་བཟོ་མི་ཚུ་ལུ་གློག་བརྙན་བཟོ་ནི་གི་གྲོས་འཆར་བཀོད་མི་དང་བསྟུན་གཞུང་གི་ཁ་ཐུག་ལས་མ་དངུལ་གྱི་རྒྱབ་སྐྱོར་འབད་ནི་ཟེར་གསལ་བསྒྲགས་གནང་ཡི། དེ་ཡང་བློན་པོ་གིས་འབྲུག་པའི་གློག་བརྙན་ཚུ་ཡར་དྲག་གཏང་ནི་དང་ལས་སྡེ་དེ་གིས་རྒྱལ་སྤྱི་ནང་དོ་འགྲན་འབད་ཚུགས་པའི་ཁར་འབྲུག་པའི་གཞན་དང་མ་འདྲ་བའི་ལམ་སྲོལ་དང་ཁྱད་ཆོས་བཟངམ་ཚུ་གསལ་སྟོན་འབད་ནི་གི་དོན་ལུ་ཨིན་ཟེར་གསུངས་ཡི། དེ་བཟུམ་སྦེ་གཞུང་གིས་མགྱོགས་པ་ར་འབྲུག་པའི་གློག་བརྙན་གྱི་བཟོ་གྲྭ་འདི་ཧེང་སྐལ་ར་སྒྲིང་སྒྲིང་བཟོ་ནི་གི་དོན་ལས་འཆར་གཞི་མང་སུ་ཅིག་གསལ་བསྒྲགས་འབད་འོང་ཟེར་ཨིན་མས། རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ་ལགས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7ལས་གནམ་གང་ཚུན་ཉིན་གྲངས་23གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་གོང་གི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་ དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་པོའི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo and a very warm welcome to the English news of the BBS. I am Ishi Gyaltsen. In our top stories, recent report reveals lack of employment inclusivity for persons with disability as community shares struggle. Latest judiciary report reveals rise in new court cases while pending cases go down. And professional football player Chencho Gyeltshen signs for Nepal's Lalitpur FC. Now the details. Bhutan still has a long road ahead in making workplaces truly inclusive for people with disabilities. This is according to the Industry Census Report 2024, released by the Ministry of Industry, Commerce and Employment. The report states that a mere 0.7% of offices and businesses in the country employ persons with disabilities. This alarmingly low figure reveals the systematic barriers that continue to hinder access to job opportunities, highlighting the pressing need for more inclusive employment practices. 29-year-old Tandin Lham spends her days at home with her parents, caring for her sister's baby and lending a hand with household chores. Born with cerebral palsy, Tandin faces daily challenges, yet her spirit remains unshaken. Despite her disability, staying at home is not something she wants to do forever. She has a certificate in computer application, accounting, and Tally, and even landed a job at Thimphu Tech Park about 5 years ago. But she had to quit 2 years later due to health reasons. But since recovering from her illness, Tandin has been actively looking for a job. It is very difficult to get accepted by the agencies, being a person with disability, because they hardly accept that we can do unlike the others. Tandin hopes to one day be financially independent and contribute to her family's expenses. While Tandin's journey highlights the struggles faced by many, in another part of Thimphu, Tenzin Jamtsho is busy sending emails and catering to customer queries. Visually impaired since birth, Tenzin also faced numerous challenges. After graduation, every door he knocked on was closed. Yet, his perseverance, along with the support of those he encountered along the way, helped him overcome the obstacles. Today, he is a dedicated employee at Bhutan Development Bank in Thimphu. ད་ལཱ་ནང་མ་འཛུལ་ཧེ་མ་ང་ཚར་གཅིག་གཡོག་འདི་ཚུ་ནང་ས་སྟོང་ནང་ལས་ཕར་འགྱོ་འབདཝ་ད་འདི་ཨ་ནཱ་འབདན་ཨ་ཙི་ཅིག་ད། Before I was employed here, I was looking for jobs everywhere. I don't want to name the offices, but at one place, they required you to have a minimum score of 64 percentage, and my marks are over 70% in class 10, class 12, and my degree. But when they shortlisted the candidates, my name wasn't in the list. Tenzin says although he doesn't face discrimination at work, offices across the country, including his own, can improve in terms of providing disabled-friendly facilities. According to the National Health Survey of 2023, 6.8% of Bhutan's population live with some form of disability. Among the six identified types, self-care disability, which includes challenges with daily activities like bathing or dressing, ranks the highest. Close behind are hearing and mobility disabilities, each affecting 2% of the population. Meanwhile, vision and cognitive disabilities also contribute to Bhutan's disability landscape. Yet, the Industry Census Report 2024 reveals that out of over 12,000 establishments, only 86 have employed persons with disabilities. The Disabled People's Organization, a dedicated civil society group, is empowering people with disabilities through vocational training, equipping them with the skills needed to thrive in the job market. Leading by example, the organization has recruited six persons with disabilities among its nine-member team. Last year, we did a training for person with deafness, or majority of them were person with deafness, and two of them were visually low visioned, and one had physical disability. So we tried to focus more on the growing trend in the economy, and then we focused on hospitality and housekeeping. So I was happy to share that among the 16 that were trained, 13 of them are now soaked in into various hospitality sector as housekeepers. He added that despite the country having a well-written national policy for persons with disabilities, implementation is still very poor. For example, there are no incentive for private sectors who actually recruit persons with disabilities. But if you look at the policy, it says, like, there are going to be tax incentives, tax rebate on private sectors owned by persons with disabilities or private sectors recruiting persons with disability. They are Bhutan has taken steps toward inclusivity, but the journey is far from over. The resilience of individuals like Tandin and Tenzin serve as a powerful reminder that disability is not inability. But what's needed is a society willing to see beyond the limitations and embrace the potential within. Only then can Bhutan truly become a nation that leaves no one behind. With camera person Tshering Dendup, this is Samten Dolkar, BBS News. Police are investigating a chhoete vandalism case in Haa. The Mani Tangrim Chhoete at Tumcho under Isu Gewog was vandalized early this morning. Sources believe the incident happened in the wee hours. According to locals, the chhoete is more than 60 years old. It was originally located at the current helipad site at Tumcho before being relocated to the current location. Now, despite a steady rise in the number of new cases over the years, the judiciary has made progress in reducing its backlog. This is according to the recently released 2024 Annual Judiciary Report. The number of pending cases has declined since 2020, though more than 1,000 cases still remain unresolved. The judiciary recorded almost 1,200 pending cases last year, which is a drop from more than 1,600 in 2023. According to the annual judiciary report, there were more than 2,800 pending cases in 2020. The report attributed the decline in pending cases to additional effort to address case backlog and commitment to resolving disputes. The judiciary says there has been improved efficiency in court proceedings and also due to decrease in appeal rates. Last year, the district courts had the highest pending cases with more than 700 cases. The commercial benches of Thimphu District Court recorded the highest unresolved cases exceeding 200. The commercial benches passed judgments for more than 900 cases last year. Judiciary officials said since the number of registered cases in commercial benches are high, the pending cases remain high. Similarly, Dungkhag courts recorded more than 370 pending cases. The High Court and Supreme Court have nearly 40 and 60 unresolved cases respectively. Meanwhile, new case registration remains high. Last year, nearly 10,000 cases were registered. Civil cases accounted for more than 6,000, while more than 1,900 were criminal cases. Deki Lhazom for BBS News. Growing vegetables, particularly during the off-season, continues to be profitable for farmers across the country. In Mongar's Shali Gewog, farmers earn substantial income by selling vegetables during the off-season. They cultivate crops on a large scale, making it their primary source of income. For now, some of the farmers have started harvesting beans and potatoes, while some are preparing for it. Farmers have cultivated vegetables, including broccoli, chilies, and cucumber in their fields. It will be ready for harvest in a few months' time. Farmers said cultivating vegetables during off-season fetches a good price. Moreover, market has never been a problem for them. They sell the produce at the Gongkola market shed along the Mongar Gyalposhing highway and in Mongar town. Some even supply it to other districts. Ni atha goma phigan sho mapa. We cultivate vegetables at this time of the year as we fetch a good price. We can sell the vegetables before anyone and we can sell it easily. We get higher prices compared to other times. Thenken shohan ma di ki di tong mi bu re na. Solo tai, mamung tai. I cultivated local green chili and cucumber and earned around 200,000 ngultrum annually. We use that income to meet our daily expenses. We plant vegetables during off-season mainly to fetch good price. We can sell it easily. This time, I have cultivated potatoes and beans, thinking it will fetch better prices. The Gewog Agriculture Extension Supervisor said that to further encourage farmers, the government provided seeds on a cost-sharing basis, along with pesticides and training on vegetable cultivation and management. Out of 300 households in Chali Gewog, around 100 cultivate vegetables on a commercial scale. For Sonam Dargay in Mongar, Devika Pradhan for BBS News. Tsirang is known for its abundant agricultural production. However, like in other districts, farmers in Tsirang also struggle with wildlife attacks on crops and vegetables. But thanks to a new chain link fencing project, farmers of three chiwogs of Tsolingkhar Tui, Tsolingkhar Mi and part of Gomsum will no longer have to worry about losing their farm produce to wild animals. The 15-kilometer chain link fence will cover over 900 acres of both wet and dry land, benefiting around 800 landowners. A group of nine community contractors began the fencing work earlier last month. Farmers say the electric fences provided by the government earlier proved ineffective and required frequent repairing works. They are hopeful that the new chain link fences will provide better protection, encouraging them to increase agricultural works. According to the senior Gewog Agriculture Extension Supervisor, the three chiwogs have potential to grow all kinds of cereals and mass winter vegetables. Chain link फेन्सिङको अलिकति बँदरको लागि, मृगको लागि। The chain link fencing will protect our farms from monkeys and deer. My farmland is in the middle of the village, but it would benefit for those whose fields are on the outskirts of the village. राम्रो लाग्यो, भयो भनौँ न त chain फेन्सिङले। त बिचमा हो। बान्दरहरू पुरा लाग्दैछ हाम्रो चाहिँ। Mostly monkeys and deer destroy our crops and vegetables. Now with the new fencing, I plan to increase vegetable productions. अब यो बान्दर मृग लागेन भने चाहिँ के के सब्जीहरू रोप्नु। Until now, we were not able to harvest much due to wildlife. Deer constantly damage our crops. खाइदिँदैछ। ཏེ་འབྲུ་སྣ་དགུ་ག་ཅི་ར་ཐོབ་པས་ལགས། All nine cereals and a variety of vegetables grow well here. And selling produce isn't much a problem since we sell them along the highway. ལམ་ཁ་ལུ་ཏེ་ཨ་ཙི་རེ་བཙོང་པས། The government is providing the construction materials, while farmers themselves have contributed labor cost ranging from ngultrum 86 to 120 per decimal. So far, over 40% of the work is complete and expect to complete the remaining work by the end of April this year. The government is spending over 22 million ngultrum for the chain link fencing project. For Pema Tshewang in Tsirang, Deki Lhazom for BBS News. In sports, Bhutan's football sensation Chencho Gyeltshen is set to embark on a new journey with Nepal's Lalitpur City FC. The football star has signed for the Nepalese club for one season, which lasts 2 months. This will be his second stint in Nepal, having already played for Machhindra FC in 2023. Chencho, known for his blistering speed and goal-scoring prowess, said his decision to join Lalitpur FC was driven by the club's vision and an old promise. During his Machhindra days, he says he had made a promise to Lalitpur's owner, who was then one of the sponsors of Machhindra, that he would return to Nepal. When I was previously playing for Machhindra Football Club in Nepal, after around five to six games, I got injured and could not complete the league. I promised the club's owner that I would return to Nepal and complete the league. 29-year-old Chencho, nicknamed the Bhutanese Ronaldo, also played for several foreign clubs such as Minerva Punjab, Bengaluru FC and Chittagong Abahani, among others. He believes his experience and exposure with the foreign clubs has shaped him into a more versatile and mature player. ད་ག་དེམ་ཅིག་མངམ་རྩེ་ཚུགསཔ་ཨ་ནེམ་ཅིག་ང་བཅས་པི་ལེ་ཡར་ལུ་ཨ་ནི་ད་ཉམས་མྱོང་ཐོབ་མས་པ་ལགས། A player's knowledge and experience depends on how many games he plays. Each country's league and football style is different. But since I have played in Nepal before, I feel that it won't be very challenging for me to adjust. ནེ་པཱལ་ལུ་ཧེ་མ་ལས་ང་ར་རྩེ་ཚུགས་པའི་ནི་གི་ཏེ་གནམ་མེད་ས་མེད་དཀའ་ངལ་ཅིག་མི་འབྱུང་ཟེར་མནོཝ་མས་ལགས། Chencho is currently with the national team getting ready for an international friendly against Yemen. He says he is ready to start next chapter in his sporting career with the Nepalese league, which starts from 29th March. For Kile Bida, this is Samten Dolkar, BBS News. And more than 250 participants took part in the 11th edition of the Bhutan International Marathon held today. This year, 98 international and 157 Bhutanese runners put their endurance to the test on the scenic yet challenging course. Organized by the Bhutan Olympic Committee since 2010, the event has welcomed over 5,000 participants from 10 different countries over the years. BBS caught up with the winners across the four categories, each sharing their experience. The full marathon spans 42 kilometers, starting from Gasa and ending in Punakha. The half marathon is 21 kilometers and was held in Punakha. ང་ར་གི་ཨེགསི་པེག་ཊེ་ཤཱན་འབད་ལོ་ཅིན། སོ་ཧེ་མ་གི་ཊའིམ། I expected to do better than the previous year regarding the time, and turns out that I performed better than the previous year. I'm happy because there is a difference of around 13 minutes compared to last year. ཅིག་ར་ཌིཕ་རེནསི་འདུག་ཧེ་མ་ཅིག་ད་ལུ་ལཱསཊ་ཡར་ཅིག་ད་ལུ། སོ་ཨ་ནི་འབད་ནི་འདི་གིས་ང་སེམས་དགའ་ཡི་ཟེར་ཞུ་ནི། It was pretty tough. The course is downhill, mostly downhill, but you have big uphills. I think it's the most beautiful course I ever run. I run like 70 marathons already in the world, like different countries in the world, but this one is most beautiful, I think. ད་རིས་ཀྱི་བང་རྒྱུག་གི་ལས་རིམ་ནང་ལུ། Today's marathon was fun. I did not expect to come first, but I came and I am exceedingly happy. ཨང་དང་པ་ཐོན་པའི་ནང་སེམས་དགའ་ཡི་ལགས། I am from India, Indian military team. This is a half marathon, 21 kilometers is first, 1 hour 18 minutes. A recap of the headlines. Recent report reveals lack of employment inclusivity for persons with disability as community shares struggle. Latest judiciary report reveals rise in new court cases while pending cases go down. And professional football player Chencho Gyeltshen signs for Nepal's Lalitpur FC. In the weather forecast for the next three days, expect mostly cloudy weather with a chance of light rain or snow over high altitude areas, passes and a few places in the northeastern, western and central parts of the country towards the evening and night hours. Moderate to strong wind gusts are also likely over the country during the next three days. Well, that is all from the BBS newsroom. You can catch all our stories on our website and our social media platforms. Thank you for joining. Take care. The Rickster Construction Private Limited announces vacancies for one security in charge and 10 security guards. For security in charge, candidates must possess a minimum of bachelor's degree and at least 5 years of experience in security management. And for security guards, candidates must have completed at least class 8 and possess a minimum of 2 years of experience in the security field. For more details, please contact 17596040, 17867785, 17340774. Attention Educare Skill App users, we have an important update for you. To continue receiving DCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, Click the DCDD sign in button, enter your details, select home, and fill in other details along with your child's CID number. Make sure you complete the update before February 28th, 2025 to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying DCDD support and learning Dzongkha. Also, we have big news for all DCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. With the reference to Gyalrap Nyoon Limited announcement regarding fee collection in Kuensel Phodrang with Kuensel dated 20th January 2025, the Department of Culture and Dzongkha Development, Ministry of Home Affairs informs that Kuensel Phodrang has now been officially designated under the National Monuments of the Bhutan. The National Monument Fund Supervision Committee will oversee the collection of entry fees from international and regional visitors with effect from 1st of March 2025. They request the cooperation of all visitors, tour operators, and relevant agencies in supporting this initiative to ensure its smooth implementation. For further details or inquiries, please contact the Department of Culture and Dzongkha Development at 02-322-284 or 325-116 or 325-118 or 322-694 during office hours. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu, within 18th of March 2025 before 10:30 AM, and it will be open on the same day at 11 AM. For further clarifications, please contact the procurement section at 02-322-600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week: His Majesty the King spends birthday with Gyaltshups at Wonthema and Pemathang Gyalsung Academies. UN report says women underrepresented in leadership roles in the country. And Aye the Song sweeps Bhutan National Film Awards with eight wins. His Majesty the King visited the Gyalsung Academies in Bongdema, Gyalpozhing and Pemathang in Samdrup Jongkhar to spend time with Gyaltshups training at these academies on 21st of February. This is the second cohort of the first batch of Gyaltshups who began their training across the four academies in December last year. The first cohort completed their training in December and participated in the National Day Parade 2024, making history as the first Gyaltsubs to do so. The training for the second cohort began simultaneously at the four Gyalsung academies in Khotokha, Bondema, Pemathang and Jamtsoling on 16th December 2024. Pupkim for BBS News. Coinciding with His Majesty the King's 45th birthday, the government launched Bhutan's 21st Century Economic Roadmap, a 10X national economic vision in Thimphu. The Minister for Industry, Commerce and Employment said the roadmap lays the foundation for a resilient, inclusive and sustainable economy, aligning with Bhutan's values and aspirations. Bhutan's 21st Century Economic Roadmap, a 10X national economic vision, will serve as a guiding framework for Bhutan's economic policies, programs, and investments. The vision charts out Bhutan's ambitions, priority sectors for investments, and the enablers that will accelerate the delivery of the economic vision. According to a news release from the Prime Minister's office, the 10X vision is in line with His Majesty's address on the 112th National Day, where His Majesty called for a clear economic roadmap that empowers every individual and institution to play a role in achieving national self-reliance, proactively adapt to a fast-changing world, and foster prosperity. Some of the ambitions of the roadmap include increasing the country's gross domestic product by 10 times and increasing private sector's contribution to GDP to at least 60% by 2050, and establishing Bhutan as a leader in key sectors of sustainability, agriculture, digital, and tourism, among others. The vision emphasizes the continued importance of Bhutan's three main industries, hydropower, agriculture, and tourism, ensuring their sustained contribution of up to 35% to GDP. The 10X vision also focuses on investing in promising new industries to diversify the country's economy, and these new industries such as digital economy, international education services hubs, and mineral and mining processing, among others, are expected to contribute up to 50% to GDP by 2050. དཔལ་འབྱོར་གྱི་ལཱ་ཚུ་སྟབས་བདེ་ཏོག་ཏོ་སྦེ། To accelerate economic growth and ensure its success, policies and systems will be made more supportive of the private sector, providing opportunities for development. It will also focus on enhancing human resources skills, improving infrastructure and airports, increasing energy access, and strengthening financial ecosystems. Additionally, this will promote a culture of innovation within the community. མི་སྡེ་ནང་ལུ་ཐབས་ཤེས་གནས་སྐབས་གསརཔ་སྟོན་ནི་ལུ་སྤྲོ་བ་དང་དང་འདོད་བསྐྱེད་ནི་གི་ལམ་སྲོལ་ལུ་ཏེ་ད་ཤུགས་ཚུད་བཅུག་ནི་འདི་ཨིན་ཟེར་ཞུ་ནི་ལགས། To achieve the vision, the government has committed 85 billion ngultrum to support entrepreneurship and startups in the country. རྒྱལ་ཁབ་ནང་ལུ་དཔལ་འབྱོར་གོང་འཕེལ། For a country's economic to grow regardless of its location in the world, it is essential to support and guide entrepreneurship and startups. Therefore, the government is allocating 85 billion ngultrum, equivalent to 100 million US dollars, to promote entrepreneurship and startups. Entrepreneurship and startup གི་དོན་ལུ། A vision delivery unit will be set up under the Office of Cabinet Affairs and Strategic Coordination to collaborate with implementing agencies and the private sector to start implementation of the vision. The minister urged all Bhutanese to make a collective effort to transform Bhutan's economy and contribute to shaping a prosperous future for the country. With camera person Tenzin Jamtso, this is Kinzang Lhaden, BBS News. On the same day, the Department of Tourism launched the Bhutan Integrated Tourism Master Plan 2025-2034, marking a significant step in shaping the future of the tourism industry. The plan outlines a 10-year roadmap designed to position the country as a global leader in regenerative and high-value tourism. The event also celebrated the 45th birthday of His Majesty the King. According to the Department of Tourism, The Bhutan Integrated Tourism Master Plan is built on four key pillars to make tourism more inclusive, balanced, and sustainable. The pillars include fostering collaboration through public-private people partnerships, promoting regenerative tourism, addressing regional tourism imbalances, and positioning Bhutan as a year-round destination. Key initiatives include sustainable infrastructure, digital transformation, and skills development to create jobs, especially for youth. The current master plan is 10 years, the previous ones are 5 years or so. But more importantly, the current master plan is of bringing the partners together, you know, more strongly strengthening the partnership and collaboration, but also more importantly, prioritizing the alignment of our master plan with the national, today, the 21st Economic Roadmap was launched. We have aligned very well with that document, and of course the 13th five-year plan, 10x economy, you know, having GDP of 5 billion USD by 2034. The director of the Department of Tourism said the master plan is a long-term strategy to make Bhutan's tourism industry robust by protecting the environment and supporting local communities. The master plan was developed with support from the United Nations Development Programme and the Global Environment Facility. For Kinley Pida, Pupkhiim, BBS News. Although Bhutan's overall corruption perceptions index improved significantly last year, the report highlights that there is not much improvement in tackling corruption in the public sector. This means Bhutan's anti-corruption efforts have not yielded noticeable progress, as unethical practices among legislators, misuse of power by executives, and corruption within the public sector still remain prevalent. Bhutan's Corruption Perceptions Index is based on the data from four sources: the World Bank's Country Policy and Institutional Assessment, the Bertelsmann Transformation Index, the Global Insight Country Risk Ratings, and the Varieties of Democracy Index. Although the first three reported a positive assessment, Bhutan lagged in terms of the Varieties of Democracy Index. The index measured corruption through six key indicators: executive bribery and corrupt exchanges, executive embezzlement and theft, public sector corrupt exchanges, public sector theft, judicial corruption decisions, and legislative corrupt activities. The public sector and executive corruption indices measured bribery, kickbacks, and embezzlement by executives and public officials for personal or family gain. Judicial corruption assessed undocumented payments influencing legal decisions, while legislative corruption tracked lawmakers' financial misconduct. The report revealed that while the 2023 scores remained unchanged from 2022, public sector corrupt exchanges continued to score low at 0.77 out of 4, indicating persistent corruption in the public sector. This is further supported by the Anti-Corruption Commission's annual report 2023 to 2024, which found that 88 out of 138 individuals implicated in corruption cases were from the public sector in the financial year 2023 to 2024. According to the report, the consistently low score for judicial corruption decision highlights the growing vulnerability of judicial services to corruption. Additionally, the Executive Corruption Index and the Legislative Corruption Indicator showed better scores. However, the report notes that the fluctuation in the scores over the years highlights the need to strengthen existing anti-corruption mechanisms. Overall, Bhutan's Corruption Perceptions Index score jumped from 68 in 2023 to 72 last year. This improvement places Bhutan as the 18th cleanest country in the world. Tashi Dekar, BBS News. While the country has gender-neutral policies, barriers to women leadership persist due to weak enforcement of the laws and limited awareness of gender equality. This was highlighted in a report by the United Nations Department of Economic and Social Affairs, which reflects on women's presence and leadership in public institutions in Bhutan, Laos, Mauritius, and Senegal. The report found that women were underrepresented in leadership roles in all these countries. The report stated that in Bhutan, policies are mostly gender neutral except for parental leave and flexible work. It recommends the need for extending paternity leave and flexible working arrangements for fathers. To enhance work-life balance, there is a need for workplace childcare facilities and work from home arrangements. Moreover, the recruitment policies and rules lack explicit provisions for gender-responsive actions or targets for women representation. Women are underrepresented in decision-making bodies such as the Human Resources Committee and Selection Committee. Furthermore, the report highlights that the leading agencies such as the National Commission for Women and Children faced constrained resources, limited technical capacity, and a lack of functional autonomy, hindering progress. Additionally, workplace harassment remains a significant concern, with inadequate reporting mechanisms and tolerance preventing women from stepping forward. Deep-rooted societal norms continue to reinforce the perception that leadership roles are better suited for men, discouraging women from seeking promotions. The report emphasizes the need for greater awareness and advocacy efforts, along with better coordination among gender equality mechanisms at both national and subnational level. With camera person Dorji Tshering, Deki Lhazom for BBS News. The number of vehicle accidents in Bhutan has been on the rise. Last year, the police recorded nearly 1,120 vehicle accidents. This is 55 more than the 2023 figure. According to the police, human errors such as speeding, drunk driving, and poor vehicle maintenance, among others, remain one of the leading causes of vehicle accidents in Bhutan. While vehicle accidents saw an accelerated growth from 780 in 2022 to 1,062 in 2023, the figure slowed down to nearly 1,120 last year. Thimphu recorded the highest number of accidents with more than 200 in 2023, which increased to 300 last year. This was followed by Phuentsholing and Punakha. As per the data, single vehicle accidents remained the most common type of accident over the past 2 years. In 2023, 580 such cases were reported, which dropped to 534 last year. Meanwhile, two vehicle collisions were the second most frequent, rising from just over 300 cases in 2023 to nearly 400 last year. Vehicle pedestrian collision and hit and run cases ranked as the third and fourth most frequent types of accidents over the past 2 years. Meanwhile, the data also shows a decrease in fatalities and injuries from accidents. In 2023, around 105 fatalities were reported, which dropped to just over 90 last year. Similarly, the number of injuries declined from 1,063 to just over 630 during the same period. For Sangay Chezom and Tashi Dekar, Karma Samten Wangda, BBS News. Despite being unauthorized, several weight loss products are still being sold in the country. The use of social media platforms for marketing these products is making it challenging for the Bhutan Food and Drug Authority to monitor. Although there is no official record, the authority has seized weight loss products and imposed fines on a few individuals selling such products. The authority has not issued any license to sell weight loss products, considering the long-term health risks. Consuming unauthorized health supplements, especially those being sold as weight loss products, could be doing your body more harm than good. Tenzin Wancho, the head of Nutrition and Diet Services at the National Referral Hospital, says there is an increasing trend of people using supplements without the advice of registered dietitians and healthcare professionals. There is an increasing number of Bhutanese turning to supplements recommended by influencers, especially among young adults and urban dwellers. However, many of these products are imported and their quality varies. Some supplements may contain harmful additives, unverified ingredients, or incorrect dosages, potentially leading to side effects like digestive issues, liver toxicity, or hormonal imbalances. Weight loss products such as Bashi Quick Slimming Capsule and Vitacino Black in capsule forms and Radi Coffee Plus Detoxer, marketed as a caffeine products, are available in the country through unauthorized dealers. Jimmy Gyalson, the Chief Regulatory Officer with the BFDA's Medical Product Division, says these products are banned by the US Food and Drug Authority as well as by other drug regulatory authorities worldwide, as the products contain sibutramine, a substance known to cause increased blood pressure and heart rate, leading to heart-related complications. The authority encountered few samples of such products in the market, which they seized and fined the dealers towards the end of last year. We did not receive any complaints on the weight loss specific, but we did encounter few health supplements in the market, specifically containing a sibutramine compound, which is actually banned ingredient which was banned by US FDA and other FDA as well. According to the BFDA, individuals dealing in health supplements and weight loss products should obtain authorization and register the products with the authority as per the provision under the Medicines Act of the Kingdom of Bhutan 2003 and the Bhutan Medicines Rules and Regulation 2019. We do have quite a number of health supplements which are listed with the authority, but however, in regard to the weight loss health supplements, we do not have any licensed, you know, firm with us. We do not have any authorized dealer right now in the country. He added that unlicensed dealers will have to pay penalties as per the Section 29A of the Act, according to which any individual involved in the sale of unauthorized health supplements shall be punishable with the seizure of the goods and a fine equivalent to the total value of the goods. According to the authority, although they regularly monitor health supplements and investigate, tracking online sales is a challenge. It's a challenging platform where social media has been used as in one of the marketing platform, and this is one of the challenge where we are unable to reach. The authority also has a reporting system for the public, but it is not being used, likely because people are unaware of it or of the potential side effects of weight loss products. We are not sure of what may be the reason behind of complaint, but however, the assumption is that could be consumers may not be much aware of complaint system or maybe the impact of the health supplements. Even globally, there is a growing trend among consumers resorting to dietary supplements being promoted for weight loss, with drug regulators worldwide facing difficulties in testing and identifying such products which may have potentially hidden harmful ingredients. It is only wiser as consumers to exercise caution before buying or consuming such products. For Pema Gyalmo, this is Singye Dema for BBS News. With 8 out of 21 categories won, the film I, the Song swept the 24th Bhutan National Film Awards last week. The movie was also nominated in 11 categories. At the event, the government also announced plans to support the Bhutanese film industry. The movie I, the Song won in seven categories: Best Film, Best Director, Best Screenplay, Best Actor Male and Female, Best Visual Editor, Best Production Designer, and Best Original Score. The movie's lead male actor Jigme Wangyal Tsering won the Best Actor Male award, while Tandin Bidha, who played the lead female role, bagged the Best Actor Female award. Directed by Dechen Roder, the movie follows a woman who searches for her look-alike to prove her innocence in a viral video scandal. Her journey from Thimphu to Gelephu leads her to uncover deeper truths about herself and the reality surrounding the events in the movie. The movie, a drama, is about exploitation, music, identity, love, and a culture balanced precariously on the threshold of a reckless digital age. We're very happy and excited tonight with the recognition that the film has received, the song. And I think this is just a big boost and encouragement for us to keep making more films, keep striving to make the best films that we can make, and to continue trying to find authentic stories, authentic voices, and that it will shine through. And so we're very grateful for this recognition. I think the most important thing for us as producers is that we need to support more independent cinema in Bhutan, and part of what we do at SAMU is just that. So we've realized, you know, that there are so many good filmmakers in Bhutan who do not get the right kind of support to make independent cinema in Bhutan. And at SAMU, every year we've been trying to support filmmakers, especially independent filmmakers, to make their films, and I the Song was one of them. From the 17 movies made last year, nine movies submitted for the Bhutan National Film Awards consideration. The event is fully supported by the government through the Economic Stimulus Program. So for the best film, there's a cash prize of 350,000, and for the best director, there's a cash prize of 100,000, and for best actor, male and female also, there's a cash prize of 100,000. So similarly, the other categories has also cash prizes, which in a way motivates the performers to do well. Jaza Lhamo, The Cursed Valley, won the Best Film Promoting Culture and Language. It also won three other categories. Horror comedy Shinde bagged three awards and family musical drama Am Penjo won two categories, including the Best Actor Male by Tshering Dorji. This is the first time that two actors have won the Best Actor Male award in Bhutan. Industry, Commerce and Employment Minister Namgyal Dorji, who was the chief guest at the event, announced that the government would provide funding support to filmmakers during the pre-production phase based on the quality of their proposals. This initiative, according to the minister, aims to enhance Bhutanese film production, enabling the industry to compete internationally while showcasing Bhutan's unique culture and traditions. Additionally, the minister said the government will soon unveil more plans to further strengthen the Bhutanese film industry. For Namgay Wangdi, this is Sonam Pem for BBS News. That is all we have for this week. Thank you for joining us. The Rickster Construction Private Limited announces vacancies for one security in charge and 10 security guards. For security in charge, candidates must possess a minimum of bachelor's degree and at least 5 years of experience in security management. And for security guards, candidates must have completed at least class 8 and possess a minimum of 3 years of experience in the security field. For more details, please contact 17596040, 17867785, 17340774. Attention Educare Skill App users, we have an important update for you. To continue receiving DCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the DCDD sign-in button, enter your details, select Home, and fill in other details along with your child's CID number. Make sure you complete the update before February 28, 2025 to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying DCDD support and learning Dzongkha. Also, we have big news for all DCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. With the reference to Gerab Nyoen Limited announcement regarding fee collection in Kuensel Phodrang with Kuensel dated 20th January 2025, the Department of Culture and Dzongkha Development, Ministry of Home Affairs informs that Kuensel Phodrang has now been officially designated under the National Monuments of the Bhutan. The National Monument Fund Supervision Committee will oversee the collection of entry fees from international and regional visitors with effect from 1st of March 2025. They request the cooperation of all visitors, tour operators, and relevant agencies in supporting this initiative to ensure its smooth implementation. For further details or inquiries, please contact the Department of Culture and Dzongkha Development at 02 322 284 or 325 116 or 325 118 or 322 694 during office hours. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu, within 18th of March 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02 322 600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Rickster Construction Private Limited announces vacancies for one security in charge and 10 security guards. For security in charge, candidates must possess a minimum of bachelor's degree and at least 5 years of experience in security management. And for security guards, candidates must have completed at least class 8 and possess a minimum of 3 years of experience in the security field. For more details, please contact 17596040, 17867785, 17340774. Attention Educare Skill App users, we have an important update for you. To continue receiving DCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the DCDD sign-in button, enter your details, select Home, and fill in other details along with your child's CID number. Make sure you complete the update before February 28th, 2025 to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying DCDD support and learning Dzongkha. Also, we have big news for all DCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. With the reference to Gyalrap Nyoon Limited announcement regarding fee collection in Kuensel Phodrang with Kuensel dated 20th January 2025, the Department of Culture and Dzongkha Development, Ministry of Home Affairs informs that Kuensel Phodrang has now been officially designated under the National Monuments of the Bhutan. The National Monument Fund Supervision Committee will oversee the collection of entry fees from international and regional visitors with effect from 1st of March 2025. They request the cooperation of all visitors, tour operators, and relevant agencies in supporting this initiative to ensure its smooth implementation. For further details or inquiries, please contact the Department of Culture and Dzongkha Development at 02 322 284 or 325 116 or 325 118 or 322 694 during office hours. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu, within 18th of March 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02 322 600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I've composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. Kuzuzangpo and a very warm welcome to the English news of the BBS. I am Yeshi Gyaltsuen. In our top stories, recent report reveals lack of employment inclusivity for persons with disability as community shares struggle. Latest judiciary report reveals rise in new court cases while pending cases go down. And professional football player Chencho Gyeltshen signs for Nepal's Lalitpur FC. Now the details. Bhutan still has a long road ahead in making workplaces truly inclusive for people with disabilities. This is according to the Industry Census Report 2024, released by the Ministry of Industry, Commerce and Employment. The report states that a mere 0.7% of offices and businesses in the country employ persons with disabilities. This alarmingly low figure reveals the systematic barriers that continue to hinder access to job opportunities, highlighting the pressing need for more inclusive employment practices. 29-year-old Tandin Lhamo spends her days at home with her parents, caring for her sister's baby and lending a hand with household chores. Born with cerebral palsy, Tandin faces daily challenges, yet her spirit remains unshaken. Despite her disability, staying at home is not something she wants to do forever. She has a certificate in computer application, accounting, and Tally, and even landed a job at Thimphu Tech Park about 5 years ago. But she had to quit 2 years later due to health reasons. But since recovering from her illness, Tandin has been actively looking for a job. It is very difficult to get accepted by the agencies, being a person with disability, because they hardly accept that we can do unlike the others. Tandin hopes to one day be financially independent and contribute to her family's expenses. While Tandin's journey highlights the struggles faced by many, in another part of Thimphu, Tenzin Jamtsho is busy sending emails and catering to customer queries. Visually impaired since birth, Tenzin also faced numerous challenges. After graduation, every door he knocked on was closed. Yet, his perseverance, along with the support of those he encountered along the way, helped him overcome the obstacles. Today, he is a dedicated employee at Bhutan Development Bank in Thimphu. ད་ལཱ་ནང་མ་འཛུལ་ཧེ་མ་ང་ཚར་གཅིག་གཡོག་འདི་ཚུ་ནང་ས་སྟོང་ནང་ལས་ཕར་འགྱོ་འབདཝ་ད་འདི་ཨ་ནཱ་འབདན་ཨ་ཙི་ད། Before I was employed here, I was looking for jobs everywhere. I don't want to name the offices, but at one place, they required you to have a minimum score of 64 percentage, and my marks are over 70% in class 10, class 12, and my degree. But when they shortlisted the candidates, my name wasn't in the list. འབདཝ་ད་ཏེ་ངེ་གི་འདི་ཕར་ཚུད་མ་ཚུགས་པས། Tenzin says although he doesn't face discrimination at work, offices across the country, including his own, can improve in terms of providing disabled-friendly facilities. According to the National Health Survey of 2023, 6.8% of Bhutan's population live with some form of disability. Among the six identified types, self-care disability, which includes challenges with daily activities like bathing or dressing, ranks the highest. Close behind are hearing and mobility disabilities, each affecting 2% of the population. Meanwhile, vision and cognitive disabilities also contribute to Bhutan's disability landscape. Yet, the Industry Census Report 2024 reveals that out of over 12,000 establishments, only 86 have employed persons with disabilities. The Disabled People's Organization, a dedicated civil society group, is empowering people with disabilities through vocational training, equipping them with the skills needed to thrive in the job market. Leading by example, the organization has recruited six persons with disabilities among its nine-member team. Last year, we did a training for person with deafness, or majority of them were person with deafness, and two of them were visually low visioned, and one had physical disability. So we tried to focus more on the growing trend in the economy, and then we focused on hospitality and housekeeping. So I was happy to share that among the 16 that were trained, 13 of them are now soaked in into various hospitality sector as housekeepers. He added that despite the country having a well-written national policy for persons with disabilities, implementation is still very poor. For example, there are no incentive for private sectors who actually recruit persons with disabilities. But if you look at the policy, it says, like, there are going to be tax incentives, tax rebate on private sectors owned by persons with disabilities or private sectors recruiting persons with disability. Bhutan has taken steps toward inclusivity, but the journey is far from over. The resilience of individuals like Tandin and Tenzin serve as a powerful reminder that disability is not inability. But what's needed is a society willing to see beyond the limitations and embrace the potential within. Only then can Bhutan truly become a nation that leaves no one behind. With camera person Tshering Dendup, this is Samten Dolkar, BBS News. Police are investigating a Chöte vandalism case in Haa. The Mani Tangrim Chöte at Tumcho under Isu Gewog was vandalized early this morning. Sources believe the incident happened in the wee hours. According to locals, the Chöte is more than 60 years old. It was originally located at the current helipad site at Tumcho before being relocated to the current location. Now, despite a steady rise in the number of new cases over the years, the judiciary has made progress in reducing its backlog. This is according to the recently released 2024 Annual Judiciary Report. The number of pending cases has declined since 2020, though more than 1,000 cases still remain unresolved. The judiciary recorded almost 1,200 pending cases last year, which is a drop from more than 1,600 in 2023. According to the annual judiciary report, there were more than 2,800 pending cases in 2020. The report attributed the decline in pending cases to additional effort to address case backlog and commitment to resolving disputes. The judiciary says there has been improved efficiency in court proceedings and also due to decrease in appeal rates. Last year, the district courts had the highest pending cases with more than 700 cases. The commercial benches of Thimphu District Court recorded the highest unresolved cases exceeding 200. The commercial benches passed judgments for more than 900 cases last year. Judiciary officials said since the number of registered cases in commercial benches are high, the pending cases remain high. Similarly, Dungkhag courts recorded more than 370 pending cases. The High Court and Supreme Court have nearly 40 and 60 unresolved cases respectively. Meanwhile, new case registration remains high. Last year, nearly 10,000 cases were registered. Civil cases accounted for more than 6,000, while more than 1,900 were criminal cases. Deki Lhazom for BBS News. Growing vegetables, particularly during the off-season, continues to be profitable for farmers across the country. In Mongar's Shali Gewog, farmers earn substantial income by selling vegetables during the off-season. They cultivate crops on a large scale, making it their primary source of income. For now, some of the farmers have started harvesting beans and potatoes, while some are preparing for it. Farmers have cultivated vegetables, including broccoli, chilies, and cucumber in their fields. It will be ready for harvest in a few months' time. Farmers said cultivating vegetables during off-season fetches a good price. Moreover, market has never been a problem for them. They sell the produce at the Gongkula market shed along the Mongar-Gyalposhing highway and in Mongar town. Some even supply it to other districts. ནི་ཨ་ཐ་གོ་མ་ཕི་གན་ཤོ་མ་པ། We cultivate vegetables at this time of the year as we fetch a good price. We can sell the vegetables before anyone and we can sell it easily. We get higher prices compared to other times. ཐེན་ཀེན་ཤོ་ཁན་མ་དི་ཀེ་དི་ཏོང་མི་བུ་རེ་ན། སོ་ལོ་ཏའི་མ་མུང་ཏའི། I cultivated local green chili and cucumber and earned around 200,000 ngultrum annually. We use that income to meet our daily expenses. We plant vegetables during off-season mainly to fetch good price. We can sell it easily. This time I have cultivated potatoes and beans, thinking it will fetch better prices. The Gewog Agriculture Extension Supervisor said that to further encourage farmers, the government provided seeds on a cost-sharing basis, along with pesticides and training on vegetable cultivation and management. Out of 300 households in Chali Gewog, around 100 cultivate vegetables on a commercial scale. For Sonam Dargay in Mongar, Devika Pradhan for BBS News. Tsirang is known for its abundant agricultural production. However, like in other districts, farmers in Tsirang also struggle with wildlife attacks on crops and vegetables. But thanks to a new chain link fencing project, farmers of three chiwogs of Tsolingkhar Tui, Tsolingkhar Mi and part of Gomsum will no longer have to worry about losing their farm produce to wild animals. The 15-kilometer chain link fence will cover over 900 acres of both wet and dry land, benefiting around 800 landowners. A group of nine community contractors began the fencing work earlier last month. Farmers say the electric fences provided by the government earlier proved ineffective and required frequent repairing works. They are hopeful that the new chain link fences will provide better protection, encouraging them to increase agricultural works. According to the senior Gewog Agriculture Extension Supervisor, the three chiwogs have potential to grow all kinds of cereals and mass winter vegetables. Chain link फेन्सिङको अलिकति बाँदरको लागि, मृगको लागि। The chain link fencing will protect our farms from monkeys and deer. My farmland is in the middle of the village, but it would benefit for those whose fields are on the outskirts of the village. राम्रो लाग्यो भनौँ न, चेन फेन्सिङले। त बिचमा हो। बाँदरहरू पुरा लाग्दैछ हाम्रो चाहिँ। Mostly monkeys and deer destroy our crops and vegetables. Now with the new fencing, I plan to increase vegetable productions. अब यो बाँदर मृग लागेन भने चाहिँ के के सब्जीहरू रोप्यो। Until now, we were not able to harvest much due to wildlife. Deer constantly damage our crops. खाइदिँदैछ। ཏེ་འབྲུ་སྣ་དགུ་ག་ཅི་ར་ཐོབ་པས་པ་ལགས། All nine cereals and a variety of vegetables grow well here. And selling produce isn't much a problem since we sell them along the highway. ལམ་ཁ་ལུ་ཏེ་ཨ་ཙི་རེ་བཙོང་པས། The government is providing the construction materials, while farmers themselves have contributed labor cost ranging from ngultrum 86 to 120 per decimal. So far, over 40% of the work is complete and expect to complete the remaining work by the end of April this year. The government is spending over 22 million ngultrum for the chain link fencing project. For Pema Tshewang in Tsirang, Deki Lhazom for BBS News. In sports, Bhutan's football sensation Chencho Gyeltshen is set to embark on a new journey with Nepal's Lalitpur City FC. The football star has signed for the Nepalese club for one season, which lasts 2 months. This will be his second stint in Nepal, having already played for Machhindra FC in 2023. Chencho, known for his blistering speed and goal-scoring prowess, said his decision to join Lalitpur FC was driven by the club's vision and an old promise. During his Machhindra days, he says he had made a promise to Lalitpur's owner, who was then one of the sponsors of Machhindra, that he would return to Nepal. When I was previously playing for Machhindra Football Club in Nepal, after around five to six games, I got injured and could not complete the league. I promised the club's owner that I would return to Nepal and complete the league. 29-year-old Tsencho, nicknamed the Bhutanese Ronaldo, also played for several foreign clubs such as Minerva Punjab, Bengaluru FC and Chittagong Abahani, among others. He believes his experience and exposure with the foreign clubs has shaped him into a more versatile and mature player. ད་ག་དེམ་ཅིག་མངམ་རྩེད་ཚུགསཔ་ཨ་ནེམ་ཅིག་ང་བཅས་པི་ལེ་ཡར་ལུ་ཨ་ནི་ད་ཉམས་མྱོང་ཐོབ་མས་པ་ལགས། A player's knowledge and experience depends on how many games he plays. Each country's league and football style is different. But since I have played in Nepal before, I feel that it won't be very challenging for me to adjust. ནེ་པཱལ་ལུ་ཧེ་མ་ལས་ང་ར་རྩེད་ཚུགས་འབད་ནི་གིས་ཏེ་གནམ་མེད་ས་མེད་དཀའ་ངལ་ཅིག་མི་འབྱུང་ཟེར་མནོཝ་མས་ལགས། Tsencho is currently with the national team getting ready for an international friendly against Yemen. He says he's ready to start next chapter in his sporting career with the Nepalese league, which starts from 29th March. For Kinley Bidha, this is Samten Dolkar, BBS News. And more than 250 participants took part in the 11th edition of the Bhutan International Marathon held today. This year, 98 international and 157 Bhutanese runners put their endurance to the test on the scenic yet challenging course. Organized by the Bhutan Olympic Committee since 2010, the event has welcomed over 5,000 participants from 10 different countries over the years. BBS caught up with the winners across the four categories, each sharing their experience. The full marathon spans 42 kilometers, starting from Gasa and ending in Punakha. The half marathon is 21 kilometers and was held in Punakha. ང་ར་གི་ཨེགསི་པེག་ཊེ་ཤཱན་འབད་ལགས་ཅིན། སོ་ཧེ་མ་གི་ཊའིམ། I expected to do better than the previous year regarding the time, and turns out that I performed better than the previous year. I'm happy because there is a difference of around 13 minutes compared to last year. ཅིག་ར་ཌིཕ་རེནསི་འདུག་ཧེ་མ་ཅིག་ད་ལུ་ལཱསཊ་ཡར་ཅིག་ད་ལུ། སོ་ཨ་ནི་འབད་ནི་འདི་གིས་ང་སེམས་དགའ་ཡི་ཟེར་ཞུ་ནི། It was pretty tough. The course is downhill, mostly downhill, but you have big uphills. I think it's the most beautiful course I ever run. I run like 70 marathons already in the world, like different countries in the world, but this one is most beautiful, I think. ད་རིས་ཀྱི་བང་རྒྱུག་གི་ལས་རིམ་ནང་ལུ། Today's marathon was fun. I did not expect to come first, but I came and I am exceedingly happy. ཨང་དང་པོ་ཐོན་པའི་ནང་སེམས་དགའ་ཡི་ལགས། I am from India, Indian military team. This is a half marathon, 21 kilometers is first, 1 hour 18 minutes. A recap of the headlines. Recent report reveals lack of employment inclusivity for persons with disability as community shares struggle. Latest judiciary report reveals rise in new court cases while pending cases go down. And professional football player Chencho Gyeltshen signs for Nepal's Lalitpur FC. In the weather forecast for the next 3 days, expect mostly cloudy weather with a chance of light rain or snow over high altitude areas, passes and a few places in the northeastern, western and central parts of the country towards the evening and night hours. Moderate to strong wind gusts are also likely over the country during the next 3 days. Well, that is all from the BBS newsroom. You can catch all our stories on our website and our social media platforms. Thank you for joining. Take care. The Rickster Construction Private Limited announces vacancies for one security in charge and 10 security guards. For security in charge, candidates must possess a minimum of bachelor's degree and at least 5 years of experience in security management. And for security guards, candidates must have completed at least class 8 and possess a minimum of 3 years of experience in the security field. For more details, please contact 17596040, 17867785, 17340774. Attention Educare Skill App users, we have an important update for you. To continue receiving TCTD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the DCDT sign-in button, enter your details, select Home, and fill in other details along with your child's CID number. Make sure you complete the update before February 28th, 2025 to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying DCDD support and learning Dzongkha. Also, we have big news for all DCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. With the reference to Gerab Noon Limited announcement regarding fee collection in Kuensel Phodrang with Kuensel dated 20th January 2025, the Department of Culture and Dzongkha Development, Ministry of Home Affairs informs that Kuensel Phodrang has now been officially designated under the National Monuments of the Bhutan. The National Monument Fund Supervision Committee will oversee the collection of entry fees from international and regional visitors with effect from 1st of March 2025. They request the cooperation of all visitors, tour operators, and relevant agencies in supporting this initiative to ensure its smooth implementation. For further details or inquiries, please contact the Department of Culture and Dzongkha Development at 02-322-284 or 325-116 or 325-118 or 322-694 during office hours. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 18th of March 2025 before 10:30 AM, and it will be open on the same day at 11 AM. For further clarifications, please contact the procurement section at 02-322-600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week: His Majesty the King spends birthday with Gyaltshups at Wonthema and Pemathang Gyaltshung Academies. UN report says women underrepresented in leadership roles in the country. And Aye the Song sweeps Bhutan National Film Awards with eight wins. His Majesty the King visited the Gyaltshung Academies in Wonthema, Gyalpozhing and Pemathang in Samdrup Jongkhar to spend time with Gyaltshups training at these academies on 21st of February. This is the second cohort of the first batch of Gyaltshups who began their training across the four academies in December last year. The first cohort completed their training in December and participated in the National Day Parade 2024, making history as the first Gyaltshups to do so. The training for the second cohort began simultaneously at the four Gyaltshung academies in Khotokha, Wonthema, Pemathang and Jamtsoling on 16th December 2024. Upgye for BBS News. Coinciding with His Majesty the King's 45th birthday, the government launched Bhutan's 21st Century Economic Roadmap, a 10X national economic vision in Thimphu. The Minister for Industry, Commerce and Employment said the roadmap lays the foundation for a resilient, inclusive and sustainable economy, aligning with Bhutan's values and aspirations. Bhutan's 21st Century Economic Roadmap, a 10X national economic vision, will serve as a guiding framework for Bhutan's economic policies, programs, and investments. The vision charts out Bhutan's ambitions, priority sectors for investments, and the enablers that will accelerate the delivery of the economic vision. According to a news release from the Prime Minister's office, the 10X vision is in line with His Majesty's address on the 112th National Day, where His Majesty called for a clear economic roadmap that empowers every individual and institution to play a role in achieving national self-reliance, proactively adapt to a fast-changing world, and foster prosperity. Some of the ambitions of the roadmap include increasing the country's gross domestic product by 10 times and increasing private sector's contribution to GDP to at least 60% by 2050, and establishing Bhutan as a leader in key sectors of sustainability, agriculture, digital, and tourism, among others. The vision emphasizes the continued importance of Bhutan's three main industries, hydropower, agriculture, and tourism, ensuring their sustained contribution of up to 35% to GDP. The 10X vision also focuses on investing in promising new industries to diversify the country's economy, and these new industries, such as digital economy, international education services hubs, and mineral and mining processing, among others, are expected to contribute up to 50% to GDP by 2050. དཔལ་འབྱོར་གྱི་ལཱ་ཚུ་སྟབས་བདེ་ཏོག་ཏོ་སྦེ། To accelerate economic growth and ensure its success, policies and systems will be made more supportive of the private sector, providing opportunities for development. It will also focus on enhancing human resources skills, improving infrastructure and airports, increasing energy access, and strengthening financial ecosystems. Additionally, this will promote a culture of innovation within the community. མི་སྡེ་ནང་ལུ་ཐབས་ཤེས་གནས་སྐབས་གསརཔ་སྟོན་ནི་ལུ་སྤྲོ་བ་དང་དང་འདོད་བསྐྱེད་ནི་གི་ལམ་སྲོལ་ལུ་ཏེ་ད་ཤུགས་ཚུད་བཅུག་ནི་འདི་ཨིན་ཟེར་ཞུ་ནི་ལགས། To achieve the vision, the government has committed 85 billion ngultrum to support entrepreneurship and startups in the country. རྒྱལ་ཁབ་ནང་ལུ་དཔལ་འབྱོར་གོང་འཕེལ། For a country's economic to grow regardless of its location in the world, it is essential to support and guide entrepreneurship and startups. Therefore, the government is allocating 85 billion ngultrum, equivalent to 100 million US dollars, to promote entrepreneurship and startups. Entrepreneurship and startup གི་དོན་ལུ། A vision delivery unit will be set up under the Office of Cabinet Affairs and Strategic Coordination to collaborate with implementing agencies and the private sector to start implementation of the vision. The minister urged all Bhutanese to make a collective effort to transform Bhutan's economy and contribute to shaping a prosperous future for the country. With camera person Tenzin Jamtso, this is Kinzang Lhaden, BBS News. On the same day, the Department of Tourism launched the Bhutan Integrated Tourism Master Plan 2025-2034, marking a significant step in shaping the future of the tourism industry. The plan outlines a 10-year roadmap designed to position the country as a global leader in regenerative and high-value tourism. The event also celebrated the 45th birthday of His Majesty the King. According to the Department of Tourism, the Bhutan Integrated Tourism Master Plan is built on four key pillars to make tourism more inclusive, balanced, and sustainable. The pillars include fostering collaboration through public-private people partnerships, promoting regenerative tourism, addressing regional tourism imbalances, and positioning Bhutan as a year-round destination. Key initiatives include sustainable infrastructure, digital transformation, and skills development to create jobs, especially for youth. The current master plan is 10 years, the previous ones are 5 years or so. But more importantly, the current master plan is of bringing the partners together, you know, more strongly strengthening the partnership and collaboration, but also more importantly, prioritizing the alignment of our master plan with the national, today, the 21st Economic Roadmap was launched. We have aligned very well with that document, and of course the 13th five-year plan, 10X economy, you know, having GDP of 5 billion USD by 2034. The director of the Department of Tourism said the master plan is a long-term strategy to make Bhutan's tourism industry robust by protecting the environment and supporting local communities. The master plan was developed with support from the United Nations Development Programme and the Global Environment Facility. For Kinley Pida, Pupkhiim, BBS News. Although Bhutan's overall corruption perceptions index improved significantly last year, the report highlights that there is not much improvement in tackling corruption in the public sector. This means Bhutan's anti-corruption efforts have not yielded noticeable progress, as unethical practices among legislators, misuse of power by executives, and corruption within the public sector still remain prevalent. Bhutan's Corruption Perceptions Index is based on the data from four sources: the World Bank's Country Policy and Institutional Assessment, the Bertelsmann Transformation Index, the Global Insight Country Risk Ratings, and the Varieties of Democracy Index. Although the first three reported a positive assessment, Bhutan lagged in terms of the Varieties of Democracy Index. The index measured corruption through six key indicators: executive bribery and corrupt exchanges, executive embezzlement and theft, public sector corrupt exchanges, public sector theft, judicial corruption decisions, and legislative corrupt activities. The public sector and executive corruption indices measured bribery, kickbacks, and embezzlement by executives and public officials for personal or family gain. Judicial corruption assessed undocumented payments influencing legal decisions, while legislative corruption tracked lawmakers' financial misconduct. The report revealed that while the 2023 scores remained unchanged from 2022, public sector corrupt exchanges continued to score low at 0.77 out of 4, indicating persistent corruption in the public sector. This is further supported by the Anti-Corruption Commission's annual report 2023 to 2024, which found that 88 out of 138 individuals implicated in corruption cases were from the public sector in the financial year 2023 to 2024. According to the report, the consistently low score for judicial corruption decision highlights the growing vulnerability of judicial services to corruption. Additionally, the executive corruption index and the legislative corruption indicator showed better scores. However, the report notes that the fluctuation in the scores over the years highlights the need to strengthen existing anti-corruption mechanisms. Overall, Bhutan's Corruption Perceptions Index score jumped from 68 in 2023 to 72 last year. This improvement places Bhutan as the 18th cleanest country in the world. Tashi Dekar, BBS News. While the country has gender-neutral policies, barriers to women leadership persist due to weak enforcement of the laws and limited awareness of gender equality. This was highlighted in a report by the United Nations Department of Economic and Social Affairs, which reflects on women's presence and leadership in public institutions in Bhutan, Laos, Mauritius, and Senegal. The report found that women were underrepresented in leadership roles in all these countries. The report stated that in Bhutan, policies are mostly gender neutral except for parental leave and flexible work. It recommends the need for extending paternity leave and flexible working arrangements for fathers. To enhance work-life balance, there is a need for workplace childcare facilities and work-from-home arrangements. Moreover, the recruitment policies and rules lack explicit provisions for gender-responsive actions or targets for women representation. Women are underrepresented in decision-making bodies such as the Human Resources Committee and Selection Committee. Furthermore, the report highlights that the leading agencies such as the National Commission for Women and Children faced constrained resources, limited technical capacity, and a lack of functional autonomy, hindering progress. Additionally, workplace harassment remains a significant concern, with inadequate reporting mechanisms and tolerance preventing women from stepping forward. Deep-rooted societal norms continue to reinforce the perception that leadership roles are better suited for men, discouraging women from seeking promotions. The report emphasizes the need for greater awareness and advocacy efforts, along with better coordination among gender equality mechanisms at both national and subnational level. With camera person Dorji Tshering, Deki Lhazom for BBS News. The number of vehicle accidents in Bhutan has been on the rise. Last year, the police recorded nearly 1,120 vehicle accidents. This is 55 more than the 2023 figure. According to the police, human errors such as speeding, drunk driving, and poor vehicle maintenance, among others, remain one of the leading causes of vehicle accidents in Bhutan. While vehicle accidents saw an accelerated growth from 780 in 2022 to 1,062 in 2023, the figure slowed down to nearly 1,120 last year. Thimphu recorded the highest number of accidents with more than 200 in 2023, which increased to 300 last year. This was followed by Phuentsholing and Punakha. As per the data, single vehicle accidents remained the most common type of accident over the past 2 years. In 2023, 580 such cases were reported, which dropped to 534 last year. Meanwhile, two vehicle collisions were the second most frequent, rising from just over 300 cases in 2023 to nearly 400 last year. Vehicle-pedestrian collision and hit-and-run cases ranked as the third and fourth most frequent types of accidents over the past 2 years. Meanwhile, the data also shows a decrease in fatalities and injuries from accidents. In 2023, around 105 fatalities were reported, which dropped to just over 90 last year. Similarly, the number of injuries declined from 1,063 to just over 630 during the same period. For Sangay Chezom and Tashi Dekar, Karma Samten Wangda, BBS News. Despite being unauthorized, several weight loss products are still being sold in the country. The use of social media platforms for marketing these products is making it challenging for the Bhutan Food and Drug Authority to monitor. Although there is no official record, the authority has seized weight loss products and imposed fines on a few individuals selling such products. The authority has not issued any license to sell weight loss products, considering the long-term health risks. Consuming unauthorized health supplements, especially those being sold as weight loss products, could be doing your body more harm than good. Tenzin Wancho, the head of Nutrition and Diet Services at the National Referral Hospital, says there is an increasing trend of people using supplements without the advice of registered dietitians and healthcare professionals. There is an increasing number of Bhutanese turning to supplements recommended by influencers, especially among young adults and urban dwellers. However, many of these products are imported and their quality varies. Some supplements may contain harmful additives, unverified ingredients, or incorrect dosages, potentially leading to side effects like digestive issues, liver toxicity, or hormonal imbalances. Weight loss products such as Bashi Quick Slimming Capsule and Vitacino Black in capsule forms and Radi Coffee Plus Detoxer, marketed as a caffeine products, are available in the country through unauthorized dealers. Jimmy Gyeltshen, the Chief Regulatory Officer with the BFDA's Medical Product Division, says these products are banned by the US Food and Drug Authority as well as by other drug regulatory authorities worldwide, as the products contain sibutramine, a substance known to cause increased blood pressure and heart rate, leading to heart-related complications. The authority encountered few samples of such products in the market, which they seized and fined the dealers towards the end of last year. We did not receive any complaints on the weight loss specific, but we did encounter few health supplements in the market, specifically containing a sibutramine compound, which is actually banned ingredient in US, which was banned by US FDA and other FDA as well. According to the BFDA, individuals dealing in health supplements and weight loss products should obtain authorization and register the products with the authority as per the provision under the Medicines Act of the Kingdom of Bhutan 2003 and the Bhutan Medicines Rules and Regulation 2019. We do have quite a number of health supplements which are listed with the authority, but however, in regard to the weight loss health supplements, we do not have any licensed, you know, firm with us. We do not have any authorized dealer right now in the country. He added that unlicensed dealers will have to pay penalties as per the Section 29A of the Act, according to which any individual involved in the sale of unauthorized health supplements shall be punishable with the seizure of the goods and a fine equivalent to the total value of the goods. According to the authority, although they regularly monitor health supplements and investigate, tracking online sales is a challenge. It's a challenging platform where social media has been used as in one of the marketing platform, and this is one of the challenge where we are unable to reach. The authority also has a reporting system for the public, but it is not being used, likely because people are unaware of it or of the potential side effects of weight loss products. We are not sure of what may be the reason behind of a complaint, but however, the assumption is that could be consumers may not be much aware of complaint system or maybe the impact of the health supplements. Even globally, there is a growing trend among consumers resorting to dietary supplements being promoted for weight loss, with drug regulators worldwide facing difficulties in testing and identifying such products which may have potentially hidden harmful ingredients. It is only wiser as consumers to exercise caution before buying or consuming such products. For Pema Gyalmo, this is Singye Dema for BBS News. With 8 out of 21 categories won, the film I, the Song swept the 24th Bhutan National Film Awards last week. The movie was also nominated in 11 categories. At the event, the government also announced plans to support the Bhutanese film industry. The movie I, the Song won in seven categories: Best Film, Best Director, Best Screenplay, Best Actor Male and Female, Best Visual Editor, Best Production Designer, and Best Original Score. The movie's lead male actor Jigme Wangyal Tsering won the Best Actor Male award, while Tandin Bidha, who played the lead female role, bagged the Best Actor Female award. Directed by Dechen Roder, the movie follows a woman who searches for her look-alike to prove her innocence in a viral video scandal. Her journey from Thimphu to Gelephu leads her to uncover deeper truths about herself and the reality surrounding the events in the movie. The movie, a drama, is about exploitation, music, identity, love, and a culture balanced precariously on the threshold of a reckless digital age. We're very happy and excited tonight with the recognition that the film has received, the song, and I think this is just a big boost and encouragement for us to keep making more films, keep striving to make the best films that we can make, and to continue trying to find authentic stories, authentic voices, and that it will shine through. And so we're very grateful for this recognition. I think the most important thing for us as producers is that we need to support more independent cinema in Bhutan, and part of what we do at SAMU is just that. So we've realized, you know, that there are so many good filmmakers in Bhutan who do not get the right kind of support to make independent cinema in Bhutan. And at SAMU, every year we've been trying to support filmmakers, especially independent filmmakers, to make their films, and Eye the Song was one of them. From the 17 movies made last year, nine movies submitted for the Bhutan National Film Awards consideration. The event is fully supported by the government through the Economic Stimulus Program. So for the best film, there's a cash prize of 350,000, and for the best director, there's a cash prize of 100,000, and for best actor, male and female also, there's a cash prize of 100,000. So similarly, the other categories has also cash prizes, which in a way motivates the performers to do well. Jazal Lhamo, The Cursed Valley, won the Best Film Promoting Culture and Language. It also won three other categories. Horror comedy Shinde bagged three awards and family musical drama Am Penjo won two categories, including the Best Actor Male by Tshering Dorji. This is the first time that two actors have won the Best Actor Male award in Bhutan. Industry, Commerce and Employment Minister Namgyal Dorji, who was the chief guest at the event, announced that the government would provide funding support to filmmakers during the pre-production phase based on the quality of their proposals. This initiative, according to the minister, aims to enhance Bhutanese film production, enabling the industry to compete internationally while showcasing Bhutan's unique culture and traditions. Additionally, the minister said the government will soon unveil more plans to further strengthen the Bhutanese film industry. For Namgay Wangdi, this is Sonam Pem for BBS News. That is all we have for this week. Thank you for joining us. The Rickster Construction Private Limited announces vacancies for one security in charge and 10 security guards. For security in charge, candidates must possess a minimum of bachelor's degree and at least 5 years of experience in security management. And for security guards, candidates must have completed at least class 8 and possess a minimum of 2 years of experience in the security field. For more details, please contact 17596040, 17867785, 17340774. Attention Educare Skill App users, we have an important update for you. To continue receiving TCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the DCDD sign-in button, enter your details, select Home, and fill in other details along with your child's CID number. Make sure you complete the update before February 28th, 2025, to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying TCDD support and learning Dzongkha. Also, we have big news for all TCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. With the reference to Gyalrap Nyoen Limited announcement regarding fee collection in Kuensel Phodrang with Kuensel dated 20th January 2025, the Department of Culture and Dzongkha Development, Ministry of Home Affairs informs that Kuensel Phodrang has now been officially designated under the National Monuments of the Bhutan. The National Monument Fund Supervision Committee will oversee the collection of entry fees from international and regional visitors with effect from 1st of March 2025. They request the cooperation of all visitors, tour operators, and relevant agencies in supporting this initiative to ensure its smooth implementation. For further details or inquiries, please contact the Department of Culture and Dzongkha Development at 02 322 284 or 325 116 or 325 118 or 322 694 during office hours. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu, within 18th of March 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02 322 600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Rigsar Construction Private Limited announces vacancies for one security in charge and 10 security guards. For security in charge, candidates must possess a minimum of bachelor's degree and at least 5 years of experience in security management. And for security guards, candidates must have completed at least class 8 and possess a minimum of 3 years of experience in the security field. For more details, please contact 17596040, 17867785, 17340774. Attention Educare Skill App users, we have an important update for you. To continue receiving TCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the TCDD sign-in button, enter your details, select home, and fill in other details along with your child's CID number. Make sure you complete the update before February 28th, 2025, to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying TCDD support and learning Dzongkha. Also, we have big news for all TCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. With the reference to Gyalrap Nyoon Limited announcement regarding fee collection in Kuensel Phodrang with Kuensel dated 20th January 2025, the Department of Culture and Dzongkha Development, Ministry of Home Affairs informs that Kuensel Phodrang has now been officially designated under the National Monuments of the Bhutan. The National Monument Fund Supervision Committee will oversee the collection of entry fees from international and regional visitors with effect from 1st of March 2025. They request the cooperation of all visitors, tour operators, and relevant agencies in supporting this initiative to ensure its smooth implementation. For further details or inquiries, please contact the Department of Culture and Dzongkha Development at 02-322-284 or 325-116 or 325-118 or 322-694 during office hours. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu, within 18th of March 2025 before 10:30 AM, and it will be open on the same day at 11 AM. For further clarifications, please contact the procurement section at 02-322-600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aloo dum and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I've composed my own songs, and it is released yesterday, la. And I've gone in my social media, and I saw many viewers and likes and shares in my social account, la. And that makes me really happy today, la. རྩ་ཚན་28པ་སྲུང་སྐྱོབ། འབྲུག་རྒྱལ་པོ་མཆོག་དྲག་པོའི་དམག་སྡེ་དང་ཞི་བའི་དཔའ་རྩལ་པའི་མངོན་མཐོའི་བཀོད་དཔོན་སྤྱི་ཁྱབ་ཨིན། གཉིས་པ། རྒྱལ་པོའི་སྐུ་སྲུང་དམག་སྡེ་གི་ཁག་འགན་འདི་འབྲུག་རྒྱལ་པོ་མཆོག་གི་སྐུའི་བདེ་སྲུང་གི་དོན་ལུ་ཕྱག་ཕྱིད་ཞུ་ནིའི་ཁར་རྒྱལ་གཞུང་འབྲུག་གི་དམག་སྡེ་གི་ཁྱད་རིག་ལྡན་